རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ད་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་འཆི་མེད་རྡོ་རྗེ་གིས་སྐུ་གཟུགས་བཟང་ཞུ་ནི། ད་ད་ལྟོ་གི་ཏེ་ལས་རིམ་དེ་ནང་ལུ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་དང་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཚུ་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་བདུན་ཕྲག་གཅིག་གི་གནས་ཚུལ་གལ་ཆེན་ཚུ་གིས་གཙོ་དོན་ཡོད་པའི་གི་ཏེ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། ཁ་ཙ་རྒྱལ་དུ་དང་སྟག་ཐིག་གི་བར་ན་ལུ་སྣུམ་འཁོར་བཱས་འབབ་རིལ་འགྱོ་བའི་གི་ས་གོ་དེ་ནང་ལས་ད་རིས་ད་རུང་ར་ཏེ་འགྲུལ་པ་གསུམ་གྱི་ཕུངམ་ཐོབ་མི་འདི་བརྩིཝ་ད་ལུ་མི་དྲུག་ཆ་ར་གི་ཕུངམ་ཐོབ་སྟེ་ཡོདཔ་ཨིན་པས། ཏེ་ཁ་ཙ་ཉིནམ་ཆུ་ཁ་དང་ཕུན་ཚོགས་གླིང་གི་གཞུང་ལམ་ཁ་ལུ་བཱས་ཐུག་རྐྱེན་བྱུང་མི་འདི་གིས་མི་དྲུག་ལུ་ཤི་རྐྱེན་དང་གཞན་མི་18་ཀྱིས་ནདཔ་བཏོན་དཔ་ཨིན་པས། ཨིན་རུང་ནདཔ་བཏོན་མི་གི་འགྲུལ་པ་འདི་ཚུ་རྒྱལ་དུ་དང་ཝང་ཁ་དེ་ལས་ཐིམ་ཕུག་སྨན་ཁང་ནང་ལུ་སྨན་བཅོས་འབད་བའི་ཁར་ཡོདཔ་ཨིན་པས། གནས་ཚུལ་བྱུང་ཁུངས་དང་འཁྲིལ་དོ་བཟུམ་ཅིག་འབད་བ་ཅིན་ཏེ་སྣུམ་འཁོར་དེ་ནང་ལུ་འགྲུལ་པ་ཆ་མཉམ་ར་བཀང་ལུང་བཤད་གྲྭ་གི་དགེ་སློང་ཚུ་སྡོད་ནུག་ཟེར་ཨིནམ་ད་ཏེ་ཁོང་ཆ་ཁྱབ་སྦེ་ཐིམ་ཕུག་ཀུན་གསལ་ཕོ་བྲང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་དང་སྨོན་ལམ་ཆེན་པོ་གྲོལ་ཏེ་གི་སྦེ་ལོག་འགྱོ་བའི་ཁར་ལུ་ཨིན་མས་ཟེར་བཤད་ཅི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་ལུ་ཏེ་ཞི་གཡོག་ཕན་བདེ་ལས་རིམ་གྱི་འཐུས་མི་འདི་ཚུ་ལུ་ཨ་ལུ་གསརཔ་སྐྱེ་བའི་གི་སྐབས་ལུ་ཏེ་ཞི་གཡོག་ཕན་བདེ་གི་ལས་རིམ་བརྒྱུད་དེ་གི་སྦེ་མ་དངུལ་གྱི་རྒྱབ་སྐྱོར་དངུལ་ཀྲམ་10000་རེ་བྱིན་ནི་སྦེ་ཨིན་པས། དེ་ཡང་ལྷན་ཚོགས་ཀྱི་ཞལ་འཛོམས་ཐེངས་160་པ་ཚོགས་པའི་སྐབས་ལུ་ཐག་བཅད་ནུག། ལྷན་ཚོགས་དེ་གིས་བཀོད་མི་ནང་ལུ་འཐུས་འདི་ཚུ་ཡང་ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་ཏེ་གི་སྦེ་དུས་ཅི་སྤྱི་ཟླ་11་པའི་སྤྱི་ཚེས་11་ལས་འགོ་བཙུགས་ཏེ་སྦེ་ཨ་ལུ་གསརཔ་སྐྱེ་མི་འདི་ཚུ་ལུ་བྱིན་ནི་ཨིན་ཟེར་ཨིན་པས། དགེ་ལེགས་ཕུག་གི་ཁྲོམ་སྡེ་ནང་ལུ་སྡོད་མི་འདི་ཚུ་གིས་ཁོང་ར་གི་ཆུ་ཁྲལ་དང་རྒྱུ་དངུལ་གྱི་ཁྲལ་དེ་ལས་ཁྱིམ་གྱི་ཁང་གླ་འདི་ཚུ་ཡོངས་འབྲེལ་ནང་ལས་སྦེ་བཏབ་ཚུགས་ནི་ཨིན་པས། དེ་ཡང་གཟའ་སྤེནམ་གི་ཚེ་དགེ་ལེགས་ཕུག་ཁྲོམ་སྡེ་གིས་ཏེ་ཁྲལ་འདི་ཚུ་བཏབ་ནི་གི་དོན་ལས་GT་པེ་ཟེར་མི་རིམ་ལུགས་ཅིག་བཟོ་སྟེ་སྦེ་ཡོདཔ་ཨིན་པས། ཏེ་དེ་བཟུམ་མའི་གི་ཁྲལ་བཏབ་ནི་གི་མཐུན་རྐྱེན་དེ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་གིས་ཡང་ལག་ལེན་འཐབ་ནི་འགོ་བཙུགས་ཏེ་སྦེ་ཡོདཔ་ཨིན་རུང་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་རིམ་ལུགས་འདི་ད་ལྟོ་བཟོ་བའི་ཁར་ཡོདཔ་ཨིན་པས། དགེ་ལེགས་ཕུག་ཁྲོམ་སྡེ་གི་ནང་ལུ་མི་རློབས་10000་ལྷགཔ་ཅིག་ཡོདཔ་ཨིན་པས། ཏེ་རེས་སྐབས་འདི་ཏེ་ནཱ་ཚོང་ཁང་སྒོ་བསྡམས་སྦེ་ཏེ་ནཱ་ལག་ཆ་མི་མེདཔ་ད་ལུ་ཏེ་ཡར་འགྱོ་རུང་འགྱོ་དགོ་པས་སྨོ། ཏེ་འདི་བཟུམ་གྱི་ཏེ་ནཱ་བོ་ལུ་ར་ཏེ་སྦེ་GPS གི་ནེམ་བཙུགས་ཏེ་ད་ལུ་ཏེ་ང་བཅས་ནཱ་བ་ཛར་ནང་སྡོད་མི་ག་ར་ལུ་སྟབས་བདེ་ཞུ་ནི་ལགས། ཧེ་མ་ཏེ་ཨ་ནི་ཨོན་ལའིན་གྱི་སིསི་ཊེམ་མེད་པའི་སྐབས་སུ་ལུ་ཏེ་ཁྲོམ་སྡེ་གི་ཨོ་ཕིསི་ནང་ར་འགྱོ་དགོཔ་ཨིན་པས་ཟེར་ཞུ་དོ་ལགས། ད་ཨ་ནི་འབདཝ་ལས་ཏེ་ད་ཨ་ནི་བཟུམ་སྦེ་ཨོན་ལའིན་སིསི་ཊེམ་ཅིག་བཟོ་ཞིནམ་ལས་ཚུར་ཏེ་ང་བཅས་ར་གིས་ད་ཁྲོམ་སྡེ་གི་ཨོ་ཕིསི་ནང་འགྱོ་མ་དགོ་པར་ཏེ་རང་གི་ཁྱིམ་ནང་ལུ་སྐྱིད་ཏོག་ཏོ་སྡོད་ཞིནམ་ལས་ཐུརུ་ཕོན་ཕོན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ཝ་ཊར་བིལ་དང་ཨ་ནི་ཚུ་སྤྲོད་ཚུགས་ནི་མས་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཧོངས་ལས་ཁྲོམ་སྡེ་ཆུ་ཤོག་གི་ཕྱགས་སྙིགས་མེདཔ་སྦེ་བཞག་ནི་གི་དོན་ལུ་བརྩོན་ཤུགས་བསྐྱེད་དེ་ར་ཡོདཔ་ད་ཏེ་དེ་ཡང་ཁྲོམ་སྡེའི་བདག་སྐྱོང་གིས་ད་ལྟོ་ཡང་ཆུ་ཤོག་ཕད་ཅུང་འདི་ཚུ་ལག་ལེན་འཐབ་མ་ཆོག་པའི་གི་ཁྲིམས་ལུགས་འདི་ལག་ལེན་འཐབ་ས་མཐོངམ་ཨིན་པས། ཨིན་རུང་ཏེ་ལས་རིམ་འདི་ལག་ལེན་འཐབ་ནི་ནང་ལུ་སྟབས་མ་བདེཝ་ཅིག་ཐོན་ཏེ་སྦེ་ཡོདཔ་ད་དེ་ཡང་ས་མཚམས་ཕར་ཁ་ལུ་ཉོ་ཚོང་རྐྱབ་པར་འགྱོ་མི་འདི་ཚུ་གིས་ལོག་འོང་མི་ག་ལས་ཅ་ཆས་ཚུ་ཆུ་ཤོག་གི་ཕད་ཅུང་ནང་ལུ་འབག་འོང་དོ་ཡོདཔ་ཨིན་པས། དབང་འཛིན་ཚུ་གིས་དུས་རྒྱུན་དུ་གོ་བརྡ་སྤྲོད་མི་དང་ལྟ་རྟོག་འབད་ནི་དེ་གིས་ཁྲོམ་ཁར་སྡོད་མི་ཚུ་གིས་སླབ་མིའི་ནང་བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཧོངས་ལས་ཆུ་ཤོག་གི་ཕྱགས་སྙིགས་ཚུ་ཧ་ལམ་ཅིག་ར་མར་ཕབ་འབད་ཚུགས་ཅི་ཟེར་ཨིན་མས། ཏེ་ཅ་ཆས་ཚུ་སྒམ་རྐྱབ་ནི་གི་དོན་ལུ་ཆུ་ཤོག་ཚུ་ལག་ལེན་འཐབ་བཅུག་དོ་ཡོད་རུང་མི་མང་དང་ཚོང་ཁང་ཚུ་ལུ་ཆུ་ཤོག་གི་ཕད་ཅུང་ཚུ་ལག་ལེན་མ་འཐབ་ཟེར་སླབ་དོ་ཡོདཔ་ཨིན་མས། ཨིན་རུང་ས་མཚམས་ཚུ་ལོག་སྟེ་ར་སྒོ་ཕྱེ་བའི་ཤུལ་ས་གནས་ནང་ཆུ་ཤོག་གི་ཕྱགས་སྙིགས་མར་ཕབ་འབད་ནི་གི་དམིགས་ཡུལ་འདི་ལུ་བར་ཆད་མི་རྐྱབ་ག་མནོ་དོ་ཡོདཔ་ཨིན་མས། ཏེ་ཉིནམ་ཨ་རྟག་ར་མི་100་ལས་བཅད་དེ་ཉོ་ས་བཅའ་བར་ས་མཚམས་ཕར་ཁ་རྒྱ་གར་གྱི་ཁྲོམ་ཚུ་ནང་ལུ་འགྱོ་དོ་ཡོདཔ་ལས་ཁོང་ཆ་ཁྱབ་ལོག་པའི་གོང་ལས་ཅ་ལ་ག་ར་ཆུ་ཤོག་གི་ཕད་ཅུང་ནང་བཙུགས་ཏེ་འབག་འོང་དོ་ཡོདཔ་ཨིན་མས། ས་མཚམས་རྒྱལ་སྲུང་ཁ་ལས་དུས་ཚོད་ལྟ་རྟོག་འབད་མི་ག་ཡང་མེདཔ་ཨིན་མས། དེ་འབདཝ་ལས་ཚོང་རྐྱབ་མི་དང་མི་ལ་ལུ་ཅིག་གིས་དབང་འཛིན་ཚུ་ལུ་ཁྲིམས་ལུགས་ཚུ་གཅིག་མཚུངས་སྦེ་ལག་ལེན་འཐབ་དགོཔ་འདུག་ཟེར་བཤད་ཅི། ནཱ་ལུ་ཁྲོམ་ཁ་ལས་ཕར་ཆུ་ཤོག་གི་ཕད་ཅུང་ཚུ་ལག་ལེན་འཐབ་མི་བཅུག་པས། དེ་འབདཝ་ལས་ས་མཚམས་ཕར་ཁ་ལས་ག་དགའཝ་སྦེ་འབག་འོང་ཆོག་པས། དེ་སྦེ་ར་སྡོད་ད་པ་ཅིན་ཁུངས་ཅིག་མིན་འདུག་ཟེར་མནོཝ་མས། ས་མཚམས་ཕར་ཁའི་ཆུ་ཤོག་ཚུ་གིས་ཡང་མཐའ་འཁོར་ལུ་གནོད་དོ་འོང་། ང་བཅས་ནཱ་འདི་ད་བཙོང་ནི་མ་པ་ལས་མེད་བྱིན་ནི་མ་པ་ལས་མེད་པས། ཏེ་མར་ལས་འབག་འོངམ་ད་འདི་ཤ་ར་ར་པུ་ར་འདི་པ་ལཱསི་ཊིག་ནང་ཁོ་ན་ར་བཙུགས་འབག་འོང་མས་ཟེར་ཞུ་དོ་ལགས། ཏེ་ཅ་ལ་འདི་ས་ཨ་ནི་འབདཝ་ད་ལུ་འདི་ད་ཀསི་ཊ་མར་འདི་པུ་ར་མར་ད་ར་འགྱོཝ་མས་ལགས། དེ་ལས་སབ་ཇི་འདི་ཚུ་འདི་ད་རོགས་ལ་ལུ་ཅིག་འདི་ཨོ་ཕིསི་ནང་འགྱོ་སྦེ་འོངམ་ད་ལུ་མ་པ་ལས་ག་ཅི་ལོ་ད་ང་བཅས་འདི་ཌའི་རེཀཊ་ཨོ་ཕིསི་ནང་ལས་འོང་མི་འདི་དགོ་པས་ཟེར་དེ་སྦེ་གསུངམ་མས་ལགས་ཀསི་ཊ་མར་འདི་ཚུ་གིས། དེ་འབདཝ་ད་ལུ་ཏེ་ང་བཅས་མ་པ་ལས་པ་ལཱསི་ཊིག་མེད་ཟེར་སླབ་པ་ཅིན་ལོག་འགྱོཝ་མས་ལགས། ཨ་ནི་འབད་ནི་གིས་སྟབས་མི་བདེ་ཟེར་ཞུ་དོ་ལགས། ཁོང་ཆ་ཁྱབ་ཀྱིས་ས་མཚམས་རྒྱལ་སྲུང་ཁར་ལྟ་རྟོག་འབད་བ་ཅིན་འདྲ་འོང་། ད་རིས་མི་ག་ར་གིས་ཅ་ལ་ཚུ་ཆུ་ཤོག་གི་ཕད་ཅུང་ནང་འབག་འོངམ་མས། ཕད་ཅུང་ཚུ་ནཱ་ར་བཀོ་དོ་འོང་། ཏེ་ཁྲོམ་སྡེ་ཡོད་ཚད་ཀྱིས་བཀོད་མི་ནང་དཀའ་ངལ་འདི་སེལ་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་སླབ་ནི་སྦེ་འཆར་གཞི་བརྩམས་དོ་ཟེར་ཨིན་མས། ཅིག་ང་བཅས་ཀྱིས་ད་མི་གོ་བ་བརྡ་སྤྲོད་ཀྱི་ལས་རིམ་སྨོ་ཨེཌ་ཝོ་ཀེཊ་ཅིག་འབད་སྦེ་ད་འདི་ཡང་མར་ང་བཅས་ཀྱི་ད་མར་གྱི་སི་ཊེཀ་ཧོལ་ཌར་འདི་ཚུ་སྨོ་ཨའི་སི་པི་ནང་ཨར་བི་པི་འདུག། དེ་ལས་ཀསི་ཊམ་ཨར་ཨར་སི་ཨོ་འདི་ཚུ་ཅིག་འདུག། ད་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་ང་བཅས་ཀྱིས་སྤྲོད་བཅུག་སྦེ་ད་མ་པ་ལས་ར་ད་སྐད་ཅིག་ག་ཨིན་རུང་ད་པ་ལཱསི་ཊིག་འདི་མར་པར་སཱལ་སྦེ་འབག་མ་བཅུག་མི་འདི་ཏེ་གསུང་གྲོས་གནང་སྦེ་ཏེ་ང་བཅས་ཀྱིས་ནཱ་ལས་ད་ཨོར་ཌར་ཨོ་ཕིསི་ཨོར་ཌར་ཅིག་ཕུལ་ནི་གི་སྤྲོད་བཅུག་སྦེ་ཕྱག་ལཱ་གནང་དོ། རྒྱལ་ཁབ་ནང་ལུ་ཆུ་ཤོག་གི་རིགས་ཚུ་སྤྱི་ལོ་1999ལུ་ལག་ལེན་འཐབ་མ་ཆོགཔ་སྦེ་བཟོ་ཡོདཔ་ཨིན། ཏེ་ལོ་ཁལ་ཀ་ཀོ་ཅིག་ལམ་ལུགས་འདི་ལག་ལེན་འཐབ་ནི་ནང་ལཱ་ཁག་བཏང་བའི་ཤུལ་སྤྱི་ལོ་2019ལུ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ད་རུང་ར་ཆུ་ཤོག་ལག་ལེན་འཐབ་མ་ཆོག་པའི་གསལ་བསྒྲགས་ཅིག་བཏང་མི་དང་གཅིག་ཁར་ཁྲིམས་ལུགས་ལུ་མ་གནས་མི་ཚུ་ལུ་ཉེས་བྱ་ཡང་བཀལ་ནི་སྦེ་ཨིན་མས། ཨིན་རུང་ད་ལྟོ་ཡང་རྒྱལ་ཁབ་ནང་འཁོད་ལས་ཕར་ཆུ་ཤོག་གི་ཕད་ཅུང་ལག་ལེན་འཐབ་མི་ཚུ་ཐོནམ་ཐོན་ས་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་མང་ཤོས་ཅིག་ར་ཏེ་ཉིམ་ཤར་ནི་དང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཨིན་པས། དེ་ལས་གནངས་ཚེ་དང་གཞེས་ཚེ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ལུ་ཕྱི་རུ་ཁཝ་དང་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་འགྱོ་ཞུ་བ་ཅིན་ནངས་པ་རང་ཟླ་9པའི་གི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་སྐྱེལ་ལེན་འབད་ནི་དང་གཡང་ཁ་ཡོདཔ་ལས་བརྟེན་ཏེ་སྦེ་ས་གཞི་ཕྱེད་ཀ་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་9པའི་གི་22གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ས་གཞི་ཕྱེད་ཀ་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ལས་དེ་བཟུམ་སྦེ་ཏེ་གཟའ་སྐར་འཕྲོད་སྦྱོར་ཟེར་ཞུ་བའི་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་བདུན་ཕྲག་གཅིག་གི་ནང་འཁོད་ལུ་གནས་ཚུལ་གལ་ཆེན་ཚུ་ཏེ་བསྡུ་སྒྲིག་འབད་དེ་སྦེ་བཟོ་སྟེ་ཡོད་པའི་གི་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དགེ་ལེགས་ཕུག་གསེར་གཞོང་སྔ་འགྱུར་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་ནང་ལུ་རང་ཟླ་9པའི་གི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཏེ་ལོ་ལྟར་ཚེས་བཅུ་སྐབས་བཅུ་པ་དེ་གྲྭ་ཚང་གི་དབུ་འཛིན་སྤྲུལ་སྐུ་རྡོ་རྗེ་ཐོགས་མེད་མཆོག་གིས་གཙོས་པའི་མཁན་སློབ་རྣམས་དང་དགེ་སློང་དང་ཨ་ནེ་ཞལ་གྲངས་90ལྷག་ཙམ་གྱིས་འཆམ་དང་གསེར་གཞོང་མི་སེར་ཚུ་གི་ཁ་ཐུག་ལས་ཞབས་ཁྲ་གི་ལས་རིམ་ཁག་དང་བཅས་པའི་བརྩི་སྲུང་ཞུ་ནི་ཨིནམ་ད་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐུ་ཚེ་ཞབས་པད་བརྟན་ཅིང་བློན་འབངས་རྣམས་བདེ་སྐྱིད་འབྱུང་ནི་གི་ཐབས་ལུ་ རིག་འཛིན་འདུས་པའི་ཚོགས་འཁོར་འབུམ་ཚོགས་དང་མཆོད་མེ་སྟོང་མཆོད་ཚུ་ཕུལ་ནི། གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེན་མོའི་མཇལ་ཁ་གནང་ནི་དང་ནང་རྟེན་རྩ་ཆེན་ཚུ་གི་མཇལ་ཁ་ཡང་གནང་ནི་ཡོདཔ་མ་ཚད་དེ་ཁར་ལུ་རིག་འཛིན་འདུས་པའི་དཀྱིལ་འཁོར་གྱི་དངོས་གྲུབ་བླང་བ་གནང་ནི་དང་འབྲེལ་བླ་ཆེན་རྣམས་ཀྱི་རྩ་ཆེན་བྱིན་རླབས་དམ་རྫས་ཕྱོགས་བསྡུས་རིལ་བུ་དང་སྲུང་མ་བྱིན་རླབས་ཅན་ཚུ་བཀྲམ་སྤེལ་འབད་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་དྲོ་པ་ཆུ་ཚོད་8ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་མི་སེར་ཚུ་ལུ་ཉི་མ་གི་གསོལཝ་ཡང་གྲྭ་ཚང་གི་ཁ་ཐུག་ལས་དྲང་ནི་ཨིན་ཟེར་བའི་ཁྱབ་བསྒྲགས་ཕུལཝ་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རི་ཆོས་ཚོགས་ཀྱིས་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་རང་ཟླ་དགུ་པའི་ཚེས་22ལས་25་སྤྱི་ཟླ་11པའི་སྤྱི་ཚེས་15ལས་18ཚུན་ཉིནམ་བཞི་གི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་པོ་འདི་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བསྐལ་བརྒྱར་བརྟན་ཅིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་མངའ་འབངས་འཁོར་དང་བཅས་པའི་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་མཁན་སྤྲུལ་ཀརྨ་འཇིགས་མེད་རིན་པོ་ཆེ་དབུ་བཞུགས་ཐོག་བླ་སྤྲུལ་དགེ་སློང་70ལྷག་ཙམ་ཅིག་གིས་སྔ་འགྱུར་སྨོན་ལམ་ཆེན་མོ་ཐེངས་བཞི་པ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་སྦྱིན་བདག་རྣམས་ཞལ་འདེབས་དང་གསོལཝ་ཚོགས་དྲང་ནི་ཐུགས་འདོད་རེ་ཡོད་པ་ཅིན་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་27558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རང་ཟླ་དགུ་པའི་ཚེས་22ལྷ་བབས་དུས་ཆེན་དང་བསྟུན་སྒང་སྟེང་གསང་སྔགས་ཆོས་གླིང་ལུ་སྦེ་ཉིན་གྲངས་གསུམ་གྱི་རིང་པད་གླིང་ཆོས་ཀྱི་དགའ་ཚལ་གཞི་ཚོགས་ཀྱི་འགོ་འདྲེན་ཐོག་ལས་དགོན་པ་འདི་ནང་ཡོད་པའི་ནང་རྟེན་བྱིན་ཅན་ཚུ་གི་གྲས་ལས་ཐང་ཀ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17835957དང་17686299ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་1300་གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རིན་བསྡུར་ནང་ལུ་ཀེ་བ་གི་གོང་ཚད་ཚུ་ལེགས་ཤོམ་ཐོབ་དོ་ཡོདཔ་ལས་རིན་བསྡུར་འདི་འཕྲོ་མཐུད་དེ་འགོ་འདྲེན་འཐབ་འོང་ཟེར་མས། དེ་ཨིན་རུང་ཀེ་བ་ཚུ་ས་གནས་གཞན་ཁ་ལས་ཡང་ཐོན་དོ་ཡོད་མི་དེ་གིས་སྦེ་མགྱོགས་པ་ར་ཀེ་བ་གི་གོང་ཚད་མར་ཕབ་འགྱོ་ནི་གི་ཉེན་ཁ་ཡོདཔ་ལས་སག་མ་བཞག་པར་རིན་བསྡུར་ནང་ལུ་འབག་འོང་གནང་ཟེར་མས། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་བསྟན་པ་འཛིན་པའི་གི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་ཐེངས་12པ་འདི་རང་ཟླ་དགུ་པའི་གི་22ལས་25ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་མཁན་སྤྲུལ་བསོད་ནམས་རྒྱལ་མཚན་གྱི་དབུ་བཞུགས་ཀྱི་ཐོག་ལས་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་རང་ཟླ་དགུ་པའི་གི་25ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་དང་དམིགས་བསལ་རྡོར་གླིང་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་འདུས་ཀྱི་ཚོགས་འཁོར་བསྐོར་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་དུ་རྡོར་གླིང་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་གིས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཨ་མི་སྡེ་བ་བྱང་པ་བྱོན་མི་ཚུ་21ལུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་ཚུ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་གཅིག་ཁར་17696590་གི་ཐོག་ལས་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་གཏེར་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིམ་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་མི་མང་ལུ་གསལ་བསྒྲགས་འབད་མི་ནང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཉིནམ་གསུམ་གྱི་རིང་སྨོན་ལམ་ཆེན་མོ་གནང་ཚར་བའི་ཤུལ་མ་སྤྱི་ཚེས་18ལུ་དགེ་འདུན་སྨོན་ལམ་ཆེན་མོའི་ཐང་ནང་གསོལ་ཁ་གནང་ནི་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་9པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17416537དང་17645004གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་སྐྱོབ་ཚུ་ཡང་རྩིས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་ཉིན་གྲངས་16གི་རིང་འཐུས་དངུལ་ཀྲམ་སྟོང་ཕྲག་2500སྦེ་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་དང་ཝཱ་ར་ཎ་སི་ནཱ་ལནྡཱ་ཆུ་མོ་གངྒཱ་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་མས། ཨའུ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མང་དྲགས་སི་ཅིག་ཁ་ཟས་བཟོ་ཡོད་པས། ཨ་ནི་གིས་ད་རིས་ཨོམ་སྐྱུག་སྟེ། ཙའི། ཨའུ་གིས་ཨོམ་སྐྱུག་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་སྐྱུག་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་2ཀྱི་འགན་ལེན་ཡང་ཕུལ་དོ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་བརྒྱ་ཆ་50མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6ཨའི་ཤར་སྣུམ་འཁོར་དང་སོ་ཆས་ལུ་བི་རི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་བར་པའི་སའི་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་www.stcb.bt ནང་ལུ་གཟིགས་གནང་ཟེར་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་སྤ་རོ་དབང་སེལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབངམོ་དང་བསོད་ནམས་ལྷམོ་ང་བཅས་གཉིས་ཀྱི་ཧོངས་ལས་རྒྱང་མཐོང་གཟིགས་ཏེ་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། ཏེ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་4གི་ཚེ་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཟླ་ངོ་གཅིག་གི་རིང་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་མི་འདི་སྤྱི་ཚེས་4གི་ཚེ་གྲོལ་གནང་ཡི། རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གི་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་རྒྱལ་སྲུང་གི་ལྕེ་2022ཅན་མ་འདི་ཆ་འཇོག་གནང་ཡི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་4གི་ཚེ་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། མི་དབང་མཆོག་གིས་སྤྱི་ཚོགས་ལུ་གསུང་བཤད་ཅིག་གནང་ཡི། མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་སྐུ་འཁོར་ཚུ་བྱོན་གནང་སྟེ་སྦེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་འདུའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་དེ་བཟུམ་སྦེ་སྤྱི་ཚོགས་ཀྱི་འཐུས་མི་ཚུ་གིས་རང་ལུགས་ཆིབས་གྲལ་བསགས་ཏེ་གདན་འདྲེན་ཞུ་ཡི། སྤྱི་ཚོགས་ཀྱི་འཐུས་མི་ཚུ་ཡི་ཧོངས་ལས་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་ལུ་སྤྱི་ཚོགས་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་དེ་གསུང་བཤད་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། ད་རུང་ཚོགས་དཔོན་གྱིས་མདང་ཞག་སྤྱི་ཟླ་8པའི་ནང་མི་དབང་མངའ་བདག་རིན་པོ་ཆེ་གིས་དྲག་ཁག་གསུམ་གྱི་དམག་མི་བཟའ་ཚང་ཚུ་ལུ་མི་ཁུངས་ཀྱི་སྐྱིད་སྡུག་གནང་མི་ལུ་བཀའ་དྲིན་དགའ་ཚོར་ཕུལ་ཡི། དུས་ཅི་ཐད་ཁར་འབད་རུང་འཛམ་གླིང་སྤྱི་ཚོགས་ཀྱིས་ཞུ་བ་ཕུལ་མི་དང་འཁྲིལ་འབྲུག་རྒྱལ་ཁབ་ཀྱི་ཁ་ཐུག་ལས་བསྟན་སྲུང་དམག་མི་180 དབུས་ཕྱོགས་ཨ་ཕི་རི་ཀ་ཡི་རྒྱལ་ཁབ་ཚུ་ནང་འཛམ་གླིང་ཞི་བདེའི་སྲུང་སྐྱོབ་ནང་ཕྱག་ཞུ་དགོ་པའི་བཀའ་གནང་ཡོད་བཞིན་དུ། དམག་མི་ཚུ་གིས་འཛམ་གླིང་ཞི་བདེའི་རྒྱབ་སྐྱོར་ནང་བཅའ་མར་གཏོགས་ནིའི་གོ་སྐབས་འདི་རྒྱལ་རབས་ཅན་གྱི་ལས་རིམ་ཅིག་ཨིནམ་ལས་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རུང་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་ལུ་ཆིབས་བསྐྱོད་གནང་མི་ལུ་བཀའ་དྲིན་དགའ་ཚོར་ཞུ་བའི་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་ལོན་ཌོན་ལུ་མི་དབང་རྒྱལམོ་ཨེ་ལི་ཛ་བེཐ་མཆོག་གཤགས་མི་གི་སྤུར་སྦྱང་ནང་བྱོན་པའི་ཞོར་ཁར་རྒྱ་གར་གྱི་བློན་ཆེན་དང་མཇལ་འཕྲད་གནང་སྟེ་རྒྱལ་ཁབ་གཉིས་ཀྱི་བར་ན་ཡོད་པའི་མཐུན་ལམ་དང་མཉམ་འབྲེལ་དེ་ཧེང་སྐལ་ར་སྒྲིང་སྒྲི་དང་རྩ་བརྟན་བཟོ་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། ཚོགས་དཔོན་གྱིས་སྐྱབས་རྗེ་རིན་པོ་ཆེ་གིས་ག་ནི་བ་ཁག་ཆེ་བའི་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་མི་དང་རྒྱལ་ཁབ་ཀྱི་དོན་ལུ་བསྟན་སྤྱིའི་སྐུ་རིམ་ཚུ་སྒྲུབ་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། ད་རེས་ཀྱི་ཚོགས་ཐེངས་ནང་ཚོགས་ཁང་གཉིས་ཀྱི་ཞི་བའི་ཉལ་ཁྲིའི་དཔྱད་ཡིག་དང་ཞི་གཡོག་ལེགས་བསྒྱུར་དཔྱད་ཡིག་དེ་ལས་དངུལ་ཕོགས་བསྐྱར་བཟོའི་དཔྱད་ཡིག་ཚུ་བརྩིས་ཏེ་དཔྱད་ཡིག་ཁག་ཚུ་གུ་ལུ་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འབྲུག་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་ཚུ་འབག་མི་འབྲུག་མཁའ་འགྲུལ་གྱི་དམིགས་བསལ་གྱི་གནམ་གྲུ་ཅིག་སྤྱི་ཚེས་6གི་ཚེ་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་ལུ་འཕུར་འགྲུལ་འབད་དེ་སྦེ་ཡོདཔ་ཨིན། ཏེ་གནམ་གྲུ་ཐང་ནང་ལུ་མཁའ་འགྲུལ་གྱི་རྟེན་འབྲེལ་མཛད་སྒོ་འདི་ཁར་མི་དབང་མངའ་བདག་རིན་པོ་ཆེ་དང་ མི་དབང་རྒྱལ་བཙུན་རྣམ་གཉིས་ཀྱིས་དབུ་བཞུགས་མཛད་གནང་སྟེ་ཡོདཔ་ད་དེ་སྒང་དྲག་པོའི་བསྟོད་གསོལ་ཡང་ཕུལ་ཡི། རྒྱལ་གཞུང་བསྟན་སྲུང་དམག་སྡེ་ནང་ལས་བསྟན་སྲུང་དམག་མི་180ཡོད་མི་ཚུ་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་Central African Republic ལུ་ཕྱག་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་ཚུ་འབག་མི་འབྲུག་མཁའ་འགྲུལ་གྱི་དམིགས་བསལ་གྱི་གནམ་གྲུ་གཉིས་པ་འདི་སྤྱི་ཚེས་10གྱི་ཚེ་Central African Republic ལུ་སོང་སྟེ་ཡོདཔ་ཨིན། ཏེ་གནམ་གྲུ་ཐང་ནང་ལུ་ཁོང་འགྱོ་མི་ཚུ་གི་དོན་ལས་མཛད་སྒོའི་རྟེན་འབྲེལ་དེ་ནང་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་མཛད་གནང་ནུག། ང་བདག་རིགས་ཐམས་ཅད་ཀྱི་དབང་ཕྱུག་དཀྱིལ་འཁོར་ཐམས་ཅད་ཀྱི་རྩ་བ། མཛད་སྒོའི་རྟེན་འབྲེལ་གྱི་སྐབས་ལུ་མར་ཆང་གི་ཕུད་གཏོར་ཞིནམ་ལས་དྲག་པོའི་བསྟོད་གསོལ་ཡང་ཕུལ་ཡི། ད་རུང་རྟེན་འབྲེལ་དེ་ནང་ལུ་བློན་ཆེན་དང་ཕྱི་འབྲེལ་བློན་པོ་དེ་ལས་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་དང་ཨིམ་ཊར་གྱི་གཙོ་འཛིན་དེ་བཟུམ་སྦེ་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་ཞི་བའི་སྲུང་སྐྱོབ་ནང་འགྱོ་མི་སྡེ་ཚན་དེ་གི་དོན་ལུ་དྲོ་པ་སྤ་རོ་ཤར་པ་གི་བསྟན་སྲུང་དམག་སྒར་ནང་གི་བཟའ་ཚང་དང་ཆ་རོགས་ཚུ་གིས་དམག་སྒར་གྱི་ལྷ་ཁང་ནང་ལུ་སྨོན་ལམ་ཚུ་བཏབ་ཞིནམ་ལས་ལམ་བདའ་སྟེ་ཁ་དར་གཡུག་སྟེ་སྦེ་སྡོད་ནུག། དེ་དང་གཅིག་ཁར་སྤྱི་ཟླ་འདི་གི་སྤྱི་ཚེས་6ལུ་Central African Republic ལུ་ཞི་བའི་སྲུང་སྐྱོབ་ལས་རིམ་ནང་འགྱོ་མི་དམག་མི་ཚུ་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་ར་ལྷོད་དེ་ཕྱག་ཞུ་ནི་ཡང་འགོ་བཙུགས་ནུག། ཏེ་ད་རེས་ཀྱི་སྡེ་ཚན་ནང་ལུ་ཡང་བསྟན་སྲུང་དམག་མི་180ཡོདཔ་ཨིན་མས། ག་ར་ལེགས་ཤོམ་སྦེ་སོང་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་འབྲུག་གིས་འཛམ་གླིང་སྤྱི་ཚོགས་ཞི་བའི་སྲུང་སྐྱོབ་ནང་ལུ་ཕྱག་མ་བཏུབ་བཏུབ་སྦེ་ཞུ་ཡོད་པའི་ངོས་འཛིན་ལུ་ཚེ་དབང་ཆོས་འཕེལ་རྡོ་རྗེ་ལུ་དྲག་པོའི་རིན་ཆེན་གཙུག་ཏོར་གྱི་རྟགས་མ་འདི་གནང་ཡི། ཚེ་དབང་གིས་ཁོ་ར་ཕྱི་འབྲེལ་ལྷན་ཁག་ནང་ལུ་ཕྱག་ཞུ་སྟེ་སྡོད་པའི་སྐབས་སྤྱི་ལོ་2014ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་ནང་ལུ་རྒྱབ་སྐྱོར་དང་མཉམ་འབྲེལ་འབད་ནུག། ཏེ་དྲག་པོའི་རིན་ཆེན་གཙུག་ཏོར་གྱི་རྟགས་མ་དེ་ཡང་རྒྱལ་གཞུང་བསྟན་སྲུང་དམག་སྡེ་གི་རྟགས་མ་མཐོ་ཤོས་ཅིག་ཨིནམ་ད་དེ་ཡང་སྲུང་སྐྱོབ་ཀྱི་ནང་ལུ་ཕྱག་ཕྱི་གང་དྲག་ཞུ་ཡོད་པའི་ངོས་འཛིན་ལུ་གནངམ་ཨིན་མས། Feeling very overwhelmed and honor to have received this medal from His Majesty on the eve of the departure of our first peacekeeping contingent. It was very unexpected, and I'm still trying to come to terms with this medal that I've received from His Majesty. རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཟླ་ངོ་གཅིག་གི་རིང་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་མི་འདི་སྤྱི་ཚེས་4གི་ཚེ་གྲོལ་གནང་ཡི། ཟླ་ངོ་གཅིག་གི་རིང་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་ས་ལུ་ཉིནམ་རེ་ཆད་མེད་པར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་ལུང་ཞུ་བར་འཛོམས་ཏེ་ཡོདཔ་ཨིན་མས། སྤྱི་ཚེས་7གྱི་ཚེ་རྒྱལ་ཡོངས་ཚོགས་འདུ་གིས་འབྲུག་གི་རྒྱལ་སྲུང་དཔྱད་ཡིག་ཆ་འཇོག་གནང་ཡི། རྒྱལ་སྲུང་ཤོག་ཐེངས་དང་པ་དེ་སྤྱི་ལོ་2024ལས་འགོ་བཙུགས་ཚུགས་པའི་རེ་བ་བསྐྱེད་དོ་ཡོདཔ་ད་སྦྱོང་བརྡར་དེ་ལོ་གཅིག་གི་རིང་ལུ་བྱིན་ནི་ཨིན་མས། རྒྱལ་སྲུང་གི་དཔྱད་ཡིག་དེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འབྲུག་པའི་ན་གཞོན་ག་ར་ལུ་རྒྱལ་ཁབ་གོང་འཕེལ་གྱི་བྱ་བ་ནང་བཅའ་མར་གཏོགས་བཅུག་ནིའི་དོན་ལུ་ཨིན་མས། དེ་མ་ཚད་རྒྱལ་ཁབ་ཀྱི་བདེ་སྲུང་དང་ཞི་བདེ་གཅིག་མཐུན་དང་མཐུན་འབྲེལ་དེ་ལས་རང་དབང་རང་བཙན་ཡར་དྲག་གཏང་ནིའི་དོན་ལུ་གཞི་བཙུགས་གནངམ་ཨིན་མས། རྒྱལ་སྲུང་ལས་བརྟེན་ཏེ་དང་པ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བསྐལ་པ་མ་སྟོངས་ཀྱི་བར་དུ་གནས་ནི་དང་། གཉིས་པ་ཆབ་སྲིད་གོང་ལས་གོང་དུ་འཕེལ་ནི། གསུམ་པ་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དཔལ་ཡོན་ཡར་དྲག་གཏང་ནི་འདི་དུས་དང་རྣམ་པ་ཀུན་ཏུ་ཁག་ཆེ་བའི་ཁར་ན་གཞོན་ཚུ་གི་རྒྱུད་ལུ་ཕྱིའི་རིག་རྩལ་དང་འཇོན་ཐང་ནང་ན་དཔལ་ལྡན་འབྲུག་པའི་གི་ཁྱད་ཆོས་བཟང་པོ་ཚུ་བསྟན་བྱིན་དགོཔ་ཨིནམ་ད་ཨ་ནི་ཕྱི་ནང་གི་ཡོན་ཏན་ཚུ་ཕམ་དང་སློབ་དཔོན་ཚུ་གིས་བསྟན་བྱིན་ནི་གི་གུ་ལུ་རྒྱལ་སྲུང་ལས་རིམ་གྱིས་སྦེ་རྒྱ་ཆེཝ་སྦེ་ཕན་ཐོགས་དགོ་པའི་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་གསུངས་གནང་མི་འདི་ག་ར་གིས་མཁྱེན་གསལ་ཆེཝ་ཅིག། རྒྱལ་སྲུང་སྦྱོང་བརྡར་པ་ཤོག་ཐེངས་དང་པའི་ཁྱད་ཚད་གཏན་འཁེལ་དེ་ལན་ཐེངས་གཅིག་གི་ཐབས་བྱུས་སྦེ་འཛིན་སྐྱོང་བཀོད་ཚོགས་ཀྱིས་བཟོ་དགོ་རུང་གསོ་བའི་བཀོད་ཚོགས་ཀྱིས་གསོ་བའི་ལྕོགས་གྲུབ་མེད་པའི་ངོས་འཛིན་འབད་བའི་མི་ངོམ་དེ་རྒྱལ་སྲུང་སྦྱོང་བརྡར་ནང་ལས་ཡངས་ཆག་ཐོབ་ཚུགས་ནི་ཨིན་མས། ཏེ་དྲག་ཤོས་བསོད་ནམས་ཀུན་དགའ་གིས་དཔྱད་ཡིག་གི་ངོ་སྤྲོད་ཕུལ་བའི་སྐབས་རྒྱལ་སྲུང་སྦྱོང་བརྡར་ལས་རིམ་འདི་ན་གཞོན་ལོ་18ལང་མི་ག་ར་གིས་ཨིན་ཅི་མིན་ཅི་ར་ལོ་གཅིག་གི་གཅིག་བསྡོམས་ཀྱི་སྦྱོང་བརྡར་འདི་འབད་དགོཔ་ཨིནམ་ད་སློབ་ཕྲུག་ཚུ་ཨིན་པ་ཅིན་སློབ་རིམ་12པ་མཇུག་བསྡུ་ཅིག་འབད་དགོ་ཟེར་གསུངས་ཡི། ལས་རིམ་འདི་དང་པ་ད་རིས་ནངས་པ་ང་བཅས་ར་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་གློ་བུར་གྱི་ཉེན་འཚུབ་ཐོན་ཏེ་འཚབ་འཚབ་རུ་རུ་སྦེ་གདོང་ལེན་འབད་ནི་གི་དོན་དག་ལུ་དམག་སྦྱོང་གཞི་བཙུགས་ཟེར་ན་ཨིན་ར་མེན་པས་ཟེར་ཞུ་ནི་ཨིན། གཉིས་པ་རྒྱལ་སྲུང་སྦྱོང་བརྡར་དང་དེ་གི་ཤུལ་ལས་རྒྱལ་སྲུང་ཞབས་ཏོག་ཡང་གཞན་མི་གི་རྒྱལ་ཁབ་ནང་བཟུམ་དམག་སྦྱོང་རྐྱངམ་ཅིག་དང་དམག་གི་ཞབས་ཏོག་རྐྱངམ་ཅིག་མེན་པར་གཙོ་བོ་རིག་རྩལ་དང་སྒྱུ་རྩལ་ལག་ཤེས་དང་སྦྱོང་བརྡར་ལྕོགས་གྲུབ་དང་འཇོན་ཐང་ཡར་དྲག་གཏང་ནི་གི་ལས་རིམ་ཨིན་པའི་གུ་ལུ་ཤུལ་ལས་ཞབས་ཏོག་ཡང་མང་ཆེ་བ་ཅིག་ཁས་བླངས་ཞབས་ཏོག་ཞི་བའི་གི་ཞབས་ཏོག་ཞུ་ནི་གི་གོ་སྐབས། ཏེ་དཔྱད་ཡིག་དང་འཁྲིལ་བ་ཅིན་རྒྱལ་སྲུང་གི་ལས་རིམ་འདི་རྒྱལ་ཡོངས་ཞབས་ཏོག་སྦྱོང་བརྡར་དང་རྒྱལ་ཡོངས་ཞབས་ཏོག་འགན་ཁུར་དེ་ལས་རྒྱལ་ཡོངས་ཞབས་ཏོག་ཟུར་འཇོག་གསུམ་ཚུད་དེ་ཡོདཔ་ཨིན་མས། དེ་དམག་སྦྱོང་དང་རྒྱལ་ཡོངས་ཤེས་ཡོན་དང་མི་སེར་རིག་རྩལ་སྦྱོང་བརྡར་དེ་བཟུམ་སྦེ་གཞན་མི་སྦྱོང་བརྡར་ལས་རིམ་ཚུ་ཡང་བྱིན་ནི་ཨིན་མས། ཏེ་རྒྱལ་སྲུངཔ་ཚུ་གིས་རྒྱལ་སྲུང་གི་འགན་ཁུར་འདི་ལོ་35མ་ལངམ་ཚུན་ཚོད་འབད་དེ་དེ་ལས་ལོ་45ཚུན་ཚོད་རྒྱལ་ཡོངས་ཞབས་ཏོག་གི་མི་སྟོབས་ནང་ལུ་སྡོད་དགོཔ་སྦེ་བཀོད་ནུག། དེ་གི་ཤུལ་ལས་བདེ་སྲུང་ནང་ལུ་ཞབས་ཏོག་འཕྲོ་མཐུད་དེ་ཞུ་དགོ་རུང་ཞུ་ཆོག་ནི་ཨིན་མས། ད་རུང་དཔྱད་ཡིག་དང་འཁྲིལ་བ་ཅིན་རྒྱལ་སྲུང་ལྟེ་བ་དང་འཛིན་སྐྱོང་བཀོད་ཚོགས་ཀྱི་རྒྱལ་སྲུངཔ་ཚུ་དགོས་མཁོ་དང་བསྟུན་ཉེར་མཁོའི་ཞབས་ཏོག་དང་ཁས་བླངས་ཞབས་ཏོག་གི་དོན་ལུ་འབོ་ཆོགཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་རྒྱལ་སྲུང་སྦྱོང་བརྡར་ལྟེ་བ་ལྔ་རྐྱབ་པའི་བསྒང་ར་ཡོདཔ་ད་རྒྱལ་སྲུང་ཤོག་ཐེངས་དང་པ་དེ་སྤྱི་ལོ་2024ལུ་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུའི་ནང་ལུ་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་རྒྱལ་སྲུང་གི་དཔྱད་ཡིག་གུ་གསུང་གྲོས་གནང་བའི་གི་སྐབས་འཐུས་མི་ལ་ལུ་ཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་འོས་འབབ་མེད་པའི་ཚད་གཞི་གུ་ཚ་གྱང་ཡོད་པའི་གི་སྐོར་ལས་ཞུ་ཡི། ཏེ་འཐུས་མི་ཚུ་གིས་འབད་བ་ཅིན་གོ་སྐབས་འདི་ངན་ལྷད་ཀྱི་ཐོག་ལས་ངན་ལྷད་ཀྱི་ཐོག་དང་མ་འཁྲིལ་བར་ག་ར་ལུ་འགྲན་ཟླ་སྦེ་བྱིན་དགོཔ་འདུག་ཟེར་ཨིན་མས། ཚོགས་ཁང་ནང་ལུ་དཔྱད་ཡིག་འདི་ངོ་སྤྲོད་མ་ཕུལ་བའི་ཧེ་མ་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲུང་དཔྱད་ཡིག་གུ་བཀའ་ཤོག་གནང་མི་དེ་ཚོགས་མང་ལུ་ལྷག་ཕུལ་ཡི། འབྲུག་གི་རྒྱལ་སྲུང་དཔྱད་ཡིག་ནང་ལུ་ཨ་ལུ་ཅིག་དབྱེ་རིམ་གསུམ་པ་དང་དེ་ཡན་ཆད་ཀྱི་ཁྲིམས་མེན་ཏེ་ཡོད་མི་ཚུ་རྒྱལ་སྲུང་གི་དོན་ལུ་འོས་འབབ་མེད་ཟེར་བཀོད་དེ་འདུག། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་སྦྱོང་བརྡར་འདི་གིས་ཨ་ལུ་ཚུ་གི་རྒྱུད་ལུ་ལེགས་པའི་འགྱུར་བ་འབག་འོང་ནི་ནང་ལུ་ཕན་ཐོགས་ནི་ཨིནམ་ལས་ཁོང་ཆ་ཁྱབ་ལུ་ཡང་སྦྱོང་བརྡར་འདི་ཐོབ་དགོཔ་འདུག་ཟེར་ཞུ་ཡི། མང་ཤོས་ར་ཡ་བྲལ་ལུས་པའི་ཕམ་ཡམ་ཡོམ་ཡོད་ཀྱི་སྦེ། ལ་ལུ་ནཱ་རྒྱུས་མེད། ལ་ལུ་ཁ་མེད་པའི་གི་ཕམ། ཏེ་ད་ལ་ལུ་ཁྲིམས་ཧ་མ་གོ་བའི་གི་ཏེ་ད་ཕམ་འདི་ཚུ་གིས་ཨ་ལུ་འདི་ཚུ་ག་ར་ ཏེ་ད་དོ་དམ་གྱི་རྒྱབ་ཁ་ལུ་སྦེ་རྒྱལ་སྲུང་ནང་18ལྷོདཔ་ད་ལུ་འཛུལ་ནི་གི་གོ་སྐབས་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མི་མནོ་ནི་ཡོད་མི་གིས་འཛུལ་མེད་པར་ན་གཞོན་འདི་འཛུལ་ར་འཛུལ་འོང་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ན་གཞོན་གྱི་ཏེ་སེམས་ཁམས་ལུ་ཏེ་ལྕོགས་གྲུབ་མེད། བརྟན་པ་མེད། སེམས་བརྟན་པ་མེད་ནི་འདི་གིས་ཏེ་རྒྱལ་སྲུང་གི་ལས་རིམ་ནང་ལུ་བཅའ་མར་གཏོགསཔ་ད་ཏེ་འདི་ནང་ལུ་ཉེན་སྲུང་རེ་ཏེ་ཐོན་སྲིད་ནི་གི་ཏེ་ཉེན་ཁ་རེ་ཐོན་སྲིད་ནི་གི་ཏེ་དེ་སྦེ་འདི་ཚུ་ཡོད་པ་ཅིན་ཏེ་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་འདྲ་ཏེ་རོགས་སྨན་ཁང་གི་ཏེ་དྲུང་འཚོ་གི་མཁས་མཆོག་གི་ཁ་ཐུག་ལས་འབད་དེ་འབད་རུང་འདྲ་འདི་ཚུ་བརྟག་ཞིབ་མཛད་ཞིནམ་ལས་སྦེ་འདི་ཚུ་ལུ་འདི་མ་ཆོགཔ་སྦེ་ཏེ་གཞན་མི་འདི་ཚུ་འདི་གོ་སྐབས་ཅིག་གནང་ཚུགས་པ་ཅིན་ཟེར། རྒྱལ་ཡོངས་ལས་བྱེད་ཚོགས་ཆུང་གི་འགོ་ཁྲིད་འབད་མི་དྲག་ཤོས་བསོད་ནམས་ཀུན་དགའ་གིས་ཞུ་མི་ནང་ཚད་གཞི་འདི་གིས་གནམ་མེད་ས་མེད་ཅིག་ལུ་མཐོ་མི་ཕོག་ཟེར་ཨིན་མས། ད་འོས་འབབ་མེད་པའི་གི་གནས་ཚད་ཟེརཝ་ད་ལུ་ད་འོས་འབབ་མེད་མི་ཡང་ཧ་ལམ་བརྒྱ་ཕྲག་སྟོང་ཕྲག་སྦེ་ཐོན་རུང་མི་འགྱོ་ག་མནོ་བའི་གི་ཐུགས་ཀྱི་ཚ་གྱང་རེ་ཡོདཔ་འོང་། དེ་བཞེས་མ་ཅི་ཟེར་ལགས། དཔྱེ་ཙམ་ཅིག་སྦེ་ཞུ་བ་ཅིན་ལགས། ད་རེས་ཀྱི་གྲངས་ཁྲིམས་ཀྱི་རྩིས་ལས་བརྟེན་ལྟཝ་འདྲཝ་ཅིག་འབད་བ་ཅིན་གནམ་ལོ་2021ལས་ད་22ཀྱི་བར་དུ་དབྱེ་རིམ་གསུམ་པ་ཕོག་མི་འབུལ་དོ་གཉིས་ར་མས་ལགས། དབྱེ་རིམ་བཞི་པ་ཨ་ནི་ཡང་ངན་ལས་བཅར་འདོད་ཅན་དང་རྒྱུན་འཇགས་གནས་བརྒལ་པ་འབདཝ་ལས་ཡར་སེང་འབད་མི་འབུལ་དོ་གཅིག་ར་མས་ལགས། དཔྱད་ཡིག་དེ་ནང་ལུ་ཐོ་བཀོད་དང་འབྲེལ་བའི་གནོད་འགེལ་དང་རྒྱལ་སྲུང་སྦྱོང་བརྡར་དང་འབྲེལ་བའི་གནོད་འགེལ། དེ་ལས་རྒྱལ་སྲུང་ཞབས་ཏོག་དང་འབྲེལ་བའི་གནོད་འགེལ་ཚུ་གུ་ཉེས་ཆད་ཚུ་གི་སྐོར་ལས་ཡང་འཁོད་དེ་འདུག། བར་མཚམས་ཤོང་ཕུ་འདེམས་ཁོངས་ལས་རྒྱལ་ཡོངས་ཚོགས་འདུའི་འཐུས་མི་གིས་དཔྱད་ཡིག་དེ་ནང་མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་ལས་ཟུར་ནི་དང་ཡང་ཅིན་བྱོག་འགྱོ་མི་ལུ་དབྱེ་རིམ་བཞི་པའི་ཉེས་ཅན་གྱི་ཁྲིམས་མི་དགོ་ཟེར་འཁོད་དེ་ཡོད་མི་ནང་ལུ་ཁྲིམས་ཚད་འདི་ཉེས་ཁྲ་ལུ་མར་ཕབ་ཚུགས་པ་ཅིན་ཟེར་ཞུ་ཡི། ཏེ་ག་དེམ་ཅིག་སྦེ་ཏེ་ང་བཅས་ཀྱི་ཏེ་ཁྲིམས་འདི་ཏེ་དབྱེ་རིམ་བཞི་པ་སྦེ་བཞག་པ་ཅིན་ཏེ་སྦྱོང་བརྡར་འབད་ནི་འབྲུག་པའི་གི་མི་ཟེར་ང་གིས་ཕྱག་ཞུ་ནི་ཨིན་ཟེར་མེན་པར་ཏེ་ང་ག་དེམ་ཅིག་སྦེ་མ་འགྱོ་བ་ཅིན་ཏེ་ཁྲིམས་ཕོག་ནི་མས་ཟེར་ཏེ་ཨ་ནེ་སྦེ་ཏེ་མནོ་བསམ་བཏང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི། ཏེ་གཞན་མི་རྒྱལ་ཁབ་དང་ང་བཅས་རྒྱལ་ཁབ་འདི་མི་འདྲ་ཟེར་ཞུ་ནི། ང་གིས་འབད་བ་ཅིན་ཏེ་ན་གཞོན་ག་ར་གིས་ཏེ་འདི་བཟུམ་སྦེ་ཏེ་ལས་རིམ་ནང་འདི་བཅའ་མར་གཏོགས་འོང་ཟེར་ང་ར་ཁ་ཐུག་ལས་རེ་བ་ཡོད། ཨིན་རུང་དྲག་ཤོས་བསོད་ནམས་ཀུན་དགའ་གིས་ཞུ་མི་ནང་ཉེས་ཁྲིམས་ཡང་སུ་སྦེ་བཞག་ད་པ་ཅིན་མི་སྡེ་ནང་ལུ་འདྲ་མཉམ་མེདཔ་སྦེ་འགྱོ་འོང་ཟེར་ཨིནམ་ད་དེ་དབྱེ་རིམ་མར་ཕབ་ད་པ་ཅིན་ཉེས་ཆད་འདི་ཁྲིམས་མཐུན་ཕུལ་ཆོགཔ་སྦེ་འགྱོ་ནི་ཨིནམ་ལས་ཏི་རུ་ཡོད་མི་ཚུ་གིས་སྦྱོང་བརྡར་མ་འབད་བར་ཉེས་ཆད་འདི་བཏབ་སྟེ་སྡོད་འོང་ཟེར་ཞུ་ཡི། ཏེ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་ཚོགས་ཁང་ནང་འཐུས་མི་45ཡོད་མི་ག་ར་གིས་དཔྱད་ཡིག་དེ་ནང་ཡོད་པའི་དོན་ཚན་ག་ར་ལུ་རྒྱབ་སྐྱོར་ཕུལ་ཏེ་དཔྱད་ཡིག་འདི་ཆ་འཇོག་མཛད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་སྤྱི་ཚེས་8ཀྱི་ཚེ་དཔལ་ལྡན་འབྲུག་པའི་རྒྱལ་སྲུང་གི་དཔྱད་ཡིག་2022ཅན་མ་འདི་ཆ་འཇོག་གནང་ཡི། རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་ཆ་འཇོག་མ་གནང་པའི་ཧེ་མ་འཐུས་མི་ལ་ལུ་ཅིག་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་རྒྱལ་སྲུང་གི་ལས་རིམ་ནང་ལུ་དབང་པོ་ལུ་ཐོ་ཕོག་མི་ན་གཞོན་ཚུ་གིས་ཡང་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཚུ་ཞུ་ཡི། རྒྱལ་སྲུང་དཔྱད་ཡིག་གི་ལེའུ་བཞི་པའི་ནང་མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་གསོ་བའི་བརྟག་དཔྱད་འབད་དགོཔ་སྦེ་འཁོད་དེ་འདུག། ཏེ་གསོ་བའི་བརྟག་དཔྱད་འབད་བའི་སྐབས་ག་དེམ་ཅིག་སྦེ་གསོ་བའི་སྐྱེད་ཚོགས་ཀྱིས་མི་ངོམ་འདི་འཕྲོད་བསྟེན་དང་ལྡནམ་སྦེ་མེདཔ་སྦེ་མཐོང་པ་ཅིན་སྦྱོང་བརྡར་འདི་ནང་ལས་ཡངས་ཆག་བཏང་ནི་ཨིན་མས། འདི་ལུ་མགར་ས་གི་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་དབང་པོ་ལུ་ཐོ་ཕོག་མི་ན་གཞོན་ཚུ་གིས་ཡང་རྒྱལ་སྲུང་གི་ལས་རིམ་དང་གྲལ་ཁར་གཏོགས་ཚུགས་པའི་འོས་འབབ་ཚུ་ག་དེ་སྦེ་ཡོད་ག་ཟེར་བའི་དྲི་བ་ཞུ་ཡི། ང་བཅས་ར་གི་འབྲུག་རྒྱལ་ཁབ་ཀྱི་སྲིད་བྱུས་རྒྱལ་ཡོངས་ཀྱི་དམིགས་གཏད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ད་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ར་ཆོས་ཡོན་ཏན་རྐྱངམ་ཅིག་ལུ་ཐོབ་ནི་མེན་པ་ལགས། འབྲུག་རྒྱལ་ཁབ་ནང་བཞུགས་མི་ག་ར་ལུ་ཐོབ་དགོ་པ། དེ་བཟུམ་སྦེ་ང་བཅས་ར་གི་དབང་པོ་སྐྱོན་ཅན་མིག་གིས་མ་མཐོང་རྐངམ་པ་མ་ཚུགས། ཏེ་ཨ་ནི་ཚུ་ལུ་གོ་སྐབས་ཅིག་ག་དེ་སྦེ་ད་བཟོ་ནི་གི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག། འདི་ལུ་རྒྱལ་ཡོངས་ལས་བྱེད་ཚོགས་ཆུང་གི་འཐུས་མི་དྲག་ཤོས་བསོད་ནམས་ཀུན་དགའ་གིས་རྒྱལ་སྲུང་གི་ལས་རིམ་འདི་ན་གཞོན་ག་ར་གིས་གྲལ་ཁར་གཏོགས་ཚུགས་པའི་ལས་རིམ་ཅིག་ཨིན་ཟེར་ཞུ་ཡི། ད་རུང་དྲག་ཤོས་ཀྱིས་ཞུ་མི་ནང་འཕྲོད་བསྟེན་དང་ལྡནམ་སྦེ་མེད་མི་ན་གཞོན་ཚུ་སྦྱོང་བརྡར་འདི་ནང་ལས་ཡངས་ཆག་བཏང་ནི་ཨིན་རུང་རྒྱལ་སྲུང་ཡིག་ཚང་གི་ཁ་ཐུག་ལས་ཁོང་ཆ་ཁྱབ་ཀྱི་དོན་ལུ་ལས་རིམ་སོ་སོ་ཅིག་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། གདོང་ལེན་འདི་འདུག། ཏེ་གཟུགས་ཁམས་ལུ་དབང་པོ་ལུ་ཡོད་དེ་འབད་རུང་ཡང་ད་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་གོ་སྐབས་ང་བཅས་ཡང་ཞུ་དགོ་ཟེར་ར་མཐོང་ཡར་སོང་པ་ཅིན་ཏེ་ཡངས་ཆག་འདི་ཡོད་དེ་འབད་རུང་ཡང་ཏེ་སྦྱོང་བརྡར་འདི་ད་མ་འདྲཝ་ཅིག་ཐབས་ལམ་སོ་སོ་ཅིག་སྒྲིག་སྟེ་གི་སྦེ་འབད་ནི་གི་ཏེ་མནོ་བསམ་བཏང་སྟེ་ང་བཅས་ར་ཐག་ཡང་དེ་སྦེ་བཅད། ཏེ་དེ་འབདཝ་ལས་བརྟེན་གཅིག་མེན་གཅིག་འབད་ཐབས་འདི་ཏེ་སྒྲིག་སྟེ་གཙོ་བོ་ར་གོ་སྐབས་བཟོ་ནི་ཏེ་ཕྱག་ཞུ་ཚུགས་ནི་གི་ས་གོ་བཟོ་ནི་འདི་ཁག་ཆེ་ཟེར་ཞུ་ནི། ཏེ་འདི་གུ་ལྟ་བ་ལུ་ཏེ་གསར་འགྱུར་སྦེ་ད་ཏེ་ ལྷན་རྒྱས་གཞུང་ཚོགས་དང་ཆེ་བསྟོད་ཅན་གྱི་འཐུས་མི་ཡོངས་ཀྱི་བསླབ་བྱ་ལས་བརྟེན་ཏེ་སྦེ་དེ་སྦེ་ཡར་སོང་ཡི་ཟེར་ཞུ་ནི། རྒྱལ་ཡོངས་ཚོགས་སྡེའི་འཐུས་མི་ག་ར་གིས་དཔྱད་ཡིག་འདི་ལུ་རྒྱབ་སྐྱོར་ཡོད་པའི་ཚོགས་རྒྱན་བཙུགས་ཏེ་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། ཏེ་ད་ལས་ཕར་དཔྱད་ཡིག་འདི་བཀའ་འགྲེལ་གྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་གནས་ཚུལ་བསྡུ་སྒྲིག་འབདཝ་ཨིན། འབྲུག་ལྟ་བཤལ་ཚོགས་སྡེ་འདི་བསྟན་རྒྱས་ལྷན་ཁག་གི་འོག་ལུ་ལྟ་བཤལ་ལས་ཁུངས་སྦེ་བཏབ་སྟེ་ཡོདཔ་ལས་ལྟ་བཤལ་ནང་ལུ་འབྲེལ་བ་ཡོད་མི་ཞབས་ཏོག་ལས་སྡེ་ཚུ་གིས་ད་ལས་ཕར་སྲིད་བྱུས་ག་ཅི་གི་ཐད་ལས་འབད་རུང་ཁོང་དང་གཅིག་ཁར་གྲོས་བསྟུན་འབད་དོ་འོང་ཟེར་བའི་རེ་བ་བསྐྱེདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་འབྲུག་ལྟ་བཤལ་ཚོགས་སྡེ་འདི་རང་སྐྱོང་གི་ལས་སྡེ་ཅིག་སྦེ་ལཱ་འབད་བའི་སྐབས་གྲོས་བསྟུན་ཚུ་འབད་ནི་མེད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་གཞི་བསྒྱུར་གྱི་ལས་རིམ་ཚུ་དང་འབྲེལ་ད་ལྟོ་ཚུན་ཚོད་ལོ་10ལྷགཔ་ཅིག་རང་སྐྱོང་གི་ལས་སྡེ་ཅིག་སྦེ་ལཱ་འབད་དེ་ཡོད་མི་འབྲུག་ལྟ་བཤལ་ཚོགས་སྡེ་འདི་བསྟན་རྒྱས་ལྷན་ཁག་གི་འོག་ལུ་བཏབ་སྟེ་ཡོདཔ་ཨིན་མས། གཟའ་ལྷགཔ་གི་ཚེ་འབྲུག་ལྟ་བཤལ་ཚོགས་སྡེའི་མིང་སོར་འདི་ལྟ་བཤལ་ལས་ཁུངས་ཟེར་བཏགས་པའི་སྐབས་མི་ལ་ལུ་ཅིག་གིས་མིང་སོར་ཙམ་གྱིས་འགྱུར་བ་ག་ནི་ཡང་མི་འོང་ཟེར་སྐྱོན་བཏགས་ཡོདཔ་ཨིན། ཨིན་རུང་ལྟ་བཤལ་གྱི་ནང་ཐད་ཀར་གྱི་འབྲེལ་བ་ཡོད་མི་ལས་སྡེ་ལྟ་བཤལ་ལག་ལེན་ལས་སྡེ་དང་ཟ་ཁང་དེ་ལས་ལམ་སྟོན་མི་ཆ་ཁྱབ་ཀྱིས་རེ་བ་སྦོམ་སྦེ་བསྐྱེད་དེ་འདུག། ཁོང་ཆ་ཁྱབ་ཀྱིས་སླབ་མི་ནང་ལས་ཁུངས་འདི་བློན་པོ་དང་དྲུང་ཆེན་གྱིས་འགོ་ཁྲིད་འབད་དེ་ཡོདཔ་ལས་ད་ལས་ཕར་འགན་འཁྲི་ཅན་ཅིག་འོང་ཟེར་བཤད་ཅི། བ་ཇེཊ་འབད་རུང་སྔོན་མ་ལས་ད་ལྷགཔ་མངམ་སྦེ་ཐོབ་འོང་ནི་རེ་བ་ཡོད་ལགས། ད་ཨ་ནི་སྦེ་བ་ཇེཊ་མངམ་ཐོབ་ད་ལུ་ལས་ཁུངས་རྐྱངམ་ཅིག་ལུ་མེན་པར་ད་ང་བཅས་ཀྱི་སེཀ་ཊར་ཨེསོ་སི་ཨེ་ཤཱན་དང་ད་ཨེབ་ཊོ་འདུག། གེབ་འདུག། ཧབ་འདུག། ད་ཧེབ་འདུག། ད་ཨ་ནི་ཚུ་ལུ་ཡང་ད་བ་ཇེཊ་འདི་ད་སྔོན་མ་འདི་མ་པ་ར་མིན་འདུག་ལགས། ད་ད་ལས་ཕར་འདི་གནང་འོང་མནོ་བའི་གནམ་མེད་ས་མེད་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། Now there can be at least synergies lah. So before ད་ལས་ཕར་གྲོས་བསྟུན་ཚུ་འབད་བའི་རེ་བ་ཡོད། ཧེ་མ་ལྟ་བཤལ་ཚོགས་སྡེ་སྦེ་སྡོད་པའི་སྐབས་གྲོས་བསྟུན་མ་འབད། ད་རེས་ཚོགས་སྡེ་འདི་བསྟན་རྒྱས་ལྷན་ཁག་གི་འོག་ལུ་ལས་ཁུངས་ཅིག་སྦེ་བཟོ་སྟེ་ཡོདཔ་ལས་འཆར་གཞི་དང་སྲིད་བྱུས་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགས་འོང་ཟེར་མནོཝ་མས། ཧེ་མ་གྲོས་བསྟུན་ཚུ་འབད་ནི་མེདཔ་ལས་ང་བཅས་ལུ་སྟབས་མ་བདེཝ་ལེ་ཤ་ཐོན་ཡི། དེ་འབདཝ་ལས་ང་བཅས་ཡང་གྲོས་ཐག་བཅད་མི་གི་གྲངས་སུ་བཙུགས་པ་ཅིན་མི་ཚུ་ལུ་གོ་བརྡ་འབད་ཚུགས་ནི་མས། In the decision making process, firstly, people will be aware. འབྲུག་ལྟ་བཤལ་ལག་ལེན་ཚོགས་པ་གིས་ཡང་ཡིག་ཐོག་ལུ་སྦེ་བཤད་མི་ནང་ལྟ་བཤལ་ལས་ཁུངས་ཀྱི་འགན་འཁྲི་དང་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་གྲོས་བསྟུན་མང་སུ་ཅིག་འབད་ཚུགས་པའི་རེ་བ་ཡོད་ཟེར་ཨིན་མས། དེ་གུ་འབྲུག་ལྟ་བཤལ་ཚོགས་སྡེ་གི་འོག་ལུ་འབྲུག་གི་ལྟ་བཤལ་ལག་ལེན་ཚོགས་པ་གིས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་དུས་རྒྱུན་གྱི་གྲོས་བསྟུན་ཚུ་མེདཔ་སྦེ་མཐོང་ཅི། ད་རུང་འབྲེལ་ཡོད་ལས་སྡེ་ཚུ་གིས་བཤད་མི་ནང་འབྲུག་ལྟ་བཤལ་ཚོགས་སྡེ་གིས་གྲོས་ཐག་བཅད་ནི་དང་སྲིད་བྱུས་ནང་བསྒྱུར་བཅོས་འབད་མི་ཚུ་གི་སྐོར་ལས་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་བསྟུན་གྲོས་འབད་ནི་མེད་ཟེར་ཨིན་མས། ཁོང་ལ་ལུ་གིས་སླབ་མི་ནང་ཁ་ཙ་ཁ་ཉིནམ་འབྲུག་ལྟ་བཤལ་ཚོགས་སྡེ་འདི་བསྟན་རྒྱས་ལྷན་ཁག་གི་འོག་ལུ་ལས་ཁུངས་ཅིག་སྦེ་བཟོ་བའི་སྐབས་ལུ་ཡང་ཁོང་དང་གཅིག་ཁར་བསྟུན་གྲོས་ར་མ་འབད་ཟེར་ཨིན་མས། ཏེ་ཁོང་ལ་ལུ་ཅིག་གིས་བཤད་མི་ནང་དེ་གི་སྐོར་ལས་ཁོང་ལུ་མཐའ་མཇུག་ཁར་རྐྱངམ་ཅིག་བསྟུན་གྲོས་འབད་དེ་ཟེར་ཨིན་མས། སྤྱི་ལོ་1971ལུ་འགོ་བཙུགས་པའི་ཤུལ་ལྟ་བཤལ་ལས་ཁུངས་ཀྱིས་མི་ཚར་ལེ་ཤ་ཅིག་ར་སོར་ཏེ་ལྷན་ཁག་མ་འདྲཝ་ཚུ་གི་འོག་ལུ་བཙུགས་ནུག། དེ་ཡང་དང་པ་ར་དངུལ་རྩིས་ལྷན་ཁག་གི་འོག་ལུ་ལྟ་བཤལ་ལས་ཁུངས་སྦེ་འགོ་བཙུགས་ཡོདཔ་ད་དེ་གི་ཤུལ་ལས་སྤྱི་ལོ་1983ལུ་རྒྱུ་འགྲུལ་ལྷན་ཁག་གི་འོག་ལུ་འབྲུག་ལྟ་བཤལ་ལས་འཛིན་སྦེ་བཟོ་ནུག། དེ་ལས་སྤྱི་ལོ་1991ལུ་ལྟ་བཤལ་དབང་འཛིན་སྦེ་བཟོ་ཡོདཔ་ད་སྤྱི་ལོ་1999ལུ་ལོག་སྟེ་ར་ལྟ་བཤལ་ལས་ཁུངས་སྦེ་བཟོ་སྟེ་བསྟན་རྒྱས་ལྷན་ཁག་གི་འོག་ལུ་བཙུགས་ནུག། ཏེ་སྤྱི་ལོ་2008ལས་འབྲུག་ལྟ་བཤལ་ཚོགས་སྡེ་ཟེར་མིང་བཏགས་ཏེ་རང་སྐྱོང་གི་ལས་སྡེ་ཅིག་སྦེ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནམ་བྱཱར་ཆར་ཆུ་འབེལ་བའི་དུས་ཚོད་ཁར་ལུ་ལམ་སེལ་ལས་ཁུངས་ཀྱིས་གཞུང་ལམ་བདའ་སྟེ་ལམ་བསུབས་ཏེ་ཡོདཔ་མེདཔ་བལྟ་ནི་གི་དོན་ལུ་ཌོརོན་གྱི་འཕྲུལ་ཆས་ཚུ་ལག་ལེན་འཐབ་ནི་ཨིན་མས། དེ་གིས་སྦེ་གཞུང་ལམ་བདའ་སྟེ་འགྲོ་འགྲུལ་འཐབ་མི་ཚུ་ལམ་གྱི་གནས་སྟངས་ཀྱི་སྐོར་ལས་ཧ་གོ་ཚུགས་ནི་ཨིནམ་ལས་མི་ཚུ་ལམ་བསུབས་ས་ལས་ཕར་ཐོགས་ཏེ་ལུས་དགོཔ་མི་ཐོན་ནི་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་ལམ་སེལ་ལས་ཁུངས་ཀྱི་འགོ་དཔོན་ཚུ་ལུ་ལམ་བསུབས་ཡོད་པའི་སྙན་ཞུ་འདི་ཚུ་དུས་ཚོད་ཁར་ཐོབ་མ་ཚུགས་པའི་སྟབས་མ་བདེཝ་བྱུང་མི་འདི་ད་ལས་ཕར་སེལ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཨ་ནི་པར་ཚུ་ཀྲོང་གསར་དང་གཞལམ་སྒང་གི་གཞུང་ལམ་བར་ན་ས་གནས་རྫོང་ཁ་ལུམ་ཟེར་ས་ལུ་ཨིནམ་ད་ས་གནས་འདི་ཁར་ལུ་གཞུང་ལམ་གསར་བཞེངས་ཆད་དེ་ར་སྡོད་དོ་ཡོདཔ་ཨིན་མས། དེ་གིས་སྦེ་མོང་སྒར་དང་བཀྲ་ཤིས་སྒང་ཀྲོང་གསར་དང་གཞལམ་སྒང་དེ་ལས་ཐིམ་ཕུག་ལམ་སེལ་ལས་ཁུངས་ནང་ལས་བཟོ་རིག་འགོ་དཔོན་ཚུ་གིས་ས་གནས་འདི་ནང་ལུ་ཌོརོན་ལག་ལེན་འཐབ་སྟེ་སྙན་ཞུ་བསྡུ་ལེན་འཐབ་ཐངས་ཀྱི་སྐོར་ལས་སྦྱང་བ་ཚུ་འབད་དེ་ལྷབ་ནུག། ཏེ་སྦྱོང་བརྡར་འདི་ཡང་ཇ་པཱན་ལས་སློབ་སྟོན་པ་ཅིག་གིས་བྱིན་དོ་ཡོདཔ་ད་ཁོ་གིས་སླབ་མི་ནང་ཌོརོན་གྱི་འཕྲུལ་ཆས་འདི་གིས་དུས་ཡུན་ཐུང་ཀུ་ཅིག་ནང་ས་གནས་ཀི་ལོ་མི་ཊར་8དེ་ཅིག་ནང་ལས་པར་དང་ལམ་གྱི་གནས་སྟངས་ཀྱི་སྐོར་ལས་སྙན་ཞུ་ཚུ་བསྡུ་ཚུགས་ཟེར་ཨིན་མས། If landslide occur, we can't go. ས་རུད་ཆད་ས་ལས་ཕར་ང་བཅས་ཀྱིས་འགྱོ་མ་ཚུགས་རུང་ཌོན་གྱི་འཕྲུལ་ཆས་ཚུ་གིས་ལམ་ག་དེ་སྦེ་ཆད་དེ་འདུག་ག་ཧ་གོ་ཚུགས། དེ་གིས་སྦེ་འགྲུལ་པ་ཚུ་ཡང་རྐྱེན་ངན་ཚུ་ནང་ལས་ཉེན་སྲུང་འབད་ཚུགས། We can know many, many information for landslide, very safety. ད་རུང་འཕྲུལ་ཆས་འདི་ལག་ལེན་འཐབ་མི་དེ་གིས་དུས་ཚོད་མ་འགོར་བའི་ཁར་སྙན་ཞུ་བསྡུ་ནི་ནང་མི་ལེ་ཤ་མ་དགོཔ་ལམ་གསརཔ་བསལ་ནི་གི་དོན་ལུ་ཡང་འཕྲུལ་ཆས་དེ་གིས་ལྷན་ཐབས་འབད་ཚུགས་ནི་ཨིན་མས། བའི་པཱས་འདི་ཚུ་མེདཔ་འབདཝ་ད་ལུ་ད་རྒྱབ་ཁ་ལས་མར་ད་ལམ་བོ་ལོག་ག་དེམ་ཅིག་ཡར་སོ་ཡི་ག་ཨ་ནི་འདི་ཚུ་ཤེས་མི་ཚུགས་པས་ལགས། སོ་ཨ་ནི་མ་ཤེསཔ་ད་ར་ཏེ་ང་བཅས་མེ་ཤིན་ག་དེམ་ཅིག་གྱངས་ཁ་དགོ་ནི་ཨིན་ན་ཨ་ནི་འདི་ཚུ་ལེགས་ཤོམ་སྦེ་པི་རི་པེར་མེད་སྨོ་ལགས། མོ་བི་ལའི་ཟེ་ཤཱན་ཨ་ནི་དང་འཁྲིལ་ཏེ་འབད་མི་ཚུགས། སོ་ང་བཅས་ཀྱིས་ད་ལྟོ་ཨིན་ཕོར་མེ་ཤཱན་འདི་ཚུ་འདི་ཕེསི་བུཀ་ནང་ལས་ཕར་བྱིན་དོ་བས་ལགས། ལམ་བོ་ལོག་འདི་ཚུ་བྱུངམ་ད། སོ་ཨ་ནཱ་ལུ་ད་ཨ་ཙི་རི་ཡ་ལིསི་ཊིཀ་སྦེ་མི་འོང་མས་པ་ལགས། སོ་ད་ལྟོ་ཌོན་བཟུམ་ལག་ལེན་འཐབ་འབད་བ་ཅིན་འདི་ཨ་ནི་ད་མི་སེར་ལུ་ཨ་ནི་ཨིན་ཕོར་མེ་ཤཱན་འདི་ཚུ་རི་ཡ་ལིསི་ཊིཀ་སྦེ་བྱིན་ཚུགས་ནི་མས་ལགས། ཟམ་བཟུམ་ཅིག་ལས་གཞི་བཞག་རུང་ད་ཟམ་འདི་ང་བཅས་ར་ཚར་གཅིག་རྐྱབ་ཞིནམ་ལས་ཏེ་ཉམས་བཅོས་འདི་ཚུ་འབད་ནི་གི་དོན་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ད་མི་གིས་ཧེ་མ་བཟུམ་ས་གོ་ནང་མར་ཟམ་གྱི་འོག་ལས་ཕར་ཏེ་ཨ་ནི་ཟམ་མེདཔ་འགྱོ་འགྱོཝ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་གི་པར་ཧིང་སངས་ས་སྦེ་བཏབ་སྦེ་ཏེ་ང་བཅས་ཀྱིས་ཉམས་བཅོས་འདི་ཚུ་འབད་ནི་གི་དོན་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལམ་སེལ་ལས་ཁུངས་ཀྱིས་ཇའི་ཀ་ལས་ཌོན་གཉིས་ཐོབ་སྟེ་ཡོདཔ་ལས་ལས་ཁུངས་ཀྱིས་ལུང་ཕྱོགས་ཡིག་ཚང་ཚུ་ནང་གི་བཟོ་རིག་འགོ་དཔོན་ག་ར་འཕྲུལ་ཆས་འདི་ལག་ལེན་འཐབ་ཐངས་ཀྱི་སྦྱོང་བརྡར་བྱིན་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་སྙན་ཞུ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་མི་མང་ལུ་གསལ་བསྒྲགས་འབད་མི་ནང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཉིནམ་གསུམ་གྱི་རིང་སྨོན་ལམ་ཆེན་མོ་གནང་ཚར་བའི་ཤུལ་མ་སྤྱི་ཚེས་18ལུ་དགེ་སྡུག་སྨོན་ལམ་ཆེན་མོའི་ཐང་ནང་གསོལ་ཁ་གནང་ནི་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་9པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དུས་ཆེན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17416537 དང་17645004གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་ཉིན་གྲངས་16གི་རིང་འཐུས་དངུལ་ཀྲམ་21500སྦེ་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་དང་ཝཱ་ར་ཎ་སི་ནཱ་ལནྡཱ་ཆུ་མོ་གངྒཱ་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཨོ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མར་དང་ཚིག་ཅིག་ཁ་ཟས་བཟོ་ཡི་པས། ཨ་ནི་གིས་ད་རིས་ཨོམ་ཆུང་སྟེ། ཙའི། ཨོ་གི་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་2ཀྱི་འགན་ལེན་ཡང་ཕུལ་དོ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་50%མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6ཨའི་ཤར་སྣུམ་འཁོར་དང་གསོ་བྱེད་ལུ་བི་རི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་བར་པའི་སའི་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་www.stcb.bt ནང་ལུ་གཟིགས་གནང་ཟེར་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། དགེ་ལེགས་ཕུག་གསེར་གཞོང་སྔ་འགྱུར་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་ནང་ལུ་རང་ཟླ་9པའི་གི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཏེ་ལོ་ལྟར་ཚེས་བཅུ་སྐབས་10པ་དེ་གྲྭ་ཚང་གི་དབུ་འཛིན་སྤྲུལ་སྐུ་རྡོ་རྗེ་ཐོགས་མེད་མཆོག་གིས་གཙོས་པའི་མཁན་སློབ་རྣམས་དང་དགེ་སློང་དང་ཨ་ནེ་ཞལ་གྲངས་90ལྷག་ཙམ་གྱིས་འཆམ་དང་གསེར་གཞོང་མི་སེར་ཚུ་གི་ཁ་ཐུག་ལས་ཞབས་བྲོ་གི་ལས་རིམ་ཁག་དང་བཅས་པའི་བརྩི་སྲུང་ཞུ་ནི་ཨིནམ་ད་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐུ་ཚེ་ཞབས་པད་བརྟན་ཅིང་བློན་འབངས་རྣམས་བདེ་སྐྱིད་འབྱུང་ནི་གི་ཐབས་ལུ་རིག་འཛིན་འདུས་པའི་ཚོགས་འཁོར་འབུམ་ཚོགས་དང་མཆོད་མེ་སྟོང་མཆོད་ཚུ་ཕུལ་ནི། གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེན་མོའི་མཇལ་ཁ་གནང་ནི་དང་ནང་རྟེན་རྩ་ཆེན་ཚུ་གི་མཇལ་ཁ་ཡང་གནང་ནི་ཡོདཔ་མ་ཚད་དེ་ཁར་ལུ་རིག་འཛིན་འདུས་པའི་དཀྱིལ་འཁོར་གྱི་དངོས་གྲུབ་བླང་བ་གནང་ནི་དང་འབྲེལ་བླ་ཆེན་རྣམས་ཀྱི་རྩ་ཆེན་བྱིན་རླབས་དམ་རྫས་ཕྱོགས་བསྡུས་རིལ་བུ་དང་སྲུང་མ་བྱིན་རླབས་ཅན་ཚུ་བཀྲམ་སྤེལ་འབད་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་དྲོ་པ་ཆུ་ཚོད་8ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་མི་སེར་ཚུ་ལུ་ཉིན་མ་གི་གསོལཝ་ཡང་གྲྭ་ཚང་གི་ཁ་ཐུག་ལས་དྲང་ནི་ཨིན་ཟེར་བའི་ཁྱབ་བསྒྲགས་ཕུལཝ་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རི་ཆོས་ཚོགས་ཀྱིས་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་རང་ཟླ་9པའི་ཚེས་22ལས་25། སྤྱི་ཟླ་11པའི་སྤྱི་ཚེས་15ལས་18ཚུན་ཉིནམ་བཞི་གི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་པོ་འདི་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བསྐལ་བརྒྱར་བརྟན་ཅིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་མངའ་འབངས་འཁོར་དང་བཅས་པའི་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་མཁན་སྤྲུལ་ཀརྨ་འཇིགས་མེད་རིན་པོ་ཆེ་དབུ་བཞུགས་ཐོག་བླ་སྤྲུལ་དགེ་སློང་70ལྷག་ཙམ་ཅིག་གིས་སྔ་འགྱུར་སྨོན་ལམ་ཆེན་མོ་ཐེངས་བཞི་པ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་སྦྱིན་བདག་རྣམས་ཞལ་འདེབས་དང་གསོལཝ་ཚོགས་དྲང་ནི་ཐུགས་འདོད་རེ་ཡོད་པ་ཅིན་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོད་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ ཉིནམ་18ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་27558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རང་ཟླ་དགུ་པའི་ཚེས་22ལྷ་བབས་དུས་ཆེན་དང་བསྟུན་སྒང་སྟེང་གསང་སྔགས་ཆོས་གླིང་ལུ་སྦེ་ཉིན་གྲངས་གསུམ་གྱི་རིང་པད་གླིང་ཆོས་ཀྱི་དགའ་ཚལ་གཞི་ཚོགས་ཀྱི་འགོ་འདྲེན་ཐོག་ལས་དགོན་པ་འདི་ནང་ཡོད་པའི་ནང་རྟེན་བྱིན་ཅན་ཚུ་གི་གྲས་ལས་ཐང་ཀ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17835957དང་17686299ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་1300ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རིན་བསྡུར་ནང་ལུ་ཀེ་བ་གི་གོང་ཚད་ཚུ་ལེགས་ཤོམ་ཐོབ་དོ་ཡོདཔ་ལས་རིན་བསྡུར་འདི་འཕྲོ་མཐུད་དེ་འགོ་འདྲེན་འཐབ་འོང་ཟེར་མས། དེ་ཨིན་རུང་ཀེ་བ་ཚུ་ས་གནས་གཞན་ཁ་ལས་ཡང་ཐོན་དོ་ཡོད་མི་དེ་གིས་སྦེ་མགྱོགས་པ་ར་ཀེ་བ་གི་གོང་ཚད་མར་ཕབ་འགྱོ་ནི་གི་ཉེན་ཁ་ཡོདཔ་ལས་བསག་མ་བཞག་པར་རིན་བསྡུར་ནང་ལུ་འབག་འོང་གནང་ཟེར་མས། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་བསྟན་པ་འཛིན་པའི་གི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་ཐེངས་12པ་འདི་རང་ཟླ་དགུ་པའི་གི་22ལས་25ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་མཁན་སྤྲུལ་བསོད་ནམས་རྒྱལ་མཚན་གྱི་དབུ་བཞུགས་ཀྱི་ཐོག་ལས་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་རང་ཟླ་དགུ་པའི་གི་25ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་དང་དམིགས་བསལ་རྡོར་གླིང་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་འདུས་ཀྱི་ཚོགས་འཁོར་བསྐོར་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་དུ་རྡོར་གླིང་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་གིས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཨ་མི་སྡེ་བ་བྱང་པ་བྱོན་མི་ཚུ་21ལུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་ཚུ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་གཅིག་ཁར་1765900ཀྱི་ཐོག་ལས་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་དར་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིམ་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་བསྟུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་ནི་གཙོ་དོན། ཁ་ཙ་རྒྱལ་དུ་དང་སྟག་ཐིག་གི་བར་ན་ལུ་སྣུམ་འཁོར་བཱས་འབོ་བུད་འགྱོ་བའི་རྐྱེན་ངན་འདི་ནང་ལུ་ ད་རེས་ད་རུང་ར་ཏེ་དུད་པ་གསུམ་གྱི་ཕུངམ་ཐོབ་མི་འདི་བཙུགསཔ་ད་ལུ་རྐྱེན་ངན་འདི་ནང་ལུ་མི་དྲུག་ཤི་རྐྱེན་བྱུང་། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོག་ཕན་བདེ་ལས་རིམ་གྱི་འཐུས་མི་ཚུ་ལུ་ཨ་ལུ་གསར་སྐྱེས་ཀྱི་འཐུས་དངུལ་ཀྲམ་10000་རེ་བྱིན་ནི་སྦེ་གསལ་བསྒྲགས་འབད་ནུག། བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཁོངས་ལས་ཁྲོམ་སྡེ་ཆུ་ཤོག་གི་ཕྱགས་སྙིགས་མེདཔ་སྦེ་བཞག་ནི་གི་ལས་རིམ་ནང་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཁ་ཙ་དགེ་རྡོ་དང་སྟག་གི་བར་ན་ལུ་སྣུམ་འཁོར་བཱས་སྦོབ་རུལ་འགྱོ་བའི་ས་གོ་དེ་ནང་ལས་ད་རེས་ད་རུང་ར་འགྲུལ་པ་གསུམ་གྱི་ཕུངམ་ཐོབ་ནུག། ཏེ་ཁ་ཙ་ཉིནམ་ཆུ་ཁ་དང་ཕུན་ཚོགས་གླིང་གི་གཞུང་ལམ་ཁ་ལུ་བཱས་ཐུག་རྐྱེན་བྱུང་མི་འདི་གིས་མི་དྲུག་ལུ་ཤི་རྐྱེན་དང་གཞན་མི་18ཀྱིས་ནདཔ་བཏོན་དཔ་ཨིན་པས། ཨིན་རུང་ནདཔ་བཏོན་མི་གི་འགྲུལ་པ་འདི་ཚུ་ཆུ་ཁ་དང་ཐིམ་ཕུག་སྨན་ཁང་ནང་ལུ་སྨན་བཅོས་འབད་བའི་བསྒང་ར་འདུག། ཏེ་གནས་ཚུལ་བྱུང་ཁུངས་དང་འཁྲིལ་དོ་བཟུམ་འབད་བ་ཅིན་སྣུམ་འཁོར་དེ་ནང་ལུ་འགྲུལ་པ་ཚུ་ཡང་ཆ་མཉམ་ར་བཀང་ལུང་བཤད་གྲྭ་གི་དགེ་སློང་ཚུ་སྡོད་ནུག་ཟེར་ཨིནམ་ད་ཏེ་ཁོང་ཆ་ཁྱབ་སྦེ་ཐིམ་ཕུག་ཀུན་གསལ་ཕོ་བྲང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་དང་སྨོན་ལམ་ཆེན་པོ་གྲོལ་ཏེ་སྦེ་ལོག་འགྱོ་བའི་བསྒང་ཨིན་མས་ཟེར་བཤད་ཅི། སྤུ་ན་ཁ་ཆུ་སྦུག་རྒེད་འོག་སྤྱི་འོག་གི་ནང་ལུ་ཆུ་སྦུག་རྒེད་འོག་བ་ལི་སྤྱི་འོག་གི་ནང་ལུ་སྣུམ་འཁོར་ཐལ་བའི་གི་ལམ་བསལ་ཏེ་སྦེ་ལོ་གཉིས་དེ་ཅིག་ལྷག་སོ་ནུག། ཨིན་རུང་དེ་གི་དོན་ལུ་ཟམ་ཅིག་མེད་ནི་དེ་གིས་འཁོར་ལམ་འདི་བདའ་སྟེ་སྦེ་སྣུམ་འཁོར་འདི་ཚུ་འགྱོ་མི་མེད་པའི་ཁར་ལུ་མི་འདི་ཚུ་ཡང་ཁོང་ར་གི་ཐོན་སྐྱེད་འདི་ཚུ་ཁྲོམ་ཁ་ལུ་བཙོང་པར་འབག་ནི་གི་ནང་ལུ་དཀའ་ངལ་བྱུང་སྟེ་སྦེ་སྡོད་ཡོདཔ་ཨིན་པས། ཏེ་བ་ལི་སྤྱི་འོག་གི་དོན་ལུ་སྣུམ་འཁོར་ཐལ་བའི་གི་ཟམ་ཅིག་རྐྱབ་སྟེ་ཡོད་མི་འདི་ཁ་ཙ་སྒོ་འབྱེད་འབད་དེ་སྦེ་ཡོདཔ་ལས་བརྟེན་ཏེ་སྦེ་མི་སེར་འདི་ཚུ་གི་རེ་བ་འདི་འགྲུབ་ཚུགས་ཏེ་སྦེ་ཡོདཔ་ཨིན་པས། ཟམ་རྐྱབ་ནི་གི་ལཱ་འདི་ཡང་ནད་ཡམས་འདི་གིས་སྦེ་ལོ་གཉིས་དེ་ཅིག་འགོར་ནུག། དེ་བཟུམ་སྦེ་ནད་ཡམས་ལུ་བརྟེན་ཟམ་རྐྱབ་ནི་གི་གོང་ཚད་ནང་ལུ་སྟབས་མ་བདེཝ་ཐོན་མི་འདི་གིས་ཟླཝ་དག་པ་ཅིག་གི་ཧེ་མ་ཁག་འབགཔ་འདི་ཆ་མེད་བཏང་དགོཔ་ཐོན་ནུག། དེ་གིས་སྦེ་ཟམ་རྐྱབ་ནི་གི་ལཱ་འདི་རྫོང་ཁག་བདག་སྐྱོང་གི་བཟོ་སྐྲུན་གོང་འཕེལ་ལས་འཛིན་ལས་རྒྱབ་སྐྱོར་ལེན་ཏེ་སྦེ་མཇུག་བསྡུ་ཡོདཔ་ཨིན་མས། ཏེ་ཟམ་རྐྱབ་ནི་གི་ལཱ་འདི་ཕྱིས་ཏེ་ར་འབད་རུང་མི་སེར་ཚུ་ཧེ་མ་བཟུམ་སྦེ་དཀའཝ་སྤྱད་དགོཔ་མི་ཐོན་ནི་ཨིནམ་ལས་སེམས་དགའ་སྟེ་ཡོད་ཟེར་བཤད་ཅི། དམ་ལོག་གི་ཏོན་འབག་མི་མེད། འབག་བཏུབ་མི་མེད། དེ་ལས་ཚོང་འགྱོ་ཙམ་ལས་ག་རི་མ་ཐོབ། ཏེ་གནམ་མེད་ས་མེད་དཀའཝ་སྤྱད། ཏེ་ད་འདི་ད་རང་འགྱོ་ཚུན་རང་འགྱོ་འགྱོ་མ་ཚུགས་རུང་རུང་ཉོ་བ་ནང་ར་འོངམ་མས་ལགས། ཧེ་མ་འབདན་ཏེ་ད་ང་བཅས་ཨིན་མ་ཏོ་10་11་བཏང་པ་ཅིན་ཕྱི་རུ་ཁམས་བ་ཛར་གཉིས་དང་གསུམ་ལས་ཁུར་ཆ་བཀལ་ཕྱིའུ་རྟ་ཚུ་ཨ་ནི་འབད་དགོ་ལགས་ཧེ་མ་འདི། ཏེ་ད་ད་རེས་འདི་ཕྱི་རུ་བ་ཛར་དྲུག་དང་བདུན་དེ་དུས་ཚོང་གཏོགས་རེ་ཏེ་དྲོ་པ་དཀའ་ངལ་ག་ནི་མེད་པར་ག་རི་ནང་བཙུགས་འབག་སྦེ་སྦེ་ཨ་ནི་སྦེ་འགྱོ་ཚུགས་པས་ཟེར་ཞུ་ནི་ལགས། དགེ་ལས་ནང་བ་མི་རྒསཔ་གསུམ་མ་ཆེ་བ་མི་རྒསཔ་གསུམ་མ་ལས་ཁོ་བོ་ལགས། དགེ་ལས་ནི་ལྕགས་མ་ནེམ་འབད་བ་ཅིན་ཏེ་མི་ཆུ་ནང་བཏབ་ནི་ཉེན་ཁ་སྦོམ་ཡོད་ལགས། ཏེ་ཟམ་ནི་གྲུབ་ཟེར་ལས་ད་ཁོང་ར་མི་རྒསཔ་ཁའུ་ཚུ་འགྱོ་རུང་འགྱོ་ག་སྦེ་འགྱོ་རུང་འགྱོ་སྟབས་བདེ་ཏོག་ཏོ་སོང་ཡི་ཟེར་ཞུ་ནི་ལགས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ཟམ་འདི་ཉེན་སྲུང་ཡོདཔ་སྦེ་བཞག་ནི་གི་དོན་ལུ་ཐབས་ལམ་ཚུ་བཏོན་ཏེ་ཡོད་ཟེར་བཤད་ཅི། བརྟན་ཏོག་ཏོ་སྦེ་བཞག་ནི་གི་དོན་ལུ་ལགས་ང་བཅས་མེན་ལི་འདི་ཆུ་གི་ཨ་ནི་དབྱིབས་འདི་ཨ་ཙི་ཌའི་རེག་ཤཱན་འདི་ཅེནཇ་འབད་དགོཔ་ཨིན་མས་པ་ལགས། ཕྲང་ཕྲང་ས་ར་ཨ་ནི་ཨེ་བཊ་མེནཊ་ལུ་མི་ཕོག་ནི་གི་དོན་ལུ་ལགས་བོལ་ཌར་པོརོ་ཊེག་ཤཱན་ཟེར་ཅིག་རྐྱབ་སྟེ་ཡོད་ཟེར་ཞུ་དོ་ལགས། ཟམ་གྱི་ལྕགས་འདི་འབད་བ་ཅིན་ང་བཅས་ཨ་ནི་གསརཔ་སྦེ་ར་ལག་ལེན་འཐབ་ཅི་ཟེར་ཞུ་དོ་ལགས། ཟམ་འདི་ཡང་དངུལ་ཀྲམ་ས་ཡ་20་ལྷགཔ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ད་མ་དངུལ་ཚུ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་ནུག། ཏེ་བ་ལི་སྤྱི་འོག་ནང་ལུ་ཁྱིམ་གུང་པ་30་དེ་ཅིག་ཡོདཔ་ད་གཡུས་ཚན་འདི་སྤུ་ན་ཁ་ལུང་ཕྱོགས་ནང་ལུ་ཚོད་བསྲེ་མང་སུ་སྦེ་སྡོད་མི་གཡུས་ཚན་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་འབད་བ་ཅིན་ཞི་གཡོག་ཕན་བདེ་ལས་རིམ་གྱི་འཐུས་མི་འདི་ཚུ་ལུ་ཨ་ལུ་གསར་སྐྱེས་ཀྱི་སྐབས་ལུ་ཞི་གཡོག་ཕན་བདེ་ལས་རིམ་བརྒྱུད་དེ་གིས་སྦེ་མ་དངུལ་གྱི་རྒྱབ་སྐྱོར་དངུལ་ཀྲམ་10000་རེ་བྱིན་ནི་ཟེར་ཨིན་པས། དེ་ཡང་ལྷན་ཚོགས་དེ་གི་ཞལ་འཛོམས་ཐེངས་160་པ་ཚོགས་པའི་སྐབས་ལུ་ཐག་བཅད་ནུག། ལྷན་ཚོགས་དེ་གིས་བསྐོས་མི་ནང་ལུ་འཐུས་མི་དེ་འཐུས་དེ་ཡང་ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་ཏེ་སྦེ་དུས་ཅི་སྤྱི་ཟླ་11་པའི་སྤྱི་ཚེས་11་ལས་འགོ་བཙུགས་ཏེ་ཨ་ལུ་གསརཔ་སྐྱེས་མི་དེ་ཚུ་ལུ་བྱིན་ནི་ཨིན་ཟེར་ཨིན་པས། རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་གྱི་དོན་ལུ་སོ་ནམ་གྱི་ལཱ་དེ་ཁག་ཆེ་ཤོས་ཅིག་ཨིན། དེ་འབད་རུང་ཞིང་ཆུ་ལངམ་སྦེ་མེད་པའི་སྒང་ལས་ཞིང་ལཱ་འབད་མི་དེ་ཚུ་གིས་སོ་ནམ་གྱི་ལཱ་ལུ་ལེགས་ཤོམ་སྦེ་འབད་མི་ཚུགས་དོ་ཨིན་པས། ཏེ་དེ་བཟུམ་སྦེ་ཧཱ་རྫོང་ཁག་གསང་སྦས་རྒེད་འོག་ནང་ལུ་ཡང་ཏེ་ཞིང་ཆུ་མེད་པའི་གི་དཀའ་ངལ་ལས་བརྟེན་ཏེ་སྦེ་མི་དེ་ཚུ་གིས་སོ་ནམ་གྱི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་ལུ་འབད་མ་ཚུགས་པར་ལུས་ཏེ་འདུག། ཨིན་རུང་ཏེ་ཞིང་ལཱ་འབད་མི་དེ་ཚུ་གིས་བདེ་སྲུང་རྒྱལ་ཡོངས་ཞབས་ཏོག་ཆུ་ཡི་ལས་འགུལ་གྱི་འོག་ལུ་ཞིང་ཆུ་བཀྲམ་སྤེལ་ཐོབ་སྟེ་སྦེ་ཡོདཔ་ལས་བརྟེན་ཏེ་ད་ལས་ཕར་ཏེ་དཀའ་ངལ་དེ་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་པས། གསང་སྦས་རྒེད་འོག་ཤར་པ་གཡུས་ཚན་གྱི་ཁྱིམ་གུང་པ་12་ཀྱིས་སླབ་མི་ནང་བདུན་ཕྲག་གཅིག་གི་ཧེ་མ་ཐོབ་མི་ཞིང་ཆུ་བཀྲམ་སྤེལ་དེ་གིས་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་བཤད་ཅི། དེ་འབདཝ་ལས་ད་ལས་ཕར་ཁོང་ཆ་ཁྱབ་ཀྱིས་སོ་ནམ་གྱི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་དེ་ཁོང་རའི་འོང་འབབ་ཚུ་ཡར་དྲག་གཏང་ཚུགས་པའི་རེ་བ་འདུག། ཏེ་གཡུས་ཚན་འདི་བསིལ་དྲོད་གནས་སྟངས་དང་ལྡན་པའི་ས་གོ་ནང་ཆགས་ཏེ་ཡོད་རུང་ཞིང་ཆུ་མེད་ནི་དེ་གིས་སོ་ནམ་གྱི་ལཱ་ཚུ་རྒྱ་སྦོམ་སྦེ་འབད་མ་ཚུགས་པར་ལུས་སོ་ནུག། ཞིང་ལཱ་འབད་མི་ཚུ་དང་འཁྲིལཝ་ད་ཧེ་མའི་ལོ་ཚུ་ནང་ལྕང་ལཱ་འདི་ས་གཞི་ཨེ་ཀར་20་དེ་ཅིག་ནང་འབད་ས་ལས་ད་རེས་ཨེ་ཀར་8་དེ་ཅིག་ལུ་མར་ཕབ་སོང་ཡི་ཟེར་བཤད་ཅི། ཧེ་མ་འདི་ང་བཅས་ཆུ་གི་དཀའ་ངལ་གནམ་མེད་ས་མེད་ཡོད་ཟེར། ཨ་རིག་གི་དུས་ཚོད་ཁར་རྐྱབ་མ་ཚུགས། ཆུ་མ་ལོང་། ཉིནམ་གཅིག་རྐྱབ་པའི་གི་ཨ་རིག་ཉིནམ་གཅིག་རྐྱབ་པའི་ས་འདི་ཉིནམ་གཉིས་འགོར་ཡི་ཟེར། ད་ད་ནངས་པ་འདི་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ཆེ་སྦེ་ཏེ་གསོལ་རས་ཆུ་ཨ་ནི་བཟུམ་ཅིག་གནངམ་ད་འདི་ང་བཅས་ཨ་རིག་འདི་དུས་ཚོད་ཁར་རྐྱབ་རྒྱ་འདི་གནམ་མེད་ས་མེད་ལེགས་ཤོམ་སྦེ་ཚུགས་ས་སོང་ནི་གི་རེ་བ་ཡོད་ཟེར་ནི་ལགས། ད་རེས་ནངས་པ་ཞིང་ས་བཅུད་མ་འབད་ལེ་ཤ་ཡོད་ལགས། ཆུ་གིས་མ་ལོང་པར་ཨ་རིག་ལུ་དུབ་ལེ་ཤ་ཡོད། ཏེ་འདི་གིས་སྦེ་ད་འདི་ད་ཧ་ལམ་ཨ་རིག་ཧ་ལམ་ཅིག་སོང་ནི་རེ་བ་ཡོད་ལགས། འཐུང་ཆུ་མེདཔ་འདི་མེན་ལགས། མ་པ་ཡོད་ནི་འདི་ཡོད་ལགས། ཏེ་ཁ་བཀྲམ་འགྱོ་བའི་སྒོ་ལས་ཏེ་བུམ་པ་རེ་ནང་ཆུང་ཀུ་རེ་ཆུང་ཀུ་རེ་གིས་འོང་མི་ཚུགས་པས། ཏེ་འཐུང་ཆུ་མི་ལོང་པས་ལགས། ལེགས་ཤོམ་ཅིག། ཏེ་ད་སབ་ཇི་གི་ལཱ་འདི་ག་བཟུམ་སྦེ་འབད་དེ་ར་འབད་རུང་ཏེ་ད་ཨ་ནཱ་ལུ་བཏོག་ནི་གི་ཆུ་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་གནས་སྟངས་འདི་ཨ་ནི་བཟུམ་ཅིག་གོ་ཡོད་ལགས། ད་ཉིནམ་ད་རིས་ལས་འགོ་བཙུགས་ཏེ་ལགས་སར་ད་ཞིང་ཆུ་འདི་ཕར་སྦེ་བཞག་ད་ལགས་སར་ད་ང་བཅས་ར་སོ་ནམ་གྱི་མི་སེར་འདི་ཚུ་ཏེ་ད་སབ་ཇི་གི་ལཱ་འདི་འབད་མ་ཚུགས་པར་བཞག་ད་ན་མ་ཤེས། ཏེ་ད་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་གནམ་ཉིན་ཚུ་དུས་མེད་པ་ལུ་ཏེ་ད་ཆུ་འདི་བཏང་སྟེ་གིས་སྦེ་བཞག་སྟེ་གིས་སྦེ་འབད་རུང་ཏེ་ད་འདི་ལུ་མ་ལོང་པས་ཟེར་དཔེ་དང་ཟུར་ར་མེད་ཟེར། དུས་ཅི་སྤྱི་ཟླ་དང་པའི་ནང་ལས་འགོ་བཙུགས་མི་ཆུའི་ལས་འགུལ་གྱི་ལཱ་འདི་མཇུག་བསྡུ་དོ་ལུ་ཟླཝ་10་དེ་ཅིག་འགོར་ཡོདཔ་ད་དངུལ་ཀྲམ་ས་ཡ་7་ལྷགཔ་ཅིག་གནས་པའི་ལས་འགུལ་འདི་ཡང་མཛད་གཙོ་40་དེ་ཅིག་གིས་འགོ་འདྲེན་འཐབ་ནུག། ཏེ་ཆུ་མཛོད་ཁང་འདི་ནང་ལུ་ཆུ་ལི་ཊར་འབུམ་ཕྱེད་དང་གཉིས་ལྷགཔ་ཅིག་ཤོང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་གི་ནང་ལུ་ཛམ་བྷ་ལ་སྒོ་ནོར་མཉམ་ལས་ཚོགས་པ་འདི་རྫོང་ཁག་འདི་ནང་ལུ་སྒོ་ནོར་གྱི་སྡེ་ཚན་དྲག་ཤོས་ཅིག་ཨིན་ཏེ་འབད་རུང་སྡེ་ཚན་འདི་ལུ་ས་གོ་མ་ལང་མི་དཀའ་ངལ་ཐོན་ཏེ་སྦེ་ཡོདཔ་ལས་བརྟེན་ཏེ་སྦེ་ཚོང་ལཱ་རྒྱ་སྐྱེད་བཏང་ནི་གི་ནང་ལུ་ཐོ་ཕོག་སྟེ་འདུག། ཨིན་རུང་ཏེ་ད་རེས་སྡེ་ཚན་འདི་གི་དོན་ལུ་ཨོམ་བཟོ་སྦྱོར་ཁང་ཅིག་རྐྱབ་པའི་ཁར་ཡོད་མི་འདི་གིས་སྒྲུབ་ནི་གུ་ལྷོད་དེ་སྦེ་ཡོདཔ་ལས་བརྟེན་ཏེ་སྦེ་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་པས། ཛམ་བྷ་ལ་སྒོ་ནོར་སྡེ་ཚན་གྱིས་ཨ་ནི་ཐོག་གཉིས་འབད་མི་ཨོམ་བཟོ་སྦྱོར་ཁང་འདི་ཟླཝ་གཅིག་དེ་ཅིག་ནང་ར་གཡོག་བཀོལ་ཚུགས་ནི་ཨིནམ་ད་ད་རེས་ཁྱིམ་འདི་ཚོན་བཏང་པའི་བསྒང་ར་འདུག། ཏེ་བཟོ་སྦྱོར་ཁང་འདི་སྤྱི་ལོ་2021་འགོ་བཙུགས་ཁམས་ཅིག་ཁར་རྐྱབ་ནི་འགོ་བཙུགས་ནུག། ད་རེས་སྡེ་ཚན་འདི་གིས་ཨོམ་བཟོ་སྦྱོར་ཁང་སྦེ་ཐོག་གཅིག་འབད་མི་ཁྱིམ་ཆུང་ཀུ་ཅིག་འདི་ལག་ལེན་འཐབ་དོ་ཡོདཔ་ལས་སྡེ་ཚན་འདི་ནང་ལུ་འཐུས་མི་ཡར་སེང་འགྱོ་མི་དང་འབྲེལ་ལཱ་ཚུ་འབད་ནི་ནང་སྟབས་མ་བདེཝ་ཐོན་ཏེ་འདུག། ཏེ་སྤྱི་ལོ་2016་ལུ་གཞི་བཙུགས་འབད་མི་སྒོ་ནོར་སྡེ་ཚན་འདི་ནང་ད་རེས་འཐུས་མི་70་ཡོདཔ་ད་ས་གོ་འདི་གོ་དོ་དྲགས་སྦེ་ཡོདཔ་ལས་མར་དང་དར་ཚིལ་བསགས་བཞག་སའི་སྒྲོམ་དང་གཞན་མི་ཀ་ལ་རྫམ་ཚུ་ཕྱི་ཁ་ལས་ཕར་བཞག་དགོཔ་ཐོན་ཏེ་འདུག། ཨོམ་གྱི་ཐོན་སྐྱེད་འདི་དང་མངམ་ཐོན་རུང་ལགས་ནཱ་ནི་ཞིང་འདི་ཨ་ཙི་ཆུང་སུ་འབད་ནི་འདི་གིས་ལགས་ཨ་ཙི་ང་བཅས་ལཱ་འབད་རུང་འབད་དེ་འབད་ཞུ་རུང་ལགས་ཨ་ནི་ཨ་ཙི་ལཱ་ཁག་བཏང་མས་ཟེར་ཞུ་ནི་ལགས། གཙང་སྦྲ་འདི་བཞག་ནི་འདི་བཞག་དོ་ལགས། ག་དེམ་ཅིག་བཞག་སྟེ་འབད་ཞུ་རུང་ཨ་ཙི་ཨ་ནི་མ་ཤོང་ནི་འདི་གིས་ལགས་ག་ཏེ་བཞག་རུང་ཨ་ནི་མ་ཤོང་ནི་འདི་གིས་ལགས་ད་ལྟོ་ཨ་ནི་གཙང་སྦྲ་ལེགས་ཤོམ་སྦེ་ཨ་ཙི་བཞག་མི་ཚུགས་པས་ཟེར་ཞུ་ནི་ལགས། ནཱ་ཁྱིམ་གྲུབ་མ་ཚུགས་པར་ཨ་ཙི་ཅིག་སྟབས་མ་བདེཝ་ཅིག་ཨིན་ཟེར་ཞུ་ནི་ལགས། ཨ་ནཱ་ལས་ནཱ་སྤོ་ཞིནམ་ལས་འདི་སྟབས་བདེ་བདེ་ཏོག་ཏོ་འོང་ནི་མས། ང་བཅས་ག་ཅི་ཟེར་བ་ཅིན་ཏེ་ཕ་གི་འདི་ང་བཅས་ཀྱི་སྐར་མ་ཕིགས་ཏེ་ང་བཅས་ཀྱི་སྡེ་ཚན་གྱིས་འབད་ཞིནམ་ལས་འདི་ང་བཅས་སྐར་མ་ཕིགས་ཏེ་ཕར་བཞག། ང་བཅས་ནཱ་གི་འདི་ཁྱིམ་འདི་གྲུབ་ཡང་གྲུབ་ནུག། ད་རྩིས་སྤྲོད་ནི་གི་རིན་ནུག་ལགས། ང་བཅས་ཀྱི་གནམ་མེད་ས་མེད་ཁེ་ཕན་ཅིག་འོང་ནི་མས། ད་རེས་དུས་ཚོད་ཨ་ནེམ་ཅིག་ཁར་སྡེ་ཚན་འདི་གིས་ཉིན་ལྟར་བཞིན་དུ་ར་འཐུས་མི་ཚུ་ལས་ཨོམ་ལི་ཊར་སྟོང་ཕྲག་ལྷགཔ་རེ་བསྡུ་དོ་ཡོདཔ་ཨིན་མས། སྡེ་ཚན་འདི་གིས་ད་རེས་ཉིནམ་རེ་ནང་དར་ཚིལ་གོང་700་ལས་800་གི་བར་ན་དང་མར་ཀེ་ཇི་30་ལས་35་གི་བར་ན་བཏོན་ཚུགས་དོ་ཡོདཔ་ད་གནམ་བྱཱར་ལུ་འབད་བ་ཅིན་ཐོན་སྐྱེད་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ཛམ་བྷ་ལ་སྒོ་ནོར་མཉམ་ལས་ཚོགས་པ་གིས་ཐོན་སྐྱེད་ཚུ་ཡང་ཐིམ་ཕུག་དང་ངང་ལམ་དེ་ལས་པན་སྦང་ལུ་བཙོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་ནང་ལུ་སྡོད་མི་འདི་ཚུ་གིས་ཁོང་ར་གི་ཆུ་ཁྲལ་དང་རྒྱུ་དངོས་ཀྱི་ཁྲལ་དེ་ལས་ཁྱིམ་གྱི་ཁང་གླ་འདི་ཚུ་ཡོངས་འབྲེལ་ནང་ལས་སྦེ་བཏབ་ཚུགས་ནི་ཨིན་པས། ཏེ་དེ་ཡང་གཟའ་སྤེནམ་གྱི་ཚེ་དགེ་ལེགས་ཕུག་ཁྲོམ་སྡེ་གིས་ཏེ་ཁྲལ་འདི་ཚུ་བཏབ་ནི་གི་དོན་ལུ་སྦེ་GT པེ་ཟེར་མི་རིམ་ལུགས་ཅིག་འགོ་བཙུགས་ནུག། ཏེ་དེ་བཟུམ་མའི་ཁྲལ་བཏབ་ནི་གི་ཏེ་མཐུན་རྐྱེན་འདི་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་གིས་ཡང་ལག་ལེན་འཐབ་ནི་འགོ་བཙུགས་ཏེ་སྦེ་ཡོད་དེ་འབད་རུང་བསམ་གྲུབ་ལྗོངས་མཁར་ཁྲོམ་སྡེ་གིས་རིམ་ལུགས་འདི་ད་ལྟོ་བཟོ་བའི་བསྒང་ར་ཡོདཔ་ཨིན་པས། ཏེ་དགེ་ལེགས་ཕུག་ཁྲོམ་སྡེ་དེ་ནང་ལུ་ཏེ་མི་རློབས་སྟོང་ཕྲག་10་ལྷགཔ་ཅིག་སྡོད་མི་ཡོདཔ་ཨིན་པས། ཏེ་རེས་སྐབས་འདི་ཏེ་ནཱ་ཚོང་ཁང་སྒོ་བསྡམས་སྦེ་ཏེ་ནཱ་ལཱ་འབད་མི་མེདཔ་ད་ལུ་ཏེ་ཡར་འགྱོ་རུང་འགྱོ་དགོ་པས་སྨོ། ཏེ་འདི་བཟུམ་གྱི་ཏེ་ནཱ་སྦུག་ལུ་ར་དེ་སྦེ་ཇི་པི་ཨེསི་གི་ནེམ་བཙུགས་ཏེ་ཏེ་ང་བཅས་ནཱ་བ་ཛར་ནང་སྡོད་མི་ག་ར་ལུ་སྟབས་བདེ་ཞུ་ནི་ལགས། ཧེ་མ་ཏེ་ཨ་ནི་ཨོན་ལའིན་གྱི་སིསི་ཊེམ་མེད་པའི་སྐབས་སུ་ལུ་ཏེ་ཁྲོམ་སྡེ་གི་ཨོ་ཕིསི་ནང་ར་འགྱོ་དགོཔ་ཨིན་པས་ཟེར་ཞུ་དོ་ལགས། ད་ཨ་ནི་འབདཝ་ལས་བརྟེན་ད་ཨ་ནི་བཟུམ་སྦེ་ཨོན་ལའིན་སིསི་ཊེམ་ཅིག་བཟོ་ཞིནམ་ལས་ཚུར་ཏེ་ང་བཅས་ར་གིས་ད་ཁྲོམ་སྡེ་གི་ཨོ་ཕིསི་ནང་འགྱོ་མ་དགོ་པར་ཏེ་རང་གི་ཁྱིམ་ནང་ལུ་སྐྱིད་ཏོག་ཏོ་སྡོད་ཞིནམ་ལས་ཐུརུ་ཕོན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ཝ་ཊར་བིལ་དང་ཨ་ནི་ཚུ་སྤྲོད་ཚུགས་ནི་མས་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཧོངས་ལས་ཁྲོམ་སྡེ་ཆུ་ཤུགས་ཀྱི་ཕྱགས་སྙིགས་མེདཔ་སྦེ་བཞག་ནི་གི་དོན་ལུ་ཏེ་བརྩོན་ཤུགས་བསྐྱེད་དེ་ར་ཡོད་དེ་འབད་རུང་ཏེ་དེ་ཡང་ཁྲོམ་སྡེ་བདག་སྐྱོང་གིས་ད་ལྟོ་ཡང་ཏེ་ཆུ་ཤུགས་ཀྱི་ཕད་ཅུང་འདི་ཚུ་ལག་ལེན་འཐབ་མ་ཆོག་པའི་གི་ཁྲིམས་ལུགས་འདི་ལག་ལེན་འཐབ་འཐབ་ས་ར་ཡོད་མི་འདི་གིས་ཨིན་པས། ཨིན་རུང་ཏེ་ལས་རིམ་འདི་ལག་ལེན་འཐབ་ནི་ནང་ལུ་སྟབས་མ་བདེཝ་ཅིག་ཐོན་ཏེ་སྦེ་ཡོདཔ་ད་ཏེ་དེ་ཡང་ས་མཚམས་ཕར་ཁ་ལུ་ཉོ་ཚོང་རྐྱབ་པར་འགྱོ་མི་འདི་ཚུ་གིས་ལོག་འོང་པའི་སྒང་ལས་ཅ་ལ་འདི་ཚུ་ཆུ་ཤུགས་ཀྱི་ཕད་ཅུང་ནང་ལུ་འབག་འོང་དོ་ཡོད་མི་འདི་གིས་ཨིན་པས། དབང་འཛིན་ཚུ་གིས་དུས་རྒྱུན་དུ་གོ་བརྡ་སྤྲོད་མི་དང་ལྟ་རྟོག་འབད་ནི་འདི་གིས་ཁྲོམ་ཁར་སྡོད་མི་ཚུ་གིས་སླབ་མིའི་ནང་བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཧོངས་ལས་ཆུ་ཤོག་གི་ཕྱགས་སྙིགས་ཚུ་ཧ་ལམ་ཅིག་ར་མར་ཕབ་འབད་ཚུགས་ཅི་ཟེར་ཨིན་མས། ཏེ་ཅ་ཆས་ཚུ་སྒམ་རྐྱབ་ནི་གི་དོན་ལུ་ཆུ་ཤོག་ཚུ་ལག་ལེན་འཐབ་བཅུག་དོ་ཡོད་རུང་མི་མང་དང་ཚོང་ཁང་ཚུ་ལུ་ཆུ་ཤོག་གི་ཕད་ཅུང་ཚུ་ལག་ལེན་མ་འཐབ་ཟེར་སླབ་དོ་ཡོདཔ་ཨིན་མས། ཨིན་རུང་ས་མཚམས་ཚུ་ལོག་སྟེ་ར་སྒོ་ཕྱེ་བའི་ཤུལ་ས་གནས་ནང་ཆུ་ཤོག་གི་ཕྱགས་སྙིགས་མར་ཕབ་འབད་ནི་གི་དམིགས་ཡུལ་འདི་ལུ་བར་ཆད་མི་རྐྱབ་ག་མནོ་དོ་ཡོདཔ་ཨིན་མས། ཏེ་ཉིནམ་ཨ་རྟག་ར་མི་བརྒྱ་ལས་བཅད་དེ་ཉོ་ཚོང་རྐྱབ་པར་ས་མཚམས་ཕར་ཁ་རྒྱ་གར་གྱི་ཁྲོམ་ཚུ་ནང་ལུ་འགྱོ་དོ་ཡོདཔ་ལས་ཁོང་ཆ་ཁྱབ་ལོག་པའི་སྒང་ལས་ཅ་ལ་ག་ར་ཆུ་ཤོག་གི་ཕད་ཅུང་ནང་བཙུགས་ཏེ་འབག་འོང་དོ་ཡོདཔ་ཨིན་མས། ས་མཚམས་རྒྱལ་སྲུང་ཁ་ལས་དུས་ཚོད་ལྟ་རྟོག་འབད་མི་ག་ཡང་མེདཔ་ཨིན་མས། དེ་འབདཝ་ལས་ཚོང་རྐྱབ་མི་དང་མི་ལ་ལུ་ཅིག་གིས་དབང་འཛིན་ཚུ་ལུ་ཁྲིམས་ལུགས་ཚུ་གཅིག་མཚུངས་སྦེ་ལག་ལེན་འཐབ་དགོ་འདུག་ཟེར་བཤད་ཅི། ནཱ་ལུ་ཁྲོམ་ཁ་ལས་ཕར་ཆུ་ཤོག་གི་ཕད་ཅུང་ཚུ་ལག་ལེན་འཐབ་མི་ཆོག་པས། དེ་འབདཝ་ལས་ས་མཚམས་ཕར་ཁ་ལས་ག་དགའཝ་སྦེ་འབག་འོང་ཆོག་པས། དེ་སྦེ་ར་སྡོད་ད་པ་ཅིན་ཁུངས་ཅིག་མིན་འདུག་ཟེར་མནོཝ་མས། ས་མཚམས་ཕར་ཁའི་ཆུ་ཤོག་ཚུ་གིས་ཡང་མཐའ་འཁོར་ལུ་གནོད་དོ་འོང་། ང་བཅས་ནཱ་འདི་ད་བཙོང་ནི་མ་པ་ལས་མེད་བྱིན་ནི་མ་པ་ལས་མེད་པས། ཏེ་མར་ལས་འབག་འོངམ་ད་འདི་ཤ་ར་ར་པུ་ར་འདི་པ་ལཱསི་ཊིག་ནང་ཁུག་ནང་ར་བཙུགས་འབག་འོང་མས་ཟེར་ཞུ་དོ་ལགས། ཏེ་ཅ་ལ་འདི་ཚུ་ཨ་ནི་འབདཝ་ད་ལུ་འདི་ད་ཀསི་ཊ་མར་འདི་པུ་ར་མར་ད་ར་འགྱོཝ་མས་ལགས། དེ་ལས་སབ་ཇི་འདི་ཚུ་འདི་ད་རོགས་ལ་ལུ་ཅིག་འདི་ཨོ་ཕིསི་ནང་འགྱོ་སྦེ་འོངམ་ད་ལུ་མ་པ་ལས་ག་ཅི་ལོ་ད་ང་བཅས་ར་ཌའི་རེཀཊ་ཨོ་ཕིསི་ནང་ལས་འོང་མི་འདི་དགོ་པས་ཟེར་དེ་སྦེ་གསུངམ་མས་ལགས་ཀསི་ཊ་མར་འདི་ཚུ་གིས། དེ་འབདཝ་ད་ལུ་ཏེ་ང་བཅས་མ་པ་ལས་པ་ལཱསི་ཊིག་མེད་ཟེར་སླབ་པ་ཅིན་ལོག་འགྱོཝ་མས་ལགས། ཨ་ནི་འབད་ནི་གིས་སྟབས་མི་བདེ་ཟེར་ཞུ་དོ་ལགས། ཁོང་ཆ་ཁྱབ་ཀྱིས་ས་མཚམས་རྒྱལ་སྲུང་ཁར་ལྟ་རྟོག་འབད་བ་ཅིན་འདྲ་འོང་། ད་རིས་མི་ག་ར་གིས་ཅ་ལ་ཚུ་ཆུ་ཤོག་གི་ཕད་ཅུང་ནང་འབག་འོངམ་མས། ཕད་ཅུང་ཚུ་ནཱ་ར་བཀོ་དོ་འོང་། ཏེ་ཁྲོམ་སྡེ་ཡོད་ཚད་ཀྱིས་བཀོད་མི་ནང་དཀའ་ངལ་འདི་སེལ་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་སླབ་ནི་སྦེ་འཆར་གཞི་བརྩམས་དོ་ཟེར་ཨིན་མས། ཅིག་ང་བཅས་ཀྱིས་ད་མི་གོ་བ་བརྡ་སྤྲོད་ཀྱི་ལས་རིམ་སྨོ་ཨེཌ་ཝོ་ཀེཊ་ཅིག་འབད་སྦེ་ད་འདི་ཡང་མར་ང་བཅས་ཀྱི་ད་མར་གྱི་སི་ཊེཀ་ཧོལ་ཌར་འདི་ཚུ་སྨོ་ཨའི་སི་པི་ནང་ཨར་བི་པི་འདུག། དེ་ལས་ཀསི་ཊམ་ཨར་ཨར་སི་ཨོ་འདི་ཚུ་ཅིག་འདུག། ད་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་ང་བཅས་ཀྱིས་སྤྲོད་བཅུག་སྦེ་ད་མ་པ་ལས་ར་ད་སྐད་ཅིག་ག་ཨིན་རུང་ད་པ་ལཱསི་ཊིག་འདི་མར་པར་སཱལ་སྦེ་འབག་མ་བཅུག་མི་འདི་ཏེ་གསུང་གྲོས་གནང་སྦེ་ཏེ་ང་བཅས་ཀྱིས་ནཱ་ལས་ད་ཨོར་ཌར་ཨོ་ཕིསི་ཨོར་ཌར་ཅིག་ཕུལ་ནི་གི་སྤྲོད་བཅུག་སྦེ་ཕྱག་ལཱ་གནང་དོ། རྒྱལ་ཁབ་ནང་ལུ་ཆུ་ཤོག་གི་རིགས་ཚུ་སྤྱི་ལོ་1999ལུ་ལག་ལེན་འཐབ་མ་ཆོགཔ་སྦེ་བཟོ་ཡོདཔ་ཨིན། ཏེ་ལོ་ཁལ་ཀ་ཀོ་ཅིག་ལམ་ལུགས་འདི་ལག་ལེན་འཐབ་ནི་ནང་ལཱ་ཁག་བཏང་བའི་ཤུལ་སྤྱི་ལོ་2019ལུ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ད་རུང་ར་ཆུ་ཤོག་ལག་ལེན་འཐབ་མ་ཆོག་པའི་གསལ་བསྒྲགས་ཅིག་བཏང་མི་དང་གཅིག་ཁར་ཁྲིམས་ལུགས་ལུ་མ་གནས་མི་ཚུ་ལུ་ཉེས་བྱ་ཡང་བཀལ་ནི་སྦེ་ཨིན་མས། ཨིན་རུང་ད་ལྟོ་ཡང་རྒྱལ་ཁབ་ནང་འཁོད་ལས་ཕར་ཆུ་ཤོག་གི་ཕད་ཅུང་ལག་ལེན་འཐབ་མི་ཚུ་ཐོནམ་ཐོན་ས་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། ཁ་ཙ་རྒྱལ་གདུང་དང་སྟག་རྩེ་གི་བར་ན་ལུ་སྣུམ་འཁོར་བཱས་སྦོ་བུད་འགྱོ་ས་གི་ས་གོ་ནང་ལས་ད་རིས་ད་རུང་ར་འགྲུལ་པ་གསུམ་གྱི་ཕུངམ་ཐོབ་མི་འདི་བཅུགཔ་ད་ལུ་རྐྱེན་ངན་འདི་ནང་ལུ་མི་དྲུག་ལུ་ཤི་རྐྱེན་བྱུང་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོག་ཕན་བདེ་ལས་རིམ་གྱི་འཐུས་མི་ཚུ་ལུ་ཨ་ལུ་གསར་སྐྱེས་ཀྱི་འཐུས་དངུལ་ཀྲམ་10000རེ་བྱིན་ནི་སྦེ་གསལ་བསྒྲགས་འབད་ནུག། བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཧོངས་ལས་ཁྲོམ་སྡེ་ཆུ་ཤོག་གི་ཕྱགས་སྙིགས་ཚུ་མེདཔ་སྦེ་བཞག་ནི་གི་ལས་རིམ་ནང་ལུ་སྟབས་མ་བདེཝ་ཐོན་དོ་ཟེར་ཨིན་པས། ད་ཉིནམ་གསུམ་གྱི་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ཏེ་ཉིམ་ཤར་ནི་དང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་ཏེ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ལུ་ཕྱི་རུ་ཁཝ་དང་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་9པའི་གི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་སྐྱེལ་ལེན་འབད་ནི་དང་གཡང་ཁ་ཡོདཔ་ལས་བརྟེན་ཏེ་སྦེ་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་གི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་ཏེ་གནམ་བཟང་ངན་དེ་ལས་དེ་བཟུམ་སྦེ་ཞིནམ་ལས་ཉིན་གྲངས་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་ཟེར་མི་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་དབང་འདུས་རྫོང་ས་ཞིང་དང་འབྲེལ་བའི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་གནང་། དགེ་ལེགས་ཕུག་གསེར་གཞོང་སྔ་འགྱུར་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་ནང་ལུ་རང་ཟླ་9པའི་གི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཏེ་ལོ་ལྟར་ཚེས་བཅུ་སྐབས་10པ་དེ་གྲྭ་ཚང་གི་དབུ་འཛིན་སྤྲུལ་སྐུ་རྡོ་རྗེ་ཐོགས་མེད་མཆོག་གིས་གཙོས་པའི་མཁན་སློབ་རྣམས་དང་དགེ་སློང་དང་ཨ་ནེ་ཞལ་གྲངས་90ལྷག་ཙམ་གྱིས་འཆམ་དང་གསེར་གཞོང་མི་སེར་ཚུ་གི་ཁ་ཐུག་ལས་ཞབས་བྲོ་གི་ལས་རིམ་ཁག་དང་བཅས་པའི་བརྩི་སྲུང་ཞུ་ནི་ཨིནམ་ད་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐུ་ཚེ་ཞབས་པད་བརྟན་ཅིང་བློན་འབངས་རྣམས་བདེ་སྐྱིད་འབྱུང་ནི་གི་ཐབས་ལུ་རིག་འཛིན་འདུས་པའི་ཚོགས་འཁོར་འབུམ་ཚོགས་དང་མཆོད་མེ་སྟོང་མཆོད་ཚུ་ཕུལ་ནི་གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེན་མོའི་མཇལ་ཁ་གནང་ནི་དང་ནང་རྟེན་རྩ་ཆེན་ཚུ་གི་མཇལ་ཁ་ཡང་གནང་ནི་ཡོདཔ་མ་ཚད་དེ་ཁར་ལུ་རིག་འཛིན་འདུས་པའི་དཀྱིལ་འཁོར་གྱི་དངོས་གྲུབ་བླང་བ་གནང་ནི་དང་འབྲེལ་བླ་ཆེན་རྣམས་ཀྱི་རྩ་ཆེན་བྱིན་རླབས་དམ་རྫས་ཕྱོགས་བསྡུས་རིལ་བུ་དང་སྲུང་མ་བྱིན་རླབས་ཅན་ཚུ་བཀྲམ་སྤེལ་འབད་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་དྲོ་པ་ཆུ་ཚོད་8ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་མི་སེར་ཚུ་ལུ་ཉིན་མ་གི་གསོལཝ་ཡང་གྲྭ་ཚང་གི་ཁ་ཐུག་ལས་དྲང་ནི་ཨིན་ཟེར་བའི་ཁྱབ་བསྒྲགས་ཕུལཝ་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རི་ཆོས་ཚོགས་ཀྱིས་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་རང་ཟླ་9པའི་ཚེས་22ལས་25་སྤྱི་ཟླ་11པའི་སྤྱི་ཚེས་15ལས་18ཚུན་ཉིནམ་བཞི་གི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་པོ་འདི་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བསྐལ་བརྒྱར་བརྟན་ཅིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་མངའ་འབངས་འཁོར་དང་བཅས་པའི་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་མཁན་སྤྲུལ་ཀརྨ་འཇིགས་མེད་རིན་པོ་ཆེ་དབུ་བཞུགས་ཐོག་བླ་སྤྲུལ་དགེ་སློང་70ལྷག་ཙམ་ཅིག་གིས་སྔ་འགྱུར་སྨོན་ལམ་ཆེན་མོ་ཐེངས་བཞི་པ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་སྦྱིན་བདག་རྣམས་ཞལ་འདེབས་དང་གསོལཝ་ཚོགས་དྲང་ནིའི་ཐུགས་འདོད་རེ་ཡོད་པ་ཅིན་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་27558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རང་ཟླ་དགུ་པའི་ཚེས་22ལྷ་བབས་དུས་ཆེན་དང་བསྟུན་སྒང་སྟེང་གསང་སྔགས་ཆོས་གླིང་ལུ་སྦེ་ཉིན་གྲངས་གསུམ་གྱི་རིང་པད་གླིང་ཆོས་ཀྱི་དགའ་ཚལ་གཞི་ཚོགས་ཀྱི་འགོ་འདྲེན་ཐོག་ལས་དགོན་པ་འདི་ནང་ཡོད་པའི་ནང་རྟེན་བྱིན་ཅན་ཚུ་གི་གྲས་ལས་ཐང་ཀ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17835957དང་17686299ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་1300ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རིན་བསྡུར་ནང་ལུ་ཀེ་བ་གི་གོང་ཚད་ཚུ་ལེགས་ཤོམ་ཐོབ་དོ་ཡོདཔ་ལས་རིན་བསྡུར་འདི་འཕྲོ་མཐུད་དེ་འགོ་འདྲེན་འཐབ་འོང་ཟེར་མས། དེ་ཨིན་རུང་ཀེ་བ་ཚུ་ས་གནས་གཞན་ཁ་ལས་ཡང་ཐོན་དོ་ཡོད་མི་དེ་གིས་སྦེ་མགྱོགས་པ་ར་ཀེ་བ་གི་གོང་ཚད་མར་ཕབ་འགྱོ་ནི་གི་ཉེན་ཁ་ཡོདཔ་ལས་བསགས་མ་བཞག་པར་རིན་བསྡུར་ནང་ལུ་འབག་འོང་གནང་ཟེར་མས། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་བསྟན་པ་འཛིན་པའི་གི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་ཐེངས་12པ་འདི་རང་ཟླ་དགུ་པའི་གི་22ལས་25ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་མཁན་སྤྲུལ་བསོད་ནམས་རྒྱལ་མཚན་གྱི་དབུ་བཞུགས་ཀྱི་ཐོག་ལས་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་རང་ཟླ་དགུ་པའི་གི་25ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་དང་དམིགས་བསལ་རྡོར་གླིང་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་འདུས་ཀྱི་ཚོགས་འཁོར་བསྐོར་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་དུ་རྡོར་གླིང་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་གིས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཨ་མི་སྡེ་བ་བྱང་པ་བྱོན་མི་ཚུ་21ལུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་ཚུ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་གཅིག་ཁར་17695900ཀྱི་ཐོག་ལས་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་གཏེར་ཆོས་འབྱུང་འདི་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིམ་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་མི་མང་ལུ་གསལ་བསྒྲགས་འབད་མི་ནང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཉིནམ་གསུམ་གྱི་རིང་སྨོན་ལམ་ཆེན་མོ་གནང་ཚར་བའི་ཤུལ་མ་སྤྱི་ཚེས་18ལུ་དགེ་འདུན་སྨོན་ལམ་ཆེན་མོའི་ཐང་ནང་གསོལ་ཁ་གནང་ནི་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་དགུ་པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་བརྒྱ་འདྲེན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17416537དང་17645004ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་ཉིན་གྲངས་16གི་རིང་འཐུས་དངུལ་ཀྲམ་20500སྦེ་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་དང་ཝཱ་ར་ཎ་སི་ནཱ་ལནྡཱ་ཆུ་མོ་གངྒཱ་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་མས། ཨའུ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མང་དྲགས་སི་ཅིག་ཁ་ཟས་བཟོ་ཡི་པས། ཨ་ནི་གིས་ད་རིས་ཨོམ་བཅོ་སྟེ། ཙའི། ཨོ་གིས་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་2ཀྱི་འགན་ལེན་ཡང་ཕུལ་དོ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་བརྒྱ་ཆ་50མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6 ཨའི་ཤར་སྣུམ་འཁོར་དང་གསོ་བྱེད་ལུ་བི་རི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་བ་བི་སའི་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་www.stcb.bt ནང་ལུ་གཟིགས་གནང་ཟེར་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྫོང་གཞིས་མང་རབས་ཅིག་ཡོད་མི་གི་གྲས་ལས་དབང་འདུས་ཕོ་བྲང་གི་རྫོང་འདི་དུས་རབས་17པའི་གི་ནང་ལུ་ཞབས་དྲུང་རིན་པོ་ཆེ་གིས་བཞེངས་གནང་ཡོད་པའི་གི་རྫོང་གཞིས་ཅིག་ཨིན། རྫོང་གཞིས་འདི་སྤྱིར་གྱི་རྒྱལ་བ་གོངམ་ཚུ་དང་བྱིན་རླབས་ཅན་གྱི་སྐུ་གསུང་ཐུགས་རྟེན་འདི་ཚུ་བཞུགས་ས་དང་སྒོས་སུ་ཤར་དར་རྒྱས་ཀྱི་མི་སེར་ཚུ་གི་མཐའ་དོན་ལུ་ཆོས་སྲིད་ལུགས་གཉིས་ཀྱི་ཕྱག་ལཱ་གནང་སའི་གི་ཡིག་ཚང་ལྟེ་བ་ཅིག་ཨིན། མི་སེར་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་ཟེར་བའི་གི་དཔྱེ་བཟུམ་སྦེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་པའི་གི་སྐབས་ལུ་དགའ་བའི་གི་ཉིམ་འདི་སྐྱོ་བའི་སྤྲིན་གྱིས་སྒྲིབ་དོ་བཟུམ་སྦེ་རྫོང་གཞིས་འདི་རང་ལུགས་གནམ་ལོ་ཆུ་ཕོ་འབྲུག་ལོ་ཟླཝ་ལྔ་པའི་གི་ཚེས་5་སྤྱི་ལོ་2012་ སྤྱི་ཟླ་དྲུག་པའི་གི་སྤྱི་ཚེས་24གི་ཉིནམ་མེ་མཆོད་བཞེས་ཏེ་གི་སྦེ་འབྲུག་མི་ཡོངས་ཀྱི་སེམས་ཁ་ལུ་བཟོད་མ་ཚུགས་པའི་གི་སྡུག་བསྔལ་སྦོམ་སྦེ་ར་བྱུང་སྟེ་ཡོདཔ་ཨིན། ཨིན་རུང་བསོད་ནམས་འབྲས་ཀྱི་གཙོ་བོར་ཕུད་ཀྱིས་མ་རྫོགས་ཟེར་དོ་བཟུམ་སྦེ་ང་བཅས་འབྲུག་མི་སྤྱི་མཐུན་གྱི་ཁ་རྗེ་བསོད་ནམས་དང་མི་དབང་ཡབ་སྲས་ཀྱི་སྐུ་བསོད་འཕགས་པའི་དགེ་འདུན་ཚུ་གི་ཐུགས་རྗེ་སྨོན་ལམ་ལུ་བརྟེན་ཏེ་དགའ་སྐྱིད་ཀྱི་ཉིནམ་ལོག་ཤར་ནི་གི་དོན་ལུ་རྫོང་འདི་སྔར་བ་ཡང་ལྷགཔ་སྦེ་ལོག་བཞེངས་གནང་སྟེ་ཡོདཔ་ཨིན། དབང་འདུས་ཕོ་བྲང་གི་རྫོང་གི་ཆགས་ཚུལ་འདི་ཡང་གཡས་ལས་སྤུ་ན་གཙང་ཆུ་དང་གཡོན་ལས་དྭངས་ཆུ་གཉིས་ཀྱི་སྦུག་ལུ་ག་ནི་བ་ཡང་མཛེས་ཆ་ལྡན་པའི་ཡ་མཚན་ཅན་གྱི་ས་གནས་འདི་གུ་ལུ་རྒྱལ་ཁབ་ཀྱི་ལུང་ཕྱོགས་དབང་ལུ་བསྡུ་བའི་ལུང་བསྟན་ཅན་གྱི་རྫོང་གཞིས་ཅིག་ཨིན། རྫོང་གཞིས་འདི་གི་ཆགས་རབས་དང་འཁྲིལ་ཏེ་འབད་བ་ཅིན་འདི་ཡང་ཞབས་དྲུང་རིན་པོ་ཆེ་མཆོག་འཆི་མེད་ལྷ་ཁང་ལུ་ཐུགས་དམ་གནང་སྟེ་གི་སྦེ་བཞུགསཔ་ད་ཆོས་སྐྱོང་མ་ཧཱ་ཀཱ་ལ་མི་ནགཔ་ཅིག་ལུ་སྤྲུལ་ཏེ་གི་སྦེ་རི་གླང་ཆེན་ཉལ་ཉོ་བཟུམ་མའི་གི་ལྷ་པ་གུ་ལུ་ཐུགས་དམ་གནང་པ་ཅིན་རྒྱལ་ཁབ་དབང་ལུ་བསྡུ་ཚུགས་ཟེར་བའི་གི་ལུང་བསྟན་བྱུང་ནུག། དེ་ལས་འདི་གི་དྲོ་པ་ཕྱག་ཞུ་མི་ཚུ་ལུ་རི་འདི་ཁ་ལུ་ག་ཅི་འདུག་ག་བལྟ་བར་སོང་ཟེར་གསུངས་ཏེ་འདི་ཁར་འགྱོ་སྟེ་བལྟཝ་ད་ལུ་རི་འདི་གུ་ལུ་བྱ་རོག་བཞི་གདོང་ཕྱོགས་བཞི་ལུ་སྒོར་ཏེ་ཡོད་མི་འདི་ཁོང་མར་ལྷོདཔ་ཅིག་ནམ་མཁར་འཕུར་ཏེ་གི་སྦེ་ལྡིང་སྐོར་རྐྱབ་ཞིནམ་ལས་ཕྱོགས་བཞི་ལུ་འཕུར་ཡར་སོ་ནུག། དེ་ལས་ཕྱག་ཞུ་མི་ཚུ་གིས་འདི་གི་སྙན་ཞུ་ཕུལཝ་ད་ཞབས་དྲུང་རིན་པོ་ཆེ་གིས་འོ་རྟེན་འབྲེལ་བཟང་། བྱ་རོག་འདི་ངེའི་ལས་མགོན་སྡེ་བཞི་ཨིན། ཕྱོགས་བཞི་ལུ་བལྟ་སྟེ་འཕུར་འགྱོ་མི་འདི་ངེའི་བསྟན་པ་ཕྱོགས་བཞི་ལུ་དར་ནི་གི་རྟེན་འབྲེལ་ཨིནམ་ལས་ད་འདི་ནང་འགྱོ་གེ་ཟེར་གསུངས་ཏེ་ཞབས་དྲུང་རིན་པོ་ཆེ་དང་ཕྱག་ཞུ་མི་ཚུ་ད་ལྟོ་དབང་འདུས་ཕོ་བྲང་རྫོང་གི་མགོན་ཁང་གི་ས་གོ་འདི་ཁ་ལུ་ཕེབས་གནང་ཞིནམ་ལས་གུར་ཅིག་སྤུབས་ཏེ་གི་སྦེ་ཐུགས་དམ་གནང་བཞུགས་པའི་གི་ཤུལ་ལུ་སྤྱི་ལོ་1638ལུ་རྫོང་གཞིས་འདི་ས་ཁོངས་འདི་ནང་ལུ་བཞེངས་གནང་ནུག། རྫོང་གཞིས་འདི་ནང་རྡོ་གཅལ་གོང་འོག་བར་གསུམ་ཡོད་མི་འདི་ཆགས་རབས་ལོ་རྒྱུས་དང་འཁྲིལ་ཏེ་འབད་བ་ཅིན་རྡོ་གཅལ་གོང་མ་འདི་ཞབས་དྲུང་རིན་པོ་ཆེ་གིས་བཞེངས་ཡོདཔ་སྦེ་བཀོད་དེ་ཡོདཔ་ལས་འདི་ནང་ལུ་དབུ་རྩེ་དང་ལྷོ་ཁ་ཐུག་ལུ་ཀུན་ར་དེ་ལས་ཤ་ཁོག་ཚུ་ཚུདཔ་ཨིན། རྡོ་གཅལ་བར་མ་དང་འོག་མ་གཉིས་འདི་སྤྱི་ལོ་1683ལུ་སྡེ་སྲིད་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཕྱག་འགན་མཛད་གནང་ཡོདཔ་ཨིན་པས། དེ་ལས་སྤྱི་ལོ་1767ལུ་རྫོང་གཞིས་འདི་རྫོང་དཔོན་བསོད་ནམས་ལྷུན་གྲུབ་ཀྱིས་ཉམས་གསོ་རྒྱ་སྦོམ་སྦེ་ར་ཞུ་ཡོདཔ་ཨིན་རུང་སྤྱི་ལོ་1837ལུ་མེ་རྐྱེན་དང་དེ་ལས་སྤྱི་ལོ་1897ལུ་ས་ཡོམ་གྱི་གནོད་སྐྱོན་བྱུང་སྟེ་སྤྱི་ལོ་1952ལུ་འབྲུག་རྒྱལ་གཉིས་པ་ཆོས་རྒྱལ་འཇིགས་མེད་དབང་ཕྱུག་མཆོག་དང་སྤྱི་ལོ་1983ལུ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་ཉམས་གསོ་ཞུ་གནང་ནུག། རྫོང་གཞིས་འདི་ལུ་རྐྱེན་ངན་སྦོམ་ར་སྤྱི་ལོ་2012སྤྱི་ཟླ་དྲུག་པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་4དེམ་ཅིག་ལུ་རྡོ་གཅལ་འོག་མ་ལས་མེ་རྐྱེན་བྱུང་བའི་གི་སྐབས་ལུ་མི་དབང་མངའ་བདག་རིན་པོ་ཆེ་མཆོག་ཐུགས་ལུ་བཟོད་མ་ཚུགས་པའི་གི་ཚ་གྱང་བཞེས་ཏེ་ས་གནས་འདི་ཁ་ལུ་ཆིབས་བསྒྱུར་གནང་ཞིནམ་ལས་མེ་རྐྱེན་བཀག་འཛིན་དང་ཉེན་སྲུང་སྲུང་སྐྱོབ་ནང་བསྟན་ཉེན་སྲུང་གི་བཀའ་སློབ་འདི་ཚུ་གནང་བ་གིས་མ་ཚད་ས་ཁོངས་ནང་ལུ་སྐུ་དངོས་སྦེ་བཞུགས་ཏེ་གི་སྦེ་མེ་རྐྱེན་བཀག་འཛིན་དང་ནང་བསྟན་འདི་ཚུ་ཉེན་སྲུང་དང་འཚོལ་ཞིབ་ཀྱི་འཛིན་སྐྱོང་དབུ་ཁྲིད་མཛད་དེ་ས་གནས་ཀྱི་དམག་སྡེ་དང་བདེ་སྲུངཔ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ལས་བྱེདཔ་རྫོང་ཁག་བདག་སྐྱོང་གི་གཞུང་གཡོགཔ་དང་ས་གནས་ཀྱི་མི་སེར་ཚུ་མཉམ་རུབ་འབད་དེ་གི་སྦེ་ནང་རྟེན་འགངས་ཅན་འདི་ཚུ་ཕྱི་ཁར་ཞུ་ཚུགས་ཏེ་ར་ཡོདཔ་ཨིན་རུང་ལ་ལུ་མེ་གིས་འཚིག་སྟེ་གི་སྦེ་རྒྱལ་ཁབ་ལུ་གྱོང་གུད་སྦོམ་བྱུང་སྟེ་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་བཞི་པ་མཆོག་གིས་ཡང་རྐྱེན་ངན་འདི་དང་འབྲེལ་བའི་གི་འཛིན་སྐྱོང་དང་ལམ་སྟོན་བཀའ་སློབ་གནང་སྟེ་ཡོདཔ་ཨིན། མེ་རྐྱེན་བྱུང་བའི་གི་ཉིནམ་ཤུལ་མ་གི་ཚེ་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་ཕེབས་གནང་ཞིནམ་ལས་མེ་རྐྱེན་ལས་ཉེན་སྐྱོབ་འབད་དེ་ཞུ་ཡོད་པའི་ནང་རྟེན་ཚུ་ཁྲུས་གསོལ་གནང་སྟེ་ཡོདཔ་ཨིན། དེ་ལས་གཞུང་དང་པའི་བློན་ཆེན་གྱིས་གཙོས་པའི་བློན་པོ་ལྷན་རྒྱས་དང་ཚོགས་ཁང་གོང་འོག་གཉིས་ཀྱི་འཐུས་མི་ཚུ་ཡང་རྐྱེན་ངན་བྱུང་མི་འདི་ལུ་ཐུགས་ཀྱི་ཚ་གྱང་བཞེས་ཏེ་གི་སྦེ་ས་ཁོངས་ནང་ལུ་གཟིགས་ཞིབ་གནང་སྟེ་ཡོད་བཞིན་དུ་སྤྱི་ལོ་2012སྤྱི་ཟླ་དྲུག་པའི་གི་སྤྱི་ཚེས་25གི་ཚེ་རྒྱལ་ཡོངས་ལུ་མྱ་ངན་གྱི་ཉིནམ་སྦེ་གསལ་བསྒྲགས་གནང་སྟེ་ཡོདཔ་ཨིན། རྐྱེན་ངན་འདི་ལས་བརྟེན་ཏེ་གི་སྦེ་ཉམས་རྒུད་ཕོག་པའི་གི་དུས་སྐབས་ལུ་རྒྱལ་སྤྱིའི་འཛམ་གླིང་མི་སྟོབས་འཛིན་སྐྱོང་གི་ཡིག་ཚང་ལས་ཡང་གློ་བུར་ལག་ལེན་གྱི་ཐུགས་གསོའི་མ་དངུལ་རྒྱབ་སྐྱོར་ཡུ་ཨེསི་ཌོ་ལར་50000གནང་སྟེ་ཡོདཔ་ཨིན། བྱིན་རླབས་ཅན་གྱི་རྫོང་གཞིས་འདི་ལུ་ཉམས་སྐྱོན་བྱུང་སྟེ་གི་སྦེ་རྒྱལ་ཁབ་ལུ་གྱོང་གུད་སྦོམ་བྱུང་ཡོད་མི་འདི་ མི་དབང་མངའ་བདག་རིན་པོ་ཆེ་གིས་སླར་ལོག་བཞེངས་དགོ་པའི་གི་བཀའ་རྒྱ་གནང་སྟེ་མ་དངུལ་དངུལ་ཀྲམ་ས་ཡ་230་གནང་སྟེ་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱང་བསྒྲགས་ལས་འཛིན་གྱི་འགོ་འདྲེན་གྱི་ཐོག་ལུ་འབྲུག་མི་ཆེ་འབྲིང་ཆུང་གསུམ་གྱིས་རྒྱུ་དང་དངུལ་གྱི་ཞལ་འདེབས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕུལ་ཡོདཔ་མ་ཚད་ང་བཅས་རའི་ཁྱིམ་ཚང་མཛའ་བཤེས་རྒྱ་གར་གཞུང་གིས་ཡང་ང་བཅས་རའི་རྒྱལ་ཁབ་ཀྱི་རྒྱུ་ནོར་མེད་དུ་མི་རུང་བའི་རྫོང་གཞིས་དེ་མེ་རྐྱེན་ཤོར་ཏེ་ཉམས་རྒུད་བྱུང་ཡོད་མི་ལུ་མ་དངུལ་གྱི་རྒྱབ་སྐྱོར་དངུལ་ཀྲམ་དུང་ཕྱུར་གཅིག་གནང་སྟེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་བཀའ་རྒྱ་དང་འཁྲིལ་ཏེ་འབྲུག་གཞུང་གིས་དབང་འདུས་ཕོ་བྲང་གི་རྫོང་སླར་བཞེངས་ཀྱི་འཆར་གཞི་བརྩམས་ཏེ་སྲོལ་འཛིན་ལས་ཁུངས་ཀྱི་ཁ་ཐུག་ལས་ཉམས་སྐྱོན་བྱུང་ཡོད་པའི་རྩིག་རོ་དེ་ཚུ་རྒྱབ་རྟེན་ཡིག་ཆ་དང་ངག་རྒྱུན་ལོ་རྒྱུས་དེ་ཚུ་ལུ་གཞི་བཞག་སྟེ་རྡོ་གཅལ་འོག་མ་དང་བར་མ་དེ་ཤུལ་ལས་རྒྱ་སྐྱེད་འབད་ཡོད་པའི་ཤེས་རྟོགས་བྱུངམ་ཨིན། དེ་མ་ཚད་གནའ་ཤུལ་བརྟག་ཞིབ་རིག་པའི་ཞིབ་དཔྱད་དང་འཁྲིལ་དབུ་རྩེའི་རྩིག་གྱང་མཐུད་མཚམས་དེ་གི་མཐོ་ཚད་བཞི་ལས་གཉིས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལུ་བསྐྱེད་ཡོད་པའི་མངོན་གསལ་བྱུང་སྟེ་ཡོདཔ་ཨིན། རྩིག་རོ་དེ་ཚུ་ཉམས་སྲུང་འབད་དེ་སྡེ་སྒོ་སླར་བཞེངས་འབད་ནི་གི་དོན་ལུ་འབྲུག་གི་ས་རིག་དང་ས་གཏེར་ལས་ཁུངས་དང་འབྲུག་གི་གནས་ཚད་ལས་ཁང་གི་རྒྱབ་སྐྱོར་གྱི་ཐོག་ལུ་རྩིག་གྱང་གི་ནུས་ཤུགས་བརྟག་ཞིབ་དང་ཞིབ་འཚོལ་དེ་ཚུ་འབད་ཡོདཔ་མ་ཚད་ནང་སྲིད་དང་སྲོལ་འཛིན་ལྷན་ཁག་གིས་ཞུ་བ་འབད་དེ་ཨི་ཀོ་མོསི་གི་སྲིད་འཛིན་དང་རྒྱལ་སྤྱིའི་མཁས་མཆོག་གཉིས་ཀྱིས་ཡང་བརྟག་དཔྱད་དང་ཞིབ་འཚོལ་འབད་དེ་ལག་ལེན་འཐབ་ནི་གི་ལམ་སྟོན་དེ་ཚུ་གནང་སྟེ་ཡོདཔ་ཨིན། དེ་གི་ཤུལ་ལས་སྤྱི་ལོ་2014་སྤྱི་ཟླ་དང་པའི་གི་སྤྱི་ཚེས་28་ལུ་མི་དབང་མངའ་བདག་རིན་པོ་ཆེ་དང་རྗེ་མཁན་རིན་པོ་ཆེ་མཆོག་གིས་རྫོང་སླར་བཞེངས་འབད་ནི་གི་དོན་ལུ་སྒོ་འབྱེད་རྟེན་འབྲེལ་མཛད་གནང་ཡོདཔ་མ་ཚད་ལས་རིམ་འདི་ནང་ལུ་མི་དབང་རྒྱལ་བཙུན་མཆོག་དང་འབྲུག་གི་བློན་ཆེན་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་དང་བློན་པོ་ལྷན་རྒྱས་དེ་ཚུ་གིས་ཡང་བཅའ་མར་གཏོགས་ཏེ་གི་སྦེ་ཡོདཔ་ཨིན། རྫོང་སླར་བཞེངས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གི་བཀའ་རྒྱ་དང་འཁྲིལ་ཏེ་ནང་སྲིད་དང་སྲོལ་འཛིན་བློན་པོ་གི་ཁྲི་འཛིན་གྱི་ཐོག་ལུ་ལམ་སྟོན་དང་རྒྱབ་སྐྱོར་འབད་ནི་གི་དོན་ལུ་ལས་འགུལ་བཀོད་ཚོགས་ཚོགས་ཆུང་གཞི་བཙུགས་འབད་དེ་ཡོདཔ་ཨིན། དེ་ལས་རྫོང་སླར་བཞེངས་ཀྱི་ལས་འགུལ་འཛིན་སྐྱོང་གི་ཁ་ཐུག་ལས་ས་ཁོངས་བསལ་ནི་ལ་སོགས་པའི་གི་ལཱ་དེ་ཚུ་འགོ་བཙུགས་ཏེ་ཡོདཔ་མ་ཚད་རྫོང་གི་ས་ཁྲ་བཟོ་ནི་གི་ལཱ་དེ་འབྲུག་པའི་བཟོ་བཀོད་ཚོང་ལས་པ་དེ་ཚུ་ལུ་བྱིན་ཏེ་ཡོདཔ་ཨིན། སྤྱི་ལོ་2014་སྤྱི་ཟླ་བདུན་པའི་གི་སྤྱི་ཚེས་10་ལུ་རྫོང་སླར་བཞེངས་ཀྱི་ལཱ་འགོ་དང་པ་དབུ་རྩེ་དང་ཀུན་ར་ལས་འགོ་བཙུགས་ནི་གི་དོན་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་མཆོག་གིས་ས་བཅུད་བུམ་གཏེར་བཙུགས་གནང་བའི་གི་སྐབས་འབྲུག་གི་བློན་ཆེན་དང་བློན་པོ་ལྷན་རྒྱས་དེ་ལས་གཞུང་གི་དཔོན་ཁག་དང་རྫོང་ཁག་གི་འགོ་དཔོན་དེ་ཚུ་གིས་བཅའ་མར་གཏོགས་ཏེ་ཡོདཔ་ཨིན། འདི་དང་གཅིག་ཁར་ལུ་འཛམ་གླིང་དངུལ་ཁང་དང་ཇ་པཱན་གཞུང་གི་མ་དངུལ་རྒྱབ་སྐྱོར་གྱི་ཐོག་ལུ་སྲོལ་འཛིན་ལས་ཁུངས་ཀྱིས་རང་ལུགས་ཀྱི་སྒྲིང་ཁྱིམ་དེ་ཚུ་འོས་འབབ་དང་ལྡན་པའི་གི་ཐབས་རིག་དེ་ཚུ་ལག་ལེན་འཐབ་སྟེ་གི་སྦེ་སྒྲིང་སྒྲིང་བཟོ་ནི་གི་དོན་ལུ་གྲོས་བསྡུར་ཞལ་འཛོམས་འགོ་འདྲེན་འཐབ་སྟེ་ཡོདཔ་ཨིན། ལས་རིམ་འདི་ནང་ལུ་རྒྱ་གར་དང་སུའི་ཛར་ལེནཌ། ཡུ་ནའི་ཊེཌ་ཀིང་ཌམ། འཇར་མ་ནི། པོར་ཅུ་གཱལ། དེ་ལས་ནང་འཁོད་ཀྱི་མཁས་མཆོག་ཞབས་ཏོག་ལྷན་ཁག་དང་འབྲུག་གནས་ཚད་ལས་ཁང་སྲོལ་འཛིན་ལས་ཁུངས་དེ་ཚུ་གིས་བཅའ་མར་གཏོགས་ཅི། གྲོས་བསྡུར་ཞལ་འཛོམས་ཀྱི་སྐབས་ལུ་དབང་འདུས་ཕོ་བྲང་གི་རྫོང་འདི་བརྟག་ཞིབ་ཀྱི་ས་གོ་སྦེ་ངོས་འཛིན་འབད་ཡོདཔ་ད་དེང་སང་གི་མཐུན་རྐྱེན་ལག་ལེན་འཐབ་སྟེ་རང་ལུགས་སྔར་སྲོལ་གྱི་བཟོ་བཀོད་དེ་ཚུ་ཡུན་བརྟན་གནས་ནི་གི་གྲོས་བསྡུར་བྱུང་ཡོད་མི་ཚུ་ཡང་སུད་སི་བཟོ་རིག་པ་ཝཱལ་གར་མ་ནི་ཨེ་ཇི་གིས་ས་ཁྲ་ཁ་གསལ་བཟོ་སྟེ་ད་རེས་ལས་འགུལ་འདི་ནང་ལུ་ལག་ལེན་འཐབ་སྟེ་ཡོདཔ་ཨིན། ཐབས་རིག་འདི་ཚུ་ལས་དང་པ་ར་ཕི་རི་སི་ཊོན་ཟེར་མི་ཐབས་རིག་འདི་རྒྱལ་ཁབ་ནང་ལུ་འགོ་དང་པ་ལག་ལེན་འཐབ་སྟེ་ཡོདཔ་ཨིན། དེ་ཡང་རང་ལུགས་བཟོ་བཀོད་འདི་ཚུ་ལུ་གདོང་ལེན་སྦོམ་ཤོས་འདི་ར་རྫོང་གཞིས་འདི་ཚུ་གི་རྩིག་གྱང་གི་རྒྱ་ཚད་སྦོམ་ཡོདཔ་ལས་རྩིག་པའི་གི་རྡོ་འདི་ཚུ་ཕར་ཚུར་ལྷག་མ་ཚུགསཔ་ལས་བརྟེན་ཏེ་ས་ཡོམ་རྐྱབ་པའི་གི་སྐབས་ལུ་རྩིག་གྱང་ཕྱི་ནང་གཉིས་སོ་སོ་སྦེ་ཁ་ཕྱེ་སྟེ་ལྷམ་འགྱོ་དོ་ཡོདཔ་ལས་རྩིག་གྱང་འདི་སྒྲིང་སྒྲིང་བཟོ་ནི་གི་ཐབས་ལུ་དབང་འདུས་ཕོ་བྲང་རྫོང་གི་རྩིག་གྱང་གི་ནང་ལུ་ཕི་རི་སི་ཊོན་ཟེར་མི་འདི་ལྕགས་དང་རྩི་ས་ལག་ལེན་འཐབ་སྟེ་རྩིགཔ་གི་མཐའམ་གཉིས་ཆ་ར་བདའ་ཟུནམ་སྦེ་བཙུགས་ཡོད་མི་དེ་གིས་རྩིག་གྱང་ཕར་ཚུར་མི་འགྱེལ་ནི་ལུ་ཕན་ཐོགས་ཏེ་ཡོདཔ་ཨིན། ཐབས་རིག་གཉིས་པ་དབང་འདུས་ལེཇ་ཟེར་མི་འདི་རྫོང་བཞེངས་མི་གི་སྐབས་ལུ་ རྩི་ལྗང་དང་ཐེན་ཞི་གཉིས་མཐུད་ནི་གི་དོན་ལུ་དབང་འདུས་ལེཇ་ཟེར་ས་མ་ཁྱབ་པའི་གི་ལྕགས་སི་ཊེན་ལེསི་སི་ཊིལ་གྱི་བཟོ་སྟེ་ལག་ལེན་འཐབ་ནི་ལུ་སླབ་ཨིན། དེ་གིས་ས་ཡོམ་རྐྱབ་པའི་གི་སྐབས་ལུ་ས་ཡོམ་གྱི་ཤུགས་ཚད་རྩི་ལྗང་དང་ཐེན་ཞི་གཉིས་གཞི་ཁྱོན་གཅིག་སྦེ་བྱེམ་འབག་ནི་གི་དོན་ལུ་ཐབས་རིག་གསརཔ་འདི་འགོ་དང་པ་ལག་ལེན་འཐབ་སྟེ་ཡོདཔ་ཨིན། ཨ་ནི་འདི་དབང་འདུས་ལེཇ་སླབ་ཨིན། དབང་འདུས་ལེཇ་འདི་ང་བཅས་ཀྱི་ཕར་གྱི་ཨེན་ཏ་དང་ཐེན་ཞི་ཨེན་ཏ་དང་དེ་ལས་ནཱ་གི་རྩིགཔ་གཉིས་ཏེ་གཅིག་ཁར་འདྲ་སྦེ་སྒྲིང་སྒྲི་སྦེ་བཟོ་ནི་གི་དོན་ལས་སྦེ་ཨ་ནི་དབང་འདུས་ལེཇ་འདི་བཙུགས་ཏེ་ཏེ་ད་དབང་འདུས་ལེཇ་ཀྱི་ད་བཙུགས་ཐངས་འདི་འབད་བ་ཅིན་ཏེ་ནཱ་ལས་ཕར་ད་ནཱ་ལས་ང་བཅས་ཀྱི་བིམ་འདི་ཚུ་ཡོདཔ། ཏེ་ཨ་ནི་བིམ་གུ་འབདཝ་ད་དེ་ལས་ཨ་ནཱ་ལས་ཏེ་བིམ་གྱི་ལྕགས་ཡོད། ཏེ་ཨ་ནི་ཨ་ནཱ་ལས་ཕར་ད་འགྱོ་མི་ལྕགས་འདི་ཏེ་ང་ནཱ་ཨ་ནཱ་ཡོད་མི་གི་བིམ་འདི་གི་ལྕགས་འདི་གུ་ཏེ་ནཱ་སྦྲགས་ཏེ་གི་གཅིག་ཁར་སྦྲགས་སྦེ་དེ་ལས་ཕར་གྱི་ཨར་སི་སི་གི་ལཱ་འདི་འབད། ཨར་སི་སི་རྐྱབ། དེ་ལས་ཨ་ནི་འབད་ཞིནམ་དེ་ལས་ནཱ་གི་ད་ཨ་ནི་ནཱ་ལས་འགྱོ་མི་འདི་ཕར་གྱི་ནཱ་གཅིག་ཁར་ཀ་ནེཀ་འབད་སྦེ་དེ་ལས་ཨ་ནི་སྦེ་སྒྲིང་སྒྲི་སྦེ་བཟོ་སྟེ་གི་སྦེ། ཐབས་རིག་གསུམ་པ་བེསི་ཨའི་སོ་ལེ་ཤཱན་ཟེར་མི་འདི་སྤྱིར་བཏང་ས་ཡོམ་རྐྱབ་པའི་གི་སྐབས་ལུ་ཉེན་སྐྱོབ་འབད་ནི་གི་ཐབས་ལམ་ཅིག་ཨིན། དབུ་རྩེ་གི་རྒྱ་ཚད་འདི་སྔར་ག་ཨིནམ་སྦེ་ཡོད་དེ་ར་འབད་རུང་སྔོན་མ་གི་བཟོ་བཀོད་དང་ཕྱདཔ་ད་མཐོ་ཚད་འདི་མཐོ་སུ་ཅིག་སྦེ་ཡོད་ནི་དེ་གིས་དབུ་རྩེ་ལུ་ཐབས་ལམ་གཞན་ཕི་རིཛ་སི་ཊོན་དང་དབང་འདུས་ལེཇ་གཉིས་ས་ཡོམ་ལས་ཉེན་སྐྱོབ་འབད་མི་ཚུགས་ནི་ཨིནམ་ལས་བེསི་ཨའི་སོ་ལེ་ཤཱན་ཟེར་མི་ཐབས་རིག་འདི་གསེར་ཁྲི་རྩ་བ་ལས་བཀའ་སློབ་ཞུ་སྟེ་གི་སྦེ་ལག་ལེན་འཐབ་མི་འདི་རྒྱལ་ཁབ་ནང་ལུ་འགོ་ཐོག་དང་པ་ཨིན། ལགས་སོ་ལགས། ད་ཨ་ནི་འདི་འབད་བ་ཅིན་ང་བཅས་དབང་འདུས་རྫོང་གི་དབུ་རྩེ་འདི་ཨིན་ཟེར་ཞུ་ནི་ལགས། ཏེ་དབུ་རྩེ་འདི་འབད་བ་ཅིན་ད་རྫོང་གཞིས་གཞན་མི་དང་ཕྱདཔ་ད་ལུ་ཏེ་འདི་ནང་ལུ་ཏེ་མ་འདྲཝ་ཅིག་སྦེ་ར་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་ཡང་ད་དང་པ་ར་ད་མར་བྱམ་ལས་འགོ་བཙུགས་པ་ཅིན་ཏེ་བྱམ་འདི་ང་བཅས་ཀྱི་ད་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་ནང་ལུ་ཏེ་འདི་བཟུམ་གྱི་ཏེ་ད་ལཱ་འདི་འགོ་དང་པ་ཨིན་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་རྐྱངམ་ཅིག་མེན་ལགས། ཏེ་ང་བཅས་ར་གི་ད་ལྷོ་ཨེ་ཤི་ཡ་གི་ཏེ་ལུང་ཕྱོགས་ནང་ལུ་ར་ཏེ་འགོ་དང་པ་ཨིན་ཟེར་སླབ་མས་ལགས། ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཏེ་ད་ས་ཡོམ་འདི་ཚུ་རྐྱབ་འབདཝ་ད་ས་ཡོམ་ལས་ཏེ་ད་རྐྱེན་ངན་མ་ཕོགཔ་གི་དོན་ལུ་ཏེ་ང་བཅས་ཀྱི་ཏེ་ད་བེསི་ཨའི་སོ་ལེ་ཤཱན་ཊེཀ་ནོ་ལོ་ཇི་སླབ་མས་ལགས། ཨིང་སྐད་ནང་འབད་བ་ཅིན་ལགས། ཏེ་ཨ་ནི་བེསི་ཨའི་སོ་ལེ་ཤཱན་ཊེཀ་ནོ་ལོ་ཇི་འདི་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཏེ་དེ་ཡང་ཏེ་ད་མར་འོག་ལུ་འབད་བ་ཅིན་ང་བཅས་ར་གི་ད་མར་ད་ཨིང་སྐད་ནང་འབད་བ་ཅིན་ད་ཕའུན་ཌེ་ཤཱན་ཨིན་མས་པ་ལགས། ད་ཕའུན་ཌེ་ཤཱན་དང་སུ་པར་སི་ཊྲག་ཅར་ཟེར་ཁག་གཉིས་ཡོད་པས་ལགས། ཏེ་ཨ་ནི་འབདཝ་ད་ཕའུན་ཌེ་ཤཱན་འདི་མར་རྩིག་པའི་བྱམ་འདི་མས་པ་ལགས། ཏེ་ཨ་ནི་དང་ཏེ་འདི་ཡར་གྱི་ང་བཅས་ར་གི་ཏེ་ད་ས་ལས་ཁ་ཡར་ད་ཐོན་མི་གི་ཏེ་ད་སུ་པར་སི་ཊྲག་ཅར་འདི་ཨ་ནི་གཉིས་ཀྱི་བར་ན་ལུ་ཏེ་ད་ང་བཅས་ཀྱིས་བེ་རིང་ཟེར་སླབ་སྦེ་ཏེ་ད་ཨ་ནི་ནང་ལུ་ལྕགས་ཀྱི་ཨ་ནི་བེ་རིང་བཙུགས་ཏེ་གི་སྦེ་ཏེ་ཨ་ནི་ལས་ས་ཡོམ་འདི་ཏེ་ཨ་ནཱ་ལས་ས་ཡོམ་གྱི་ཤུགས་ཚད་འདི་ཨ་ནཱ་ལས་མར་ཕབ་རྐྱབ་བཏངམ་མས་པ་ལགས། ཨ་ནི་བཏང་ཚུགས་པའི་གི་ཏེ་ཊེཀ་ནོ་ལོ་ཇི་འདི་ཏེ་ད་ང་བཅས་ར་གི་ཏེ་དབང་འདུས་རྫོང་གི་དབུ་རྩེ་འདི་ནང་ལུ་ཏེ་ད་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། ཐབས་ལམ་འདི་ནང་ལུ་དབུ་རྩེ་གི་གཞི་བྱམ་ལུ་སི་ལའི་ཌིང་བེ་རིང་དང་ཨེ་ལེས་ཊོ་མར་བེ་རིང་ཟེར་བཙུགས་མི་དེ་གིས་གཞི་བཀོད་སྒྲིང་ཁྱིམ་དང་དེ་གི་གཞི་བྱམ་གཉིས་ཁ་དབྱེ་སྟེ་བཞག་ནི་དེ་གིས་ས་ཡོམ་གྱི་ཤུགས་ཚད་དེ་འཕྲུལ་ཆས་དེ་གིས་ལེན་ཏེ་གི་སྦེ་གཞི་བཀོད་སྒྲིང་ཁྱིམ་དེ་ལུ་ཤུགས་ཚད་མར་ཕབ་སྟེ་གི་སྦེ་ཉེན་སྲུང་འབད་ནི་ལུ་ཕན་ཐོགས་འབྱུངམ་ཨིན། ཐབས་རིག་བཞི་པ་སར་ཝིསི་ཊ་ནལ་ཟེར་མི་དེ་རྫོང་གི་འཛུལ་སྒོ་ལས་རྡོ་གཅལ་བར་མ་ཚུན་ཚོད་བཟོ་ཡོད་མི་དེ་གིས་གློ་བུར་རྐྱེན་ངན་གྱི་སྐབས་ལུ་ལག་ལེན་འཐབ་ནི་ཨིནམ་མ་ཚད་གློག་མེ་དང་འཐུང་ཆུ་ལ་སོགས་པའི་གི་ཞབས་ཏོག་གི་མཐུན་རྐྱེན་འདི་ཚུ་ཡང་ས་གོ་དེ་ནང་ལས་བཙུགས་ཏེ་ཡོདཔ་ཨིན། ད་ང་བཅས་དབང་འདུས་རྫོང་ས་གཞི་ནང་འབད་བ་ཅིན་ཏེ་ད་རྫོང་གཞིས་གཞན་མི་དང་མ་འདྲཝ་སྦེ་ཏེ་ང་བཅས་ཀྱི་རྡོ་གཅལ་གྱི་འོག་ལས་ཕར་ཏེ་ཨིང་སྐད་ནང་འབད་བ་ཅིན་སར་ཝིསི་ཊ་ནལ་ཟེར་འོང་མས་ལགས། མཐུན་རྐྱེན་ཚུ་གི་ལག་ལེན་འཐབ་སའི་གི་ཚུ་ག་ར་མར་རྡོ་གཅལ་འོག་ལས་ཕར་སྦེ་ཏེ་ད་ནི་གི་རྒྱ་ཚད་འབད་བ་ཅིན་ཏེ་2.5 meter by 2.5 meter, ལེནཐ་འབད་བ་ཅིན་136 meter དེ་ཅིག་ཡོད་ལགས། ད་ཨ་ནི་དེ་ལས་ནི་ཁ་ལས་ཏེ་བྷི་རཱནཆ་ཊ་ནལ་ཅིག་ཏེ་རིང་ཚད་འབད་བ་ཅིན་30 meter དེ་ཅིག་ལགས། ད་ཨ་ནི་འདི་ང་བཅས་ཀྱི་ཏེ་མཐུན་རྐྱེན་ཚུ་ལགས། སྔོན་མ་གི་ད་ཏེ་གཞན་ཁའི་རྫོང་གཞིས་ནང་འབད་བ་ཅིན་ཏེ་ག་ར་རྡོ་གཅལ་ནང་ལས་ཕར་སྦེ་སྦེ་ཏེ་སྟབས་བདེཝ་མ་བདེཝ་ཐོནམ་ད་ལུ་རྡོ་གཅལ་སྤོ་ག་ར་ཨ་ནི་སྦེ་བཟོ་དགོ་པས་ལགས། ད་ང་བཅས་འདི་ཨ་ནི་འབད་མ་དགོ་པས་ལགས། ག་ར་ཏེ་རྡོ་གཅལ་གྱི་འོག་ལས་ཕར་ལགས། རྡོ་གཅལ་སྤོ་ནི་མེད་པས་ལགས། ད་འབད་ད་ཞིནམ་ལས་ཏེ་ལྷག་པར་དུ་དོ་རུང་ཏེ་ད་སྟབས་བདེཝ་མ་བདེཝ་རེ་ཏེ་རྐྱེན་ངན་རེ་བྱུང་པ་ཅིན་ཏེ་མི་ནང་ལས་འཛུལ་སྦེ་ཏེ་ཡར་གདན་གཉིས་པ་ནང་ལས་136 meter ནང་ལས་ཐོན་སྲོལ་ཡོད་ལགས། ཡར་ལས་ཡར་ལས་མར་འཛུལ་ནང་ལས་ཐོན་སྲོལ་ཡོད་ལགས། ཡར་ལས་ཕར་ཏེ་སྟབས་བདེཝ་མ་བདེཝ་བྱུང་པ་ཅིན་ཏེ་སྦུག་ལས་ཕར་ཚུར་ཐོན་འགྱོ་སྲོལ་ཡོད་ཟེར་ཞུ་ནི་ཨིན་ལགས། དམརཔོ་འདི་འབད་བ་ཅིན་ང་བཅས་ཕ་ཡར་ཧའི་ཌྲེནཊ་གི་པའིཔ་ལགས། དེ་ལས་ནཱ་དཀརཔོ་འདི་གཉིས་འབད་བ་ཅིན་ཝ་ཊར་སཔ་ལའི་ལགས། དེ་ལས་ཨ་ནི་བཟུམ་སྦེ་ར་ད་ནཱ་ཨ་ནི་ཚུ་ལགས། ང་བཅས་གློག་མེ་གི་ཀེ་བཱལ། དེ་ལས་ཊེ་ལི་ཕོན་གྱི་ཀེ་བཱལ་ལགས། དེ་ལས་ཨིན་ཊར་ནེཊ་གི་ཀེ་བཱལ་ལགས། ད་འདི་བཟུམ་སྦེ་ར་ང་བཅས་ཀྱིས་ཨ་ཙི་ཕར་འགྱོ་བ་ཅིན་ཏེ་ད་ཆབ་གསང་གི་ལགས། ཆབ་གསང་གི་སི་ཝ་རེཇ་གི་པའིཔ་འདི་ཚུ་ལགས། ཨ་ནི་ཚུ་ག་ར་ནཱ་ལས་ཕར་ཏེ་ཨ་ནི་ནང་བཙུགས་ཏེ་སྦེ་ག་ར། སར་བིསི་ཊ་ནལ་འདི་གིས་སྤྱིར་བཏང་གོང་གི་ཞབས་ཏོག་ལུ་ཕན་པའི་ཁར་ལྷག་པར་དུ་གློག་མེ་དང་ཆུ་དུང་ལ་སོགས་པ་ཉམས་བཅོས་འཛིན་སྐྱོང་གི་ལཱ་འབད་ནི་ལུ་ཁེ་ཕན་སྦོམ་ཡོད། ཐབས་རིག་ལྔ་པ་རཕ་ཕའུན་ཌེ་ཤཱན་ཟེར་མི་འདི་རྡོ་གཅལ་བར་མའི་གི་འོག་ལུ་ཚུད་པའི་ས་ཁོངས་ག་ར་ལུ་ལྕགས་དང་རྩི་ས་ལག་ལེན་འཐབ་སྟེ་གི་སྦེ་ཞིབ་འཇམ་བཙུགས་མི་འདི་ལུ་སླབ་ཨིན། དེ་ཡང་ཞིབ་འཚོལ་འབད་བའི་གི་སྐབས་ལུ་རྡོ་གཅལ་བར་མའི་གི་ས་ཁོངས་ཆགས་ཚུལ་འདི་བརྟན་ཏོག་ཏོ་ཅིག་མེད་ནི་དེ་གིས་དེ་ཚུ་ཡུན་བརྟན་དང་ལྗིད་ཚད་སྙོམས་ཏོག་ཏོ་སྦེ་འབག་ནི་གི་ཐབས་ཤེས་ལུ་རཕ་ཕའུན་ཌེ་ཤཱན་ཟེར་མི་འདི་རང་ལུགས་བཟོ་བཀོད་ཀྱི་ཐོག་ལུ་རྐྱབ་ཡོད་པའི་གི་རྫོང་གཞིས་ནང་ལུ་འགོ་ཐོག་དང་པ་ལག་ལེན་འཐབ་སྟེ་ཡོདཔ་ཨིན། དེ་ལས་མ་འོངས་པ་ལུ་མེ་རྐྱེན་གདོང་ལེན་འབད་ནི་གི་དོན་ལུ་རྐྱེན་ངན་ཉེན་སྲུང་གི་ཐབས་ལམ་མེ་གསད་མཐུན་རྐྱེན་འདི་ཚུ་གཞི་བཙུགས་འབད་དེ་ཡོདཔ་མ་ཚད་སྤུས་ཚད་ཅན་གྱི་གློག་མེ་གི་ཅ་ཆས་འདི་ཚུ་བཙུགས་ཡོད་པའི་ཁར་མེ་རྐྱེན་ཉེན་བརྡ་གི་མཐུན་རྐྱེན་འདི་ཚུ་ཡང་བཙུགས་ཏེ་ཡོདཔ་ཨིན། ཨ་ནི་འབད་བ་ཅིན་ང་བཅས་ནཱ་ཨི་ལེག་ཊི་ཀལ་གྱི་ཀེ་བཱལ་ཟེར་ལགས། ད་ཨ་ནི་ང་བཅས་ཀྱི་ནཱ་ལས་ཡར་རྫོང་མཇུག་བསྡུ་བསྡུ་ར་ཏེ་རང་རང་སོ་གི་ད་ཨ་ནི་བོགསི་ཅིག་ཡོད་པས་ལགས། སབ་ཌིསི་ཊི་བིའུ་ཤཱན་བོགསི། ཏེ་ཨ་ནཱ་ལུ་ག་ར་ད་ཀེ་བཱལ་ཨ་ནཱ་ལས་ཕར་གནག་གནགཔོ་སྦེ་ཐོན་ཡོད་མི་འདི་ལགས། ད་ཨ་ནི་རང་རང་སོ་གི་ས་གོ་ནང་འགྱོཝ་ད་ལུ་ད་ཨ་ནི་ང་བཅས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཟུམ་སྦེ་རང་རང་སོ་སྦེ་པའིཔ་ནང་བཙུགས་འབག་སྦེ་ནང་སེམས་ཨ་ནི་བཟུམ་ཀེ་བཱལ་ཊེན་ཅིག་འབག་མ་ཚུགས་ལགས་ལྕགས་ཀྱི། ད་ད་རེས་ནཱ་འོང་སྟེ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ཨ་ནི་ཀེ་བཱལ་ཊེན་ཅིག་འདི་བཙུགས། ཏེ་ཀེ་བཱལ་ག་ར་ནཱ་བཏབ་ཅིག་སྦེ་འབག། དེ་ལས་ཁབ་ཏོ་ཡང་རྐྱབ་སྦེ་ཨ་ནི་སྦེ་ཏེ་ག་ཅི་ཡང་ཕྱི་ཚིག་ཡང་མ་ཐལཝ་སྦེ་ཏེ་ཤུལ་མ་མེན་ཊེ་ནེནསི་རྐྱབ་སྟེ་འབད་རུང་སྟབས་བདེ་ཏོག་ཏོ་སྦེ་ལགས། ག་ཅི་ཡང་ཕྱེ་དགོཔ་མེད། ཨ་ནི་ཁབ་ཏོ་འདི་ཤུལ་ཅིག་ར་ཏེ་མེན་ཊེ་ནེནསི་རྐྱབ་དགོ་རུང་རྐྱབ། གསོ་དགོ་རུང་གསོ། ཏེ་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་ག་ར་ནང་ལུ་ཏེ་ཡར་རྣམ་པ་གིས་ཡར་ལས་ཕར་ཨ་ནི་སྦེ་བཙུགས་བཞག་ཡི་ཟེར་ཞུ་ནི་ལགས། ད་ཨ་ནི་འདི་འབད་བ་ཅིན་ང་བཅས་ཕ་ཡར་ཨ་ལཱརམ་ཀོན་ཊོལ་པེ་ནལ་ཟེར་ཞུཝ་ཨིན་ལགས། ད་ཨ་ནི་འབད་བ་ཅིན་ང་བཅས་ནཱ་ཏེ་སྲུང་སྐྱོབ་ཀྱི་ཁང་མིག་སི་ཀིའུ་རི་ཊི་རུམ་ནང་ལུ་བཙུགས་ཏེ་ཡོད། ད་ཨ་ནི་འདི་ང་བཅས་ཨེ་ན་ལོག་ཨེ་ཌེ་རེ་སི་བཱལ་སིས་ཊམ་ཟེར་ང་བཅས་ད་ཁང་མིག་རེ་རེ་གི་ཏེ་ཐད་ཀར་དུ་མེ་ག་ཏེ་ལས་འབར་ཡི་ག་དེ་གི་བརྟག་དཔྱད་བྱུང་ཚུགས་པའི་གི་སིས་ཊམ་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་ང་བཅས་ཧ་ག་ནང་ལས་འབད་བ་ཅིན་ཧིཊ་ཌི་ཊེག་ཊར་ཟེར་ཏེ་དྲོད་ལས་བརྟག་དཔྱད་འབད་ཚུགས་པའི་གི་འཕྲུལ་ཆས་ཀྱི་གཅིག། དེ་ལས་ཁང་མིག་གཞན་ཏེ་ནཱ་རྫོང་ཁག་ཁ་ཐུག་གི་ཏེ་ཡིག་ཚང་དང་དེ་ལས་ཕར་ཏེ་རབ་སྡེ་ཁ་ཐུག་གི་ཏེ་ཁང་མིག་ནང་ལུ་འབད་བ་ཅིན་སི་མོཀ་ཌི་ཊེག་ཊར་ཟེར་ང་བཅས་ཏེ་དུ་པ་ལས་བརྟག་དཔྱད་འབད་ཚུགས་པའི་གི་འཕྲུལ་ཆས་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། བཟོ་བཀོད་ཀྱི་སྐོར་ལས་འབད་བ་ཅིན་རྫོང་གཞིས་སླར་བཞེངས་འབད་བའི་གི་སྐབས་ལུ་རང་ལུགས་ཀྱི་ལམ་སྲོལ་དང་འཁྲིལ་ཏེ་སྦེ་རྡོ་དང་ས་ཤིང་ཆས་འདི་ཚུ་ལག་ལེན་འཐབ་སྟེ་ཡོདཔ་ཨིན། སྤྱིར་བཏང་ཕྱིའི་བཟོ་བཀོད་སྔར་ག་ཨིནམ་སྦེ་ཡོདཔ་ཨིན་རུང་དུས་ཀྱི་དགོས་མཁོ་དང་འཁྲིལ་ཏེ་གིས་སྦེ་དུམ་གྲ་རེ་བསྒྱུར་བཅོས་འབད་དེ་མཛེས་ཆ་དང་ལྡནམ་སྦེ་བཟོ་ཡོདཔ་ཨིན། རྫོང་སླར་བཞེངས་འབད་བའི་གི་སྐབས་ལུ་རྫོང་ཁག་སོ་སོ་ཚུ་ལས་རང་ལུགས་བཟོ་རིག་འདི་ཚུ་ཉམས་མྱོང་ཅན་གྱི་ལས་མི་མི་གྲངས་350་ལས་400་གི་བར་ན་ལུ་བཙུགས་ཏེ་ལཱ་འབད་ཡོདཔ་མ་ཚད་འབུངས་ཀྱི་ཞབས་ཏོག་ཞུ་མི་དད་མོས་ཅན་གྱི་མི་སེར་6921་གིས་བཅའ་མར་གཏོགས་ཏེ་ཡོདཔ་ཨིན། ནང་འཁོད་བཟོ་རིག་ལག་ཤེསཔ་ལག་ལེན་འཐབ་མི་དེ་གིས་སྤྱིར་བཏང་རྫོང་གཞིས་ཀྱི་ལཱ་ལུ་ཕན་པའི་ཁར་རང་ལུགས་བཟོ་རིག་གི་རིག་རྩལ་ཚུ་ཉམས་པ་སོར་ཆུད་དང་མི་ཉམས་གོང་འཕེལ་གཏང་ནི་ལུ་ཡང་ཕན་ཐོགས་བྱུང་ཡོདཔ་ཨིན། ལས་འགུལ་འདི་ནང་ལུ་ས་གནས་ཁག་སོ་སོ་གི་དད་ལྡན་སྦྱིན་བདག་ཚུ་གིས་རྒྱུ་དང་འབུངས་ཀྱི་ཞབས་ཏོག་ཚུ་ཞུ་ཡོདཔ་མ་ཚད་ལས་མི་ཚུ་ལུ་ལྟོ་ཁ་ཡོངས་བསྡོམས་346་གནང་ཡོདཔ་ཨིན། འབྲུག་རྟེན་འབྲེལ་ལུ་མངའ་བརྙེས་ཟེར་སླབ་དོ་བཟུམ་སྦེ་རང་ལུགས་ཞུ་འབྲས་ཕུན་སུམ་ཚོགས་པའི་གི་རྟེན་འབྲེལ་མཛད་སྒོ་གི་ཐོག་ལས་སྤྱི་ལོ་2016་སྤྱི་ཟླ་བཞི་པའི་གི་སྤྱི་ཚེས་21་ལུ་རྗེ་མཁན་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལུ་ཀུན་ར་རམ་རིག་གི་རྟེན་འབྲེལ་སྐབས་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྒྱལ་སྲས་ཚུ་ཡང་བྱོན་ཏེ་གིས་སྦེ་ཐུགས་སྨོན་གནང་སྟེ་ཡོདཔ་ཨིན། དེ་ལས་སྤྱི་ལོ་2018 སྤྱི་ཟླ་ལྔ་པའི་གི་སྤྱི་ཚེས་29 དུས་ཆེན་ལྔ་འཛོམས་ཀྱི་ཚེས་བཟང་དང་འབྲེལ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་རྫོང་གི་དབུ་རྩེ་གི་གསེར་ཏོག་ཕུལ་ནི་གི་མཛད་སྒོ་རྟེན་འབྲེལ་ནང་ལུ་བྱོན་གནང་ཡོདཔ་ཨིན། ཏེ་དེ་སྒང་འབྲུག་གི་བློན་ཆེན་དང་བློན་པོ་ལྷན་རྒྱས་འདི་ཚུ་གིས་བཅའ་མར་གཏོགས་ཏེ་ཡོདཔ་ཨིན། རྫོང་སླར་བཞེངས་ཀྱི་དོན་ལུ་ཕྱིའི་བཟོ་བཀོད་ཀྱི་ལཱ་ཚུ་སྲོལ་འཛིན་ལས་ཁུངས་ཀྱི་འོག་ལུ་ཨིན་མི་རྫོང་སླར་བཞེངས་ལས་འགུལ་གྱིས་འགོ་འདྲེན་འཐབ་ཡོདཔ་ཨིན་རུང་ནང་རྟེན་གྱི་ཐད་ཁར་ལུ་གཞུང་གྲྭ་ཚང་གི་འགོ་འདྲེན་གྱི་ཐོག་ལུ་རབ་སྡེའི་བླམ་གནས་བརྟན་གྱི་ཁྲི་འཛིན་གྱི་ཐོག་ནང་རྟེན་མཁོ་སྒྲུབ་ཚོགས་པ་གིས་མཁོ་སྒྲུབ་འབད་དེ་ཡོདཔ་ཨིན། ནང་རྟེན་མཁོ་སྒྲུབ་ཀྱི་དོན་ལུ་གཞུང་གྲྭ་ཚང་གི་སྐུ་སྒེར་མ་དངུལ་གྱི་ནང་ལས་དངུལ་ཀྲམ་ས་ཡ་59དང་ཚག་བདུན། འབྲུག་རྒྱང་བསྒྲགས་ལས་འཛིན་གྱི་འགོ་འདྲེན་གྱི་ཐོག་ལུ་དད་ལྡན་གྱི་སྦྱིན་བདག་ཚུ་གིས་དངུལ་ཀྲམ་ས་ཡ་60། གཞུང་གི་མ་དངུལ་གྱི་ནང་ལས་དངུལ་ཀྲམ་ས་ཡ་140དང་བཅས་ཡོངས་བསྡོམས་ཀྱི་དངུལ་ཀྲམ་ས་ཡ་259དང་ཚག་བདུན་གྱིས་ནང་རྟེན་མཁོ་སྒྲུབ་གནང་སྟེ་ཡོདཔ་ཨིན། ཏེ་ནང་རྟེན་འདི་ཚུ་མ་བཏུབ་བཏུབ་སྦེ་གི་སྦེ་ཏེ་སྒྲུབ་དང་སྒྲུབ་བཞིན་དུ་སྦེ་ཡོད་ཟེར་ཞུ་ནི་ཨིན་ལགས། ཕྱི་གི་ནང་ན་གི་ཏེ་རྟེན་འདི་ཚུ་ང་བཅས་ར་མི་མང་གིས་མཇལ་དུ་རུང་མི་གི་རྟེན་ག་ནི་བ་རྩ་ཆེན་ག་ནི་བ་གཟི་བརྗིད་ཆེ་ཏོག་ཏོ་སྐུ་རྟེན་འདི་ཚུ་བྱད་བཞིན་སྤྱན་གཟིགས་འདི་ཚུ་མཆོད་ཆས་ཀྱི་རིགས་དངོས་ཆས་ཀྱི་རིགས་དེ་ལས་ཨ་ནི་འདི་ཚུ་མ་བཏུབ་བཏུབ་སྦེ་ད་ང་བཅས་ར་གི་གཞུང་ཞབས་ལས་དེ་ལས་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་གནང་དེ་ལས་བརྟེན་ཏེ་གི་སྦེ་ང་བཅས་བླམ་ཆོསཔ་འདི་ཚུ་འབད་ས་ཅི་རུང་ནང་རྟེན་མཁོ་སྒྲུབ་ཀྱི་ཁ་ཐུག་ལས་ཏེ་ཨ་ནི་འདི་ཚུ་ཏེ་ང་བཅས་ཀྱིས་ལྷག་བསམ་རྣམ་དག་གི་སྒོ་ནས་སྤུས་ཚད་བཙུན་སྦེ་མ་བཏུབ་བཏུབ་སྦེ་ཏེ་སྒྲུབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་མའི་ལས་འགུལ་མཐར་འཁྱོལ་ཅན་ཅིག་སྦེ་འབྱུང་ཚུགས་མི་འདི་སྤྱིར་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་གནང་ཡོད་མི་དང་ལྷག་པར་དུ་ཡང་ང་བཅས་རའི་རྒྱལ་ཁབ་ཀྱི་གཞུང་དང་མི་སེར་གྱི་བར་ན་ཐུགས་མཐུན་ཁྲིམས་གཙང་ཡོད་པའི་གི་བརྡ་མཚོན་དང་སྒོས་སུ་མི་དབང་མངའ་བདག་ཡབ་སྲས་ཚུ་དང་རྗེ་མཁན་རིན་པོ་ཆེའི་ཐུགས་བསྐྱེད་སྨོན་ལམ་བཟང་པོ་ཡི་བྱིན་རླབས་ལུ་བརྟེན་ཏེ་ཨིནམ་ལས་ད་རེས་འཛམ་གླིང་ནང་ལུ་སྤྱི་མཐུན་ལས་ལས་བརྟེན་ཏེ་བྱུང་བའི་ནད་ཡམས་དབང་ལུ་བསྡུ་བའི་དུས་དང་འཁྲིལ་ཏེ་རྫོང་གཞིས་དེ་སླར་བཞེངས་གྲུབ་སྟེ་ཡོད་པའི་དགའ་སྟོན་རབ་གནས་ཀྱི་ཉིནམ་འདི་ཁར་ལུ་ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་ཀྱི་ཁ་ཐུག་ལས་ལྷག་བསམ་རྣམ་པར་དག་པའི་སྒོ་ལས་ང་བཅས་རའི་རྒྱལ་ཁབ་དང་ཆོས་སྲིད་ལུགས་གཉིས་ཀྱི་བསྟན་པ་མི་ཉམས་གོང་དུ་འཕེལ་ཏེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་ནི་དང་ལྷག་པར་དུ་ཡང་དབང་ཕྱུག་རྗེ་བཙུན་གྱི་རིང་ལུགས་བསྐལ་བརྒྱར་ཡུན་དུ་གནས་པའི་གི་བཀྲ་ཤིས་ལེགས་སྨོན་ཞུ་ནི། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་མི་མང་ལུ་གསལ་བསྒྲགས་འབད་མི་ནང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཉིནམ་གསུམ་གྱི་རིང་སྨོན་ལམ་ཆེན་མོ་གནང་ཚར་བའི་ཤུལ་མ་སྤྱི་ཚེས་18ལུ་དགེ་འདུན་སྨོན་ལམ་ཆེན་མོའི་ཐང་ནང་གསོལ་ཁ་གནང་ནི་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་དགུ་པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17416537དང་176450ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་ཉིན་གྲངས་16གི་རིང་འཐུས་དངུལ་ཀྲམ་སྟོང་ཕྲག་2500སྦེ་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་དང་ཝཱ་ར་ཎ་སི་ནཱ་ལནྡཱ་ཆུ་མོ་གངྒཱ་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཨའུ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མར་དང་ཚིལ་ཅིག་ཁ་ཟས་བཟོ་ཡི་པས། ཨ་ནི་གིས་ད་རིས་ཨོམ་ཅོག་སྟེ། ཙའི། ཨོ་གིས་ཨོམ་ཅོག་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆེ་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་ཅོག་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་2ཀྱི་འགན་ལེན་ཡང་ཕུལ་དོ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་བརྒྱ་ཆ་50མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6 ཨའི་ཤར་སྣུམ་འཁོར་དང་གསོ་བྱེད་ལུ་བི་རི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་བ་བི་སའི་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.stcb.bt ནང་ལུ་གཟིགས་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་གནས་ཚུལ་གཙོ་དོན། ཁ་ཙ་བརྒྱད་འདུ་དང་སྟག་ཏི་གི་བར་ན་ལུ་སྣུམ་འཁོར་བཱས་འབོ་བཞུ་ས་གི་ས་གོ་ནང་ལས་ད་རིས་ད་རུང་ར་ཏེ་འགྲུལ་པ་གསུམ་གྱི་ཕུངམ་ཐོབ་མི་འདི་བརྩིཝ་ད་ལུ་རྐྱེན་ངན་དེ་ནང་ལུ་མི་དྲུག་ལུ་ཤི་རྐྱེན་བྱུང་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོག་ཕན་བདེ་ལས་རིམ་གྱི་འཐུས་མི་དེ་ཚུ་ལུ་ཨ་ལུ་གསར་སྐྱེས་ཀྱི་འཐུས་དངུལ་ཀྲམ་10000་རེ་བྱིན་ནི་སྦེ་གསལ་བསྒྲགས་འབད་ནུག། བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཧོངས་ལས་ཁྲོམ་སྡེ་ཆུ་ཤོག་གི་ཕྱགས་སྙིགས་ཚུ་མེདཔ་སྦེ་བཞག་ནི་གི་ལས་རིམ་ནང་ལུ་སྟབས་མ་བདེཝ་ཐོན་དོ་སྦེ་འབད་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཁ་ཙ་བརྒྱད་འདུ་དང་སྟག་ཏི་གི་བར་ན་ལུ་སྣུམ་འཁོར་བཱས་འབོ་བཞུ་ས་གི་ས་གོ་ནང་ལས་ད་རིས་ད་རུང་ར་འགྲུལ་པ་གསུམ་གྱི་ཕུངམ་ཐོབ་ནུག། ཏེ་ཁ་ཙ་ཉིནམ་ཆུ་ཁ་དང་ཕུན་ཚོགས་གླིང་གི་གཞུང་ལམ་ཁ་ལུ་བཱས་ཐུག་རྐྱེན་བྱུང་མི་དེ་གིས་མི་དྲུག་ལུ་ཤི་རྐྱེན་དང་གཞན་མི་18་ནདཔ་བཏོན་དཔ་ཨིན་པས། ཨིན་རུང་ནདཔ་བཏོན་མི་གི་འགྲུལ་པ་དེ་ཚུ་ཆུ་ཁ་དང་ཐིམ་ཕུག་སྨན་ཁང་ནང་ལུ་སྨན་བཅོས་ཚུ་འབད་བའི་བསྒང་ར་འདུག། གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་སྣུམ་འཁོར་དེ་ནང་ལུ་འགྲུལ་པ་ཚུ་ཡང་ཆ་མཉམ་ར་བཀའ་ལུང་བཤད་གྲྭ་གི་དགེ་སློང་ཚུ་སྡོད་ནུག་ཟེར་ཨིནམ་ད་ཁོང་ཆ་ཁྱབ་སྦེ་ཐིམ་ཕུག་ཀུན་གསལ་ཕོ་བྲང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་དང་སྨོན་ལམ་ཆེན་པོ་གྲོལ་ཏེ་སྦེ་ལོག་འགྱོ་བའི་བསྒང་ལུ་སྡོད་ནུག་ཟེར་ཨིན་པས། ཀྲོང་གསར་ལུ་སྟག་རྫོང་རྒྱལ་འཛིན་འགྲེམས་སྟོན་ཁང་གིས་སྒེར་གྱི་ཅ་རྙིང་ཚུ་བསྡུ་མི་ཚུ་གི་དོན་ལུ་ཏེ་གནས་སྐབས་ཀྱི་འགྲེམས་སྟོན་ཅིག་འགོ་ཕྱེ་ནུག། ཏེ་འགྲེམས་སྟོན་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་གིས་སྦེ་གཟའ་སྤེནམ་གི་ཚེ་ལས་འགོ་ཕྱེ་སྟེ་ཡོདཔ་ཨིན་པས། ཏེ་འགོ་དཔོན་ཚུ་དང་འཁྲིལཝ་ད་ཞུ་འབད་བ་ཅིན་འགྲེམས་སྟོན་གྱི་སྐབས་ལུ་འགྲེམས་སྟོན་ཁང་ནང་ལུ་ཡོད་པའི་གི་ཅ་རྙིང་དང་མི་མང་ལུ་ཡོད་པའི་གི་ཅ་རྙིང་ཚུ་སྟོན་ནི་ཨིནམ་ལས་བརྟེན་ཏེ་སྦེ་དེ་ཁར་ལུ་འོང་མི་དེ་ཚུ་གིས་ཅ་རྙིང་ལེ་ཤ་སྦེ་མཇལ་ནི་གོ་སྐབས་ཐོབ་ཚུགས་ཟེར་ཨིན་པས། འགྲེམས་སྟོན་ཁང་ནང་ཅ་རྙིང་ཚུ་འགྲེམས་སྟོན་འབད་མི་གི་གྲངས་སུ་མི་དབང་འབྲུག་རྒྱལ་དང་པ་མཆོག་གི་ན་བཟའ་ཚུ་དང་མི་དབང་ཞིང་གཤེགས་རྒྱལ་ཡུམ་ཕུན་ཚོགས་ཆོས་སྒྲོན་མཆོག་གི་ན་བཟའ་ཚུ་ཡོདཔ་ཨིན་མས། ད་རུང་འགྲེམས་སྟོན་ནང་འོང་མི་ཚུ་གིས་རྒྱལ་རབས་ཅན་གྱི་ཅ་རྙིང་མཚོན་ཆ་དང་རང་ལུགས་ཀྱི་ཧོད་དེ་ལས་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་ཚུ་མཇལ་ཚུགསཔ་ཨིན་མས། འགྲེམས་སྟོན་ཁང་གི་ཅ་གཉེར་གྱིས་སླབ་མི་ནང་གནས་སྐབས་ཀྱི་འགྲེམས་སྟོན་དེ་ཡང་མི་ཚུ་ལུ་ཅ་རྙིང་ལེ་ཤ་སྦེ་འགྲེམས་སྟོན་འབད་ནིའི་དོན་ལུ་འགོ་དང་པ་འགོ་འདྲེན་འཐབ་དོ་ཟེར་བཤད་ཅི། མི་སེར་གྱི་ལག་ཁར་འབད་དེ་འབད་རུང་ཏེ་སྒེར་པ་གི་ལག་ཁར་འབད་དེ་འབད་རུང་ནི་དང་ཕུ་གི་ཅ་ལ་མ་འདྲཝ་ལེ་ཤ་འོངམ་མས་པ་ལགས། ཏེ་ཨིནམ་ད་ལུ་ཁོ་ར་ཏེ་ཕར་ཁྱིམ་ནང་བཞགཔ་ད་ལུ་བདག་འཛིན་འབད་མ་ཤེས། ཏེ་དེ་སྦེ་ར་བཞག་འབདཝ་ད་ལུ་ཅ་ལ་གནམ་མེད་ས་མེད་འགྱོ་ནི་ཉེན་ཁ་སྦོམ་འདུག་པ་ལགས། ཏེ་ང་བཅས་ཀྱིས་འབད་བ་ཅིན་ད་ནི་ཅ་ལ་འདི་ཚུ་ཡོད་པ་ཅིན་ང་བཅས་ནཱ་ལུ་གོ་སྐབས་ཅིག་སྤྲོད། ཁོང་གིས་ནཱ་ལས་ཅ་ལ་འབག་འོང་པ་ཅིན་ཅ་ལ་འདི་ང་བཅས་ཀྱིས་ཉམས་སྲུང་འབད་དེ་ནཱ་ལུ་འགྲེམས་སྟོན་འབད་དེ་དེ་ལས་དུས་ཚོད་ཚངམ་ཅིག་ང་བཅས་ཁོང་ལུ་ལོག་རྩིས་སྤྲོད་ནི་གི་རྩིས་ཨིན་ལགས། འགྲེམས་སྟོན་གྱི་དོན་ལུ་ས་གོ་ཁག་ལྔ་བཟོ་སྟེ་ཡོདཔ་ད་དེ་ཚུ་གི་ནང་ལུ་རང་ལུགས་ཀྱི་ཐག་རིས་དང་ཁྲོ་དང་ཟངས་ཚུ་འགྲེམས་སྟོན་འབད་ནུག། འབྲུག་རྒྱལ་ཁབ་ཀྱི་མི་ཚུ་རྐྱངམ་ཅིག་མེན་པར་ཕྱི་ཁ་ལས་འོང་མི་རྒྱལམོ་འདི་ཚུ་གིས་ཡང་ཨ་ནི་བཟུམ་འདི་ཚུ་མཐོང་ཁོང་གི་སེམས་ཁར་ཚོར་སྣང་མ་འདྲཝ་རེ་ཤར་སྦེ་དེ་ལས་ཁོང་གིས་ང་བཅས་འབྲུག་རྒྱལ་ཁབ་ལུ་ཨ་ནི་བཟུམ་ཅིག་འདུག་ཟེར་ཁོང་གིས་ཕར་ཆ་རོགས་ཚུ་ལུ་གོ་བརྡ་སྤེལ། དེ་ལས་ང་བཅས་ཀྱི་རྒྱལ་ཁབ་ཀྱི་ལྟ་བཤལ་ཡང་གོང་འཕེལ་འགྱོ་ནི་གི་ཡོདཔ་སྦོམ་སྦེ་ར་འདུག། རང་གི་བུ་གཞི་འདི་ཚུ་གིས་ཡང་ད་ཨ་ནི་ཅ་ལ་འདི་ཚུ་མཐོངམ་ད་ལུ་ང་བཅས་ཕམ་ཚུ་གི་སྐབས་ལུ་ཨ་ནི་བཟུམ་ཅིག་སྡོད་ནུག་ཟེར་ཁོང་གིས་གོ་བརྡ་སྤེལ་ཚུགས་ནི་ཨིན་པས། It's really a pleasure for me to see the old འགྲེམས་སྟོན་ཁང་འདི་མཇལ་ཚུགསཔ་ལས་གནམ་མེད་ས་མེད་སེམས་དགའ་ཡི། དེ་གུ་མི་དབང་འབྲུག་རྒྱལ་དང་པ་དང་གཉིས་པ་མཆོག་གི་ན་བཟའ་ཚུ་ཡང་མཇལ་ཚུགསཔ་ལས་བསམ་བཟོ་ཡི། Kings, it is really, really worth to see. ད་ལས་ཕར་འགྲེམས་སྟོན་འདི་ལོ་ལྟར་བཞིན་དུ་འགོ་འདྲེན་འཐབ་ནི་ཨིན་མས། ཏེ་འབྲུག་གི་རྒྱལ་བརྒྱུད་ལུ་གུས་བཏུད་སྦེ་ཨིན་མི་འགྲེམས་སྟོན་ཁང་འདི་སྤྱི་ལོ་2008ལུ་བཞེངས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་ཆུ་སྦུག་རྒེད་འོག་བ་ལི་སྤྱི་འོག་གི་ནང་ལུ་སྣུམ་འཁོར་ཐལ་བའི་གི་ལམ་བསལ་ཏེ་སྦེ་ཏེ་ལོ་གཉིས་དེ་ཅིག་ལང་སོ་ནུག། ཨིན་རུང་ཏེ་དེ་གི་དོན་ལུ་ཟམ་ཅིག་མེད་ནི་དེ་གིས་འཁོར་ལམ་འདི་བདའ་སྟེ་སྦེ་སྣུམ་འཁོར་འགྱོ་མི་མེད་པའི་ཁར་ལུ་མི་ཚུ་གིས་ཡང་ཏེ་ཁོང་ར་གི་ཐོན་སྐྱེད་འདི་ཚུ་ཁྲོམ་ཁ་ལུ་བཙོང་མ་འབག་ནི་གི་ནང་ལུ་དཀའ་ངལ་བྱུང་སྟེ་སྦེ་སྡོད་ཡོདཔ་ཨིན་པས། ཏེ་བ་ལི་སྤྱི་འོག་གི་དོན་ལུ་སྣུམ་འཁོར་ཐལ་བའི་གི་ཟམ་ཅིག་རྐྱབ་སྟེ་སྦེ་ཡོད་མི་འདི་ཁ་ཙ་སྒོ་འབྱེད་འབད་དེ་སྦེ་ཡོདཔ་ལས་བརྟེན་ཏེ་སྦེ་མི་འདི་ཚུ་གི་རེ་བ་བསྐྱེད་མི་འདི་འགྲུབ་ཚུགས་ཏེ་སྦེ་ཡོདཔ་ཨིན་པས། ཟམ་རྐྱབ་ནི་གི་ལཱ་འདི་ཡང་ནད་ཡམས་འདི་གིས་སྦེ་ལོ་གཉིས་དེ་ཅིག་འགོར་ནུག། དེ་བཟུམ་སྦེ་ནད་ཡམས་ལུ་བརྟེན་ཟམ་རྐྱབ་ནི་གི་གོང་ཚད་ནང་ལུ་སྟབས་མ་བདེཝ་ཐོན་མི་འདི་གིས་ཟླཝ་དག་པ་ཅིག་གི་ཧེ་མ་ཁག་འབགཔ་འདི་ཆ་མེད་བཏང་དགོཔ་ཐོན་ནུག། དེ་གིས་སྦེ་ཟམ་རྐྱབ་ནི་གི་ལཱ་འདི་རྫོང་ཁག་བདག་སྐྱོང་གི་བཟོ་སྐྲུན་གོང་འཕེལ་ལས་འཛིན་ལས་རྒྱབ་སྐྱོར་ལེན་ཏེ་སྦེ་མཇུག་བསྡུ་ཡོདཔ་ཨིན་མས། ཏེ་ཟམ་རྐྱབ་ནི་གི་ལཱ་འདི་ཕྱི་དེ་ར་འབད་རུང་མི་སེར་ཚུ་ཧེ་མ་བཟུམ་སྦེ་དཀའཝ་སྤྱད་དགོཔ་མི་ཐོན་ནི་ཨིནམ་ལས་སེམས་དགའ་སྟེ་ཡོད་ཟེར་བཤད་ཅི། དང་ལོ་གི་ཏོན་འབག་མི་མེད། འབག་བཏུབ་མི་མེད། དེ་ལས་ཚོང་ཅིག་རྐྱབ་པ་ལས་ག་རི་མ་ཐོབ། ཏེ་གནམ་མེད་ས་མེད་དཀའཝ་སྤྱད། ཏེ་ད་འདི་ད་ རང་འགྱོ་ཚུགས་རང་འགྱོ་འགྱོ་མ་ཚུགས་རུང་རོགས་ཉོ་བར་ནཱ་ར་འོངམ་མས་ལགས། ཧེ་མ་འབདན་ཏེ་ད་ང་བཅས་ཨེ་མ་ཐོག་10་11་ཅིག་བཏོག་པ་ཅིན་ཕྱི་རུ་ཁམས་བ་ཛ་གཉིས་དང་གསུམ་ལས་ཁུར་ཆ་བཀལ་ཕྱིའུ་རྟ་འཚོལ་ཨ་ནི་འབད་དགོ་ལགས། ཧེ་མ་འདི་ཏེ་ད་ད་རེས་འདི་ཕྱི་རུ་བ་ཛ་དྲུག་དང་བདུན་དེ་དུས་ཚོང་བཏོག་རུང་ཏེ་དྲོ་པ་དཀའ་ངལ་ག་ནི་ཡང་མེད་པར་ག་རི་ནང་བཙུགས་འབག་སྦེ་སྦེ་ཨ་ནི་སྦེ་འགྱོ་ཚུགས་པས་ཟེར་ཞུ་ནི་ལགས། དགེ་ལས་ཉ་པ་མི་རྒསཔ་གསུམ་མ་ཆེ་བ་མི་རྒསཔ་གསུམ་མ་ལས་ཁོ་བོ་ལགས། དགེ་ལས་ནི་ལྕགས་མ་ནེམ་འབད་བ་ཅིན་ཏེ་མི་ཆུ་ནང་བཏབ་ནི་ཉེན་ཁ་སྦོམ་ཡོད་ལགས། ཏེ་ཟམ་ནི་གྲུབ་ཟེར་ལས་ད་ཁོང་ར་མི་རྒསཔ་ཁའུ་ཚུ་འགྱོ་རུང་འགྱོ་ག་སྦེ་འགྱོ་རུང་འགྱོ་སྟབས་བདེ་ཏོག་ཏོ་སོང་ཡི་ཟེར་ཞུ་ནི་ལགས། ཏེ་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ཟམ་འདི་ཉེན་སྲུང་ཡོདཔ་སྦེ་བཞག་ནི་གི་དོན་ལུ་ཐབས་ལམ་ཚུ་བཏོན་ཏེ་ཡོད་ཟེར་བཤད་ཅི། བརྟན་ཏོག་ཏོ་སྦེ་བཞག་ནི་གི་དོན་ལུ་ལགས་ང་བཅས་མེན་ལི་འདི་ཆུ་གི་ཨ་ནི་དབྱིབས་འདི་ཨ་ཙི་ཌའི་རེག་ཤཱན་འདི་ཅེནཇ་འབད་དགོཔ་ཨིན་མས་པ་ལགས། ཕྲང་ཕྲང་ས་ར་ཨ་ནི་ཨེ་བཊ་མེནཊ་ལུ་མི་ཕོག་ནི་གི་དོན་ལུ་ལགས་བོལ་ཌར་པོརོ་ཊེག་ཤཱན་ཟེར་ཅིག་རྐྱབ་སྟེ་ཡོད་ཟེར་ཞུ་དོ་ལགས། ཟམ་གྱི་ལྕགས་འདི་འབད་བ་ཅིན་ང་བཅས་ཨ་ནི་གསརཔ་སྦེ་ར་ལག་ལེན་འཐབ་ཅི་ཟེར་ཞུ་དོ་ལགས། ཟམ་འདི་ཡང་དངུལ་ཀྲམ་ས་ཡ་20་ལྷགཔ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ད་མ་དངུལ་ཚུ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་ནུག། ཏེ་བ་ལི་སྤྱི་འོག་ནང་ལུ་ཁྱིམ་གུང་པ་30་དེ་ཅིག་ཡོདཔ་ད་གཡུས་ཚན་འདི་སྤུ་ན་ཁ་ལུང་ཕྱོགས་ནང་ལུ་ཚོད་བསྲེ་མང་སུ་སྦེ་སྡོད་མི་གཡུས་ཚན་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་དང་འཁྲིལ་བ་ཅིན་ཏེ་ཞི་གཡོག་ཕན་བདེ་ལས་རིམ་གྱི་འཐུས་མི་དེ་ཚུ་ལུ་ཨ་ལུ་གསརཔ་སྐྱེ་བའི་གི་སྐབས་ལུ་ཞི་གཡོག་ཕན་བདེ་ལས་རིམ་བརྒྱུད་དེ་གིས་སྦེ་མ་དངུལ་གྱི་རྒྱབ་སྐྱོར་དངུལ་ཀྲམ་10000་རེ་བྱིན་ནི་ཟེར་ཨིན་པས། དེ་ཡང་ལྷན་ཚོགས་ཀྱིས་ཏེ་ཞལ་འཛོམས་ཐེངས་160་པ་ཚོགས་པའི་གི་སྐབས་ལུ་ཐག་བཅད་ནུག། ལྷན་ཚོགས་ཀྱིས་བཀོད་མི་ནང་ལུ་འཐུས་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་ཏེ་སྦེ་དུས་ཅི་སྤྱི་ཟླ་11་པའི་སྤྱི་ཚེས་11་ལས་འགོ་བཙུགས་ཏེ་སྦེ་ཨ་ལུ་གསརཔ་སྐྱེ་མི་ཚུ་ལུ་བྱིན་ནི་ཨིན་ཟེར་ཨིན་པས། རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་གྱི་དོན་ལུ་སོ་ནམ་གྱི་ལཱ་འདི་ཁག་ཆེ་ཤོས་ཅིག་ཨིན་ཏེ་འབད་རུང་ཞིང་ཆུ་ལངམ་སྦེ་མེད་པའི་སྒང་ལས་ཏེ་ཞིང་ལཱ་འབད་མི་དེ་ཚུ་གིས་སོ་ནམ་གྱི་ལཱ་ཚུ་ལེགས་ཤོམ་སྦེ་འབད་མི་ཚུགས་དོ་ཡོདཔ་ཨིན་པས། ཏེ་དེ་བཟུམ་སྦེ་ཧཱ་རྫོང་ཁག་གསང་སྦས་རྒེད་འོག་གི་ནང་ལུ་ཡང་ཞིང་ཆུ་མེད་པའི་གི་དཀའ་ངལ་ལས་བརྟེན་ཏེ་སྦེ་མི་དེ་ཚུ་གིས་སོ་ནམ་གྱི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་ལུ་འབད་མ་ཚུགས་པར་ལུས་ཏེ་འདུག། ཨིན་རུང་ཏེ་ཞིང་ལཱ་འབད་མི་དེ་ཚུ་གིས་བདེ་སྲུང་རྒྱལ་ཡོངས་ཞབས་ཏོག་ཆུའི་ལས་འགུལ་གྱི་འོག་ལུ་ཞིང་ཆུ་བཀྲམ་སྤེལ་ཐོབ་སྟེ་སྦེ་ཡོདཔ་ལས་བརྟེན་ད་ལས་ཕར་དཀའ་ངལ་དེ་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་པས། གསང་སྦས་རྒེད་འོག་ཤར་པ་གཡུས་ཚན་གྱི་ཁྱིམ་གུང་པ་12་ཀྱིས་སླབ་མི་ནང་བདུན་ཕྲག་གཅིག་གི་ཧེ་མ་ཐོབ་མི་ཞིང་ཆུ་བཀྲམ་སྤེལ་དེ་གིས་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་བཤད་ཅི། དེ་འབདཝ་ལས་ད་ལས་ཕར་ཁོང་ཆ་ཁྱབ་ཀྱིས་སོ་ནམ་གྱི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་དེ་ཁོང་རའི་འོང་འབབ་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་གཡུས་ཚན་འདི་སྲིད་གྲོས་གནས་སྟངས་དང་ལྡན་པའི་ས་གོ་ནང་ཆགས་ཏེ་ཡོད་རུང་ཞིང་ཆུ་མེད་ནི་དེ་གིས་སོ་ནམ་གྱི་ལཱ་ཚུ་རྒྱ་སྦོམ་སྦེ་འབད་མ་ཚུགས་པར་ལུས་སོ་ནུག། ཞིང་ལཱ་འབད་མི་ཚུ་དང་འཁྲིལཝ་ད་ཧེ་མའི་ལོ་ཚུ་ནང་ལྕང་ལཱ་འདི་ས་གཞི་ཨེ་ཀར་20་དེ་ཅིག་ནང་འབད་ས་ལས་ད་རེས་ཨེ་ཀར་8་དེ་ཅིག་ལུ་མར་ཕབ་སོང་ཡི་ཟེར་བཤད་ཅི། ཧེ་མ་འདི་ང་བཅས་ཆུ་གི་དཀའ་ངལ་གནམ་མེད་ས་མེད་ཡོད་ཟེར། ཨ་རི་གི་དུས་ཚོད་ཁར་རྐྱབ་མ་ཚུགས། ཆུ་མ་ལོང་། ཉིནམ་གཅིག་རྐྱབ་པའི་གི་ཨ་རི་ཉིནམ་གཅིག་རྐྱབ་པའི་ས་འདི་ཉིནམ་གཉིས་དགོ་ཡི་ཟེར། ད་ནོར་བ་འདི་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ཆེ་བས་ཏེ་གསོལ་རས་ཆུ་ཨ་ནི་བཟུམ་ཅིག་གནངམ་ད་འདི་ང་བཅས་ཨ་རི་འདི་དུས་ཚོད་ཁར་རྐྱབ། རྒྱ་དེ་གནམ་མེད་ས་མེད་ལེགས་ཤོམ་སྦེ་ཚོད་ཟ་སོང་ནི་གི་རེ་བ་ཡོད་ཟེར་ནི་ལགས། ད་རེས་ནངས་པ་ཞིང་ས་བཅུད་མ་འབད་ལེ་ཤ་ཡོད་ལགས། ཆུ་གིས་མ་ལོང་པར་ཨ་རི་ལུ་བཏུབ་ལེ་ཤ་ཡོད། ཏེ་འདི་གིས་སྦེ་ད་འདི་ད་ཧ་ལམ་ཨ་རི་ཧ་ལམ་ཅིག་སོང་ནི་རེ་བ་ཡོད་ལགས། འཐུང་ཆུ་མེདཔ་འདི་མེན་ལགས། མ་པ་ཡོད་ནི་འདི་ཡོད་ལགས། ཏེ་ཁ་བཀྲམ་འགྱོ་དགོཔ་ལས་ཏེ་གུང་པ་རེ་ནང་ཆུང་ཀུ་རེ་ཆུང་ཀུ་རེ་གིས་འོང་མི་ཚུགས་པས། ཏེ་འཐུང་ཆུ་མི་ལོང་པས་ལགས། ལེགས་ཤོམ་ཅིག། ཏེ་ད་སབ་ཇི་གི་ལཱ་འདི་ག་བཟུམ་སྦེ་འབད་དེ་ར་འབད་རུང་ཏེ་ད་ཨ་ནཱ་ལུ་བཏོག་ནི་གི་ཆུ་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་གནས་སྟངས་འདི་ཨ་ནི་བཟུམ་ཅིག་གུ་ཡོད་ལགས། ད་ཉིནམ་ད་རེས་ལས་འགོ་བཙུགས་ཏེ་ལགས་སར་ད་ཞིང་ཆུ་འདི་ཕར་སྦེ་བཞག་ད་ལགས་སར་ད་ང་བཅས་ར་སོ་ནམ་གྱི་མི་སེར་འདི་ཚུ་ཏེ་ད་སབ་ཇི་གི་ལཱ་འདི་འབད་མ་ཚུགས་པར་བཞག་ད་ན་མ་ཤེས། ཏེ་ད་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་གནམ་ཉིན་སྲིང་དུས་མེད་པ་ལུ་ཏེ་ད་ཆུ་འདི་བཏང་སྟེ་གིས་སྦེ་བཞག་སྟེ་གིས་སྦེ་འབད་རུང་ཏེ་ད་འདི་ལུ་མ་ལོང་པས་ཟེར་དཔེ་དང་སྲོལ་ར་མེད་ཟེར། དུས་ཅི་སྤྱི་ཟླ་དང་པའི་ནང་ལས་འགོ་བཙུགས་མི་ཆུའི་ལས་འགུལ་གྱི་ལཱ་འདི་མཇུག་བསྡུ་དོ་ལུ་ཟླཝ་10་དེ་ཅིག་འགོར་ཡོདཔ་ད་དངུལ་ཀྲམ་ས་ཡ་7་ལྷགཔ་ཅིག་གནས་པའི་ལས་འགུལ་འདི་ཡང་མཛད་གཙོ་40་དེ་ཅིག་གིས་འགོ་འདྲེན་འཐབ་ནུག། ཏེ་ཆུ་མཛོད་ཁང་འདི་ནང་ལུ་ཆུ་ལི་ཊར་འབུམ་ཕྱེད་དང་གཉིས་ལྷགཔ་ཅིག་ཤོང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་གི་ནང་ལུ་ཛམ་བྷ་ལ་སྒོ་ནོར་མཉམ་འབྲེལ་ཚོགས་པ་འདི་རྫོང་ཁག་དེ་ནང་ལུ་སྒོ་ནོར་གྱི་སྡེ་ཚན་དྲག་ཤོས་ཅིག་ཨིན་ཏེ་འབད་རུང་སྡེ་ཚན་དེ་ལུ་ས་གོ་མ་ལང་མི་དཀའ་ངལ་ཐོན་ཏེ་སྦེ་ཡོདཔ་ལས་བརྟེན་ཏེ་སྦེ་ཚོང་ལཱ་རྒྱ་སྐྱེད་བཏང་ནི་གི་ནང་ལུ་ཐོ་ཕོག་སྟེ་འདུག། ཨིན་རུང་ད་རེས་སྡེ་ཚན་འདི་གི་འོག་ལུ་ཨོམ་བཟོ་སྦྱོར་ཁང་ཅིག་རྐྱབ་པའི་ཁར་ཡོད་མི་འདི་གྲུབ་ནི་གུ་ལུ་ལྷོད་དེ་ཡོདཔ་ལས་བརྟེན་ཏེ་སྦེ་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་ཨིན་པས། ཛམ་བྷ་ལ་སྒོ་ནོར་སྡེ་ཚན་གྱིས་ཨ་ནི་ཐོག་གཉིས་འབད་མི་ཨོམ་བཟོ་སྦྱོར་ཁང་འདི་ཟླཝ་གཅིག་དེ་ཅིག་ནང་ར་གཡོག་བཀོལ་ཚུགས་ནི་ཨིནམ་ད་ད་རེས་ཁྱིམ་འདི་ཚོན་བཏང་པའི་བསྒང་ར་འདུག། ཏེ་བཟོ་སྦྱོར་ཁང་འདི་སྤྱི་ལོ་2021འགོ་བཙུགས་ཁམས་ཅིག་ཁར་རྐྱབ་ནི་འགོ་བཙུགས་ནུག། ད་རེས་སྡེ་ཚན་འདི་གིས་ཨོམ་བཟོ་སྦྱོར་ཁང་སྦེ་ཐོག་གཅིག་འབད་མི་ཁྱིམ་ཆུང་ཀུ་ཅིག་འདི་ལག་ལེན་འཐབ་དོ་ཡོདཔ་ལས་སྡེ་ཚན་འདི་ནང་ལུ་འཐུས་མི་ཡར་སེང་འགྱོ་མི་དང་འབྲེལ་ལཱ་ཚུ་འབད་ནི་ནང་སྟབས་མ་བདེཝ་ཐོན་ཏེ་འདུག། ཏེ་སྤྱི་ལོ་2016ལུ་གཞི་བཙུགས་འབད་མི་སྒོ་ནོར་སྡེ་ཚན་འདི་ནང་ད་རེས་འཐུས་མི་70ཡོདཔ་ད་ས་གོ་འདི་གོ་དོ་དྲགས་སྦེ་ཡོདཔ་ལས་མར་དང་དར་ཚིལ་བསགས་བཞག་སའི་སྒྲོམ་དང་གཞན་མི་ཀ་ལ་རྫམ་ཚུ་ཕྱི་ཁ་ལས་ཕར་བཞག་དགོཔ་ཐོན་ཏེ་འདུག། ཨོམ་གྱི་ཐོན་སྐྱེད་འདི་དང་མངམ་ཐོན་རུང་ལགས་ནཱ་ནི་ཞིང་འདི་ཨ་ཙི་ཆུང་སུ་འབད་ནི་འདི་གིས་ལགས་ཨ་ཙི་ང་བཅས་ལཱ་འབད་རུང་འབད་དེ་འབད་ཞུ་རུང་ལགས་ཨ་ནི་ཨ་ཙི་ལཱ་ཁག་བཏང་མི་ཟེར་ཞུ་ནི་ལགས། གཙང་སྦྲ་འདི་བཞག་ནི་འདི་བཞག་དོ་ལགས། ག་དེམ་ཅིག་བཞག་སྟེ་འབད་ཞུ་རུང་ཨ་ཙི་ཨ་ནི་མ་ཤོང་ནི་འདི་གིས་ལགས་ག་ཏེ་བཞག་རུང་ཨ་ནི་མ་ཤོང་ནི་འདི་གིས་ལགས་ད་ལྟོ་ཨ་ནི་གཙང་སྦྲ་ལེགས་ཤོམ་སྦེ་ཨ་ཙི་བཞག་མི་ཚུགས་པས་ཟེར་ཞུ་ནི་ལགས། ནཱ་ཁྱིམ་གྲུབ་མ་ཚུགས་པར་ཨ་ཙི་ཙི་སྟབས་མ་བདེཝ་ཅིག་ཨིན་ཟེར་ཞུ་ནི་ལགས། ཨ་ནཱ་ལས་ནཱ་སྤོ་ཞིནམ་ལས་འདི་སྟབས་བདེ་བདེ་ཏོག་ཏོ་འོང་ནི་མས། ང་བཅས་ག་ཅི་ཟེར་བ་ཅིན་ཏེ་ཕ་གི་འདི་ང་བཅས་ཀྱི་ཀར་མ་ཕིཊ་འདི་ང་བཅས་ཀྱི་སྡེ་ཚན་གྱིས་འབད་ཞིནམ་ལས་འདི་ང་བཅས་ཀར་མ་ཕིཊ་འདི་ཕར་བཞག། ང་བཅས་ནཱ་གི་འདི་ཁྱིམ་འདི་གྲུབ་ཡང་གྲུབ་ནུག། ད་རྩིས་སྤྲོད་ནི་གི་རིན་ནུག་ལགས། ང་བཅས་ཀྱི་གནམ་མེད་ས་མེད་ཁེ་ཕན་ཅིག་འོང་ནི་མས། ད་རེས་དུས་ཚོད་ཨ་ནེམ་ཅིག་ཁར་སྡེ་ཚན་འདི་གིས་ཉིན་ལྟར་བཞིན་དུ་ར་འཐུས་མི་ཚུ་ལས་ཨོམ་ལི་ཊར་སྟོང་ཕྲག་ལྷགཔ་རེ་བསྡུ་དོ་ཡོདཔ་ཨིན་མས། སྡེ་ཚན་འདི་གིས་ད་རེས་ཉིནམ་རེ་ནང་དར་ཚིལ་གོང་700ལས་800གི་བར་ན་དང་མར་ཀེ་ཇི་30ལས་35གི་བར་ན་བཏོན་ཚུགས་དོ་ཡོདཔ་ད་གནམ་བྱཱར་ལུ་འབད་བ་ཅིན་ཐོན་སྐྱེད་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ཛམ་བྷ་ལ་སྒོ་ནོར་མཉམ་ལས་ཚོགས་པ་གི་ཐོན་སྐྱེད་ཚུ་ཡང་ཐིམ་ཕུག་དང་ངང་ལམ་དེ་ལས་པན་སྦང་ལུ་བཙོངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་གི་ཁྲོམ་སྡེ་ནང་ལུ་སྡོད་མི་དེ་ཚུ་གིས་ཁོང་ར་གི་ཆུ་ཁྲལ་དང་རྒྱུ་དངོས་ཀྱི་ཁྲལ་དེ་ཚུ་ཡོངས་འབྲེལ་ནང་ལས་སྦེ་བཏབ་ཚུགས་ནི་ཨིན་པས། ཏེ་དེ་ཡང་གཟའ་སྤེནམ་གི་ཚེ་དགེ་ལེགས་ཕུག་ཁྲོམ་སྡེ་གིས་ཁྲལ་དེ་ཚུ་བཏབ་ནི་གི་དོན་ལུ་སྦེ་GT པེ་ཟེར་མི་རིམ་ལུགས་ཅིག་འགོ་བཙུགས་ནུག། ཏེ་དེ་བཟུམ་མའི་ཁྲལ་བཏབ་ནི་གི་མཐུན་རྐྱེན་དེ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ཡིག་ཚང་གིས་ཡང་ལག་ལེན་འཐབ་ནི་འགོ་བཙུགས་ཏེ་སྦེ་ཡོད་དེ་འབད་རུང་བསམ་གྲུབ་ལྗོངས་མཁར་ཁྲོམ་སྡེ་གི་རིམ་ལུགས་དེ་ད་ལྟོ་བཟོ་བའི་བསྒང་ར་ཡོདཔ་ཨིན་པས། དགེ་ལེགས་ཕུག་གི་ཁྲོམ་སྡེ་ནང་ལུ་མི་རློབས་སྟོང་ཕྲག་10ལྷགཔ་ཅིག་ཡོདཔ་ཨིན་པས། ཏེ་རེས་སྐབས་འདི་ཏེ་ནཱ་ཚོང་ཁང་འགོ་དང་པ་ཏེ་ནཱ་ལག་འཇུ་མི་མེདཔ་ད་ལུ་ཏེ་ཡར་འགྱོ་རུང་འགྱོ་དགོ་པས་སྨོ། ཏེ་འདི་བཟུམ་གྱི་ཏེ་ནཱ་སྦུག་ལུ་ར་ཏེ་སྦེ་GPS གི་ནེམ་བཙུགས་ཏེ་ཏེ་ང་བཅས་ནཱ་བ་ཛར་ནང་སྡོད་མི་ག་ར་ལུ་སྟབས་བདེ་ཞུ་ནི་ལགས། ཧེ་མ་ཏེ་ཨ་ནི་ཨོན་ལའིན་གྱི་སིས་ཊེམ་མེད་པའི་སྐབས་སུ་ལུ་ཏེ་ཁྲོམ་སྡེ་གི་ཨོ་ཕིསི་ནང་ར་འགྱོ་དགོཔ་ཨིན་པས་ཟེར་ཞུ་དོ་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་ཨ་ནི་བཟུམ་སྦེ་ཨོན་ལའིན་སིས་ཊེམ་ཅིག་བཟོ་ཞིནམ་ལས་ཚུར་ཏེ་ང་བཅས་ར་གིས་ད་ཁྲོམ་སྡེ་གི་ཨོ་ཕིསི་ནང་འགྱོ་མ་དགོ་པར་ཏེ་རང་གི་ཁྱིམ་ནང་ལུ་སྐྱིད་ཏོག་ཏོ་སྡོད་ཞིནམ་ལས་ཐུརུ་ཕོན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ཝ་ཊར་བིལ་དང་ཨ་ནི་ཚུ་སྤྲོད་ཚུགས་ནི་མས་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཧོངས་ལས་ཁྲོམ་སྡེ་ཆུ་ཤོག་གི་ཕྱགས་སྙིགས་མེདཔ་སྦེ་བཞག་ནི་སྦེ་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་རུང་ཏེ་ཁྲོམ་སྡེ་བདག་སྐྱོང་གིས་ད་ལྟོ་ཡང་ཏེ་ཆུ་ཤོག་གི་ཕད་ཅུང་དེ་ཚུ་ལག་ལེན་འཐབ་འཐབ་མ་ཤེས་པའི་ཁྲིམས་ལུགས་དེ་ལག་ལེན་འཐབ་འཐབ་ས་ར་ཡོདཔ་ཨིན་པས། ཨིན་རུང་ར་ཏེ་ལས་རིམ་དེ་ལག་ལེན་འཐབ་ནི་གི་ནང་ལུ་སྟབས་མ་བདེཝ་ཅིག་ཐོན་ཏེ་སྦེ་ཡོདཔ་ད་དེ་ཡང་ས་མཚམས་ཕར་ཁ་ལས་ས་མཚམས་ཀྱི་ཏེ་ཕྱི་ཁ་ལས་ཚོང་ཉོ་ཚོང་རྐྱབ་པར་འགྱོ་མི་དེ་ཚུ་གིས་ལོག་སྟེ་འོང་པའི་སྒང་ལས་ཏེ་ཅ་ལ་ཚུ་ག་ར་ཆུ་ཤོག་གི་ཕད་ཅུང་ནང་སྦེ་འབག་འོང་དོ་ཡོདཔ་ཨིན་པས། དབང་འཛིན་ཚུ་གིས་དུས་རྒྱུན་དུ་གོ་བརྡ་སྤྲོད་མི་དང་ལྟ་རྟོག་འབད་ནི་དེ་གིས་ཁྲོམ་ཁར་སྡོད་མི་ཚུ་གིས་སླབ་མིའི་ནང་བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཧོངས་ལས་ཆུ་ཤོག་གི་ཕྱགས་སྙིགས་ཚུ་ཧ་ལམ་ཅིག་ར་མར་ཕབ་འབད་ཚུགས་ཅི་ཟེར་ཨིན་མས། ཏེ་ཅ་ཆས་ཚུ་སྒམ་རྐྱབ་ནི་གི་དོན་ལུ་ཆུ་ཤོག་ཚུ་ལག་ལེན་འཐབ་བཅུག་དོ་ཡོད་རུང་མི་མང་དང་ཚོང་ཁང་ཚུ་ལུ་ཆུ་ཤོག་གི་ཕད་ཅུང་ཚུ་ལག་ལེན་མ་འཐབ་ཟེར་སླབ་དོ་ཡོདཔ་ཨིན་མས། ཨིན་རུང་ས་མཚམས་ཚུ་ལོག་སྟེ་ར་སྒོ་ཕྱེ་བའི་ཤུལ་ས་གནས་ནང་ཆུ་ཤོག་གི་ཕྱགས་སྙིགས་མར་ཕབ་འབད་ནི་གི་དམིགས་ཡུལ་དེ་ལུ་བར་ཆད་མི་རྐྱབ་ག་མནོ་དོ་ཡོདཔ་ཨིན་མས། ཏེ་ཉིནམ་ཨ་རྟག་ར་མི་100ལས་བཅད་དེ་ཉོ་ཚོང་རྐྱབ་པར་ས་མཚམས་ཕར་ཁ་རྒྱ་གར་གྱི་ཁྲོམ་ཚུ་ནང་ལུ་འགྱོ་དོ་ཡོདཔ་ལས་ཁོང་ཆ་ཁྱབ་ལོག་པའི་སྒང་ལས་ཅ་ལ་ག་ར་ཆུ་ཤོག་གི་ཕད་ཅུང་ནང་བཙུགས་ཏེ་འབག་འོང་དོ་ཡོདཔ་ཨིན་མས། ས་མཚམས་རྒྱལ་སྲུང་ཁ་ལས་དུས་ཚོད་ལྟ་རྟོག་འབད་མི་ག་ཡང་མེདཔ་ཨིན་མས། དེ་འབདཝ་ལས་ཚོང་རྐྱབ་མི་དང་མི་ལ་ལུ་ཅིག་གིས་དབང་འཛིན་ཚུ་ལུ་ཁྲིམས་ལུགས་ཚུ་གཅིག་མཚུངས་སྦེ་ལག་ལེན་འཐབ་དགོཔ་འདུག་ཟེར་བཤད་ཅི། ནཱ་ལུ་ཁྲོམ་ཁ་ལས་ཕར་ཆུ་ཤོག་གི་ཕད་ཅུང་ཚུ་ལག་ལེན་འཐབ་མི་ཆོག་པས། དེ་འབདཝ་ལས་ས་མཚམས་ཕར་ཁ་ལས་ག་དགའཝ་སྦེ་འབག་འོང་ཆོག་པས། དེ་སྦེ་ར་སྡོད་ད་པ་ཅིན་ཁུངས་ཅིག་མིན་འདུག་ཟེར་མནོཝ་མས། ས་མཚམས་ཕར་ཁའི་ཆུ་ཤོག་ཚུ་གིས་ཡང་མཐའ་འཁོར་ལུ་གནོད་དོ་འོང་། ང་བཅས་ནཱ་འདི་ད་བཙོང་ནི་མ་པ་ལས་མེད་བྱིན་ནི་མ་པ་ལས་མེད་པས། ཏེ་མར་ལས་འབག་འོངམ་ད་འདི་ཤ་ར་ར་པ་འདི་པ་ལཱསི་ཊིག་ནང་ཁུ་ནང་ར་བཙུགས་འབག་འོང་མས་ཟེར་ཞུ་དོ་ལགས། ཏེ་ཅ་ལ་འདི་ས་ནི་འབདཝ་ད་ལུ་འདི་ད་ཀསི་ཊ་མར་འདི་པུ་ར་མར་ད་ར་འགྱོཝ་མས་ལགས། དེ་ལས་སབ་ཇི་འདི་ཚུ་འདི་ད་རོགས་ལ་ལུ་ཅིག་འདི་ཨོ་ཕིསི་ནང་འགྱོ་སྦེ་འོངམ་ད་ལུ་ མ་པ་ལས་ག་ཅི་ལོ་ད་ང་བཅས་ར་ཌའི་རེཀཊ་ཨོ་ཕིསི་ནང་ལས་འོང་མི་དེ་དགོ་པས་ཟེར་དེ་སྦེ་གསུངམ་མས་ལགས་ཀསི་ཊ་མར་དེ་ཚུ་གིས། དེ་འབདཝ་ད་ལུ་ཏེ་ང་བཅས་མ་པ་ལས་པི་ལཱསི་ཊིཀ་མེད་ཟེར་སླབ་པ་ཅིན་ལོག་འགྱོཝ་མས་ལགས། ཨ་ནི་འབད་ནི་གིས་སྟབས་མི་བདེ་ཟེར་ཞུ་དོ་ལགས། ཨིན་དེ་གི་བུ་མ་ཐར་བ་ཨོན་གེཊ་ཀ་རང་མ་ཐར་བ་འགྲོ་ཁའི་ག་ཏེ་རང་མ་ཐར་ནི་ཤོ། ཁོང་ཆ་ཁྱབ་ཀྱིས་ས་མཚམས་རྒྱལ་སྲུང་ཁར་ལྟ་རྟོག་འབད་བ་ཅིན་འདྲ་འོང་། ད་རིས་མི་ག་ར་གིས་ཅ་ལ་ཚུ་ཆུ་ཤོག་གི་ཕད་ཅུང་ནང་འབག་འོངམ་མས། ཕད་ཅུང་ཚུ་ནཱ་ར་བཀོ་དོ་འོང་། ནི་ཨའི་བ་བུ་ཨུ་ཉོ་པ་ལ་སི་ཨའི་ཧ་ཐ་ལུ་དམ་དམ་མ་ན་ཡོ་ལ་ལོ་ཤ་ར་ཐལ་ན་མི་ནི་ན། ཏེ་ཁྲོམ་སྡེ་ཡོད་ཚད་ཀྱིས་བཀོད་མི་ནང་དཀའ་ངལ་དེ་སེལ་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་སླབ་ནི་སྦེ་འཆར་གཞི་བརྩམས་དོ་ཟེར་ཨིན་མས། ཅིག་ང་བཅས་ཀྱིས་ད་མི་གོ་བ་བརྡ་སྤྲོད་ཀྱི་ལས་རིམ་སྨོ་ཨེཌ་ཝོ་ཀེཊ་ཅིག་འབད་སྦེ་ད་འདི་ཡང་མར་ང་བཅས་ཀྱི་ད་མར་གྱི་སི་ཊེཀ་ཧོལ་ཌར་འདི་ཚུ་སྨོ་ཨའི་སི་པི་ནང་ཨར་བི་པི་འདུག། དེ་ལས་ཀསི་ཊམ་ཨར་ཨར་སི་ཨོ་འདི་ཚུ་ཅིག་འདུག། ད་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་ང་བཅས་ཀྱིས་སྤྲོད་བཅུག་སྦེ་ད་མ་པ་ལས་ར་ད་སྐད་ཅིག་ག་ཨིན་རུང་ད་པི་ལཱསི་ཊིཀ་འདི་མར་པར་སཱལ་སྦེ་འབག་མ་ཆོག་མི་འདི་ཏེ་གསུང་གྲོས་གནང་སྦེ་ཏེ་ང་བཅས་ཀྱིས་ནཱ་ལས་ད་ཨོར་ཌར་ཨོ་ཕིསི་ཨོར་ཌར་ཅིག་ཕུལ་ནི་གི་སྤྲོད་བཅུག་སྦེ་ཕྱག་ལཱ་གནང་དོ། རྒྱལ་ཁབ་ནང་ལུ་ཆུ་ཤོག་གི་རིགས་ཚུ་སྤྱི་ལོ་1999ལུ་ལག་ལེན་འཐབ་མ་ཆོགཔ་སྦེ་བཟོ་ཡོདཔ་ཨིན། ཏེ་ལོ་ཁལ་ཀ་ཀོ་ཅིག་ལམ་ལུགས་འདི་ལག་ལེན་འཐབ་ནི་ནང་ལཱ་ཁག་བཏང་པའི་ཤུལ་སྤྱི་ལོ་2019ལུ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ད་རུང་ར་ཆུ་ཤོག་ལག་ལེན་འཐབ་མ་ཆོག་པའི་གསལ་བསྒྲགས་ཅིག་བཏང་མི་དང་གཅིག་ཁར་ཁྲིམས་ལུགས་ལུ་མ་གནས་མི་ཚུ་ལུ་ཉེས་བྱ་ཡང་བཀལ་ནི་སྦེ་ཨིན་མས། ཨིན་རུང་ད་ལྟོ་ཡང་རྒྱལ་ཁབ་ནང་འཁོད་ལས་ཕར་ཆུ་ཤོག་གི་ཕད་ཅུང་ལག་ལེན་འཐབ་མི་ཚུ་ཐོནམ་ཐོན་ས་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གཞལམ་སྒང་ལུ་ད་ལྟོ་ཚུན་ཚོད་ཏེ་སྤྲོ་སྟོན་གྱི་མཐུན་རྐྱེན་དེ་ཨིན་ཟེར་ཅིག་མེད་པར་སྡོད་པའི་ཤུལ་ལུ་ད་རེས་ཀ་ར་ཨོ་ཀེ་ཅིག་བཙུགས་ཏེ་སྦེ་ཡོདཔ་ཨིན་པས། ཏེ་ཧེ་མ་གི་བདུན་ཕྲག་ནང་ལུ་སྒོ་ཕྱེ་སྟེ་སྦེ་ཡོད་མི་གི་ཀ་ར་ཨོ་ཀེ་འདི་གིས་ས་གནས་དེ་ནང་ལུ་སྡོད་མི་འདི་ཚུ་ངལ་གསོ་ས་གི་མཐུན་རྐྱེན་ཅིག་ཐོབ་སྟེ་སྦེ་ཡོདཔ་ཨིན་པས། བསྟན་འཛིན་ཀུན་འཛོམས་ཀྱི་ཀེ་ར་ཨོ་ཀེ་འདི་ཡང་གཞལམ་སྒང་ཁྲོམ་གྱི་མཐའ་མར་བཙུགས་ཏེ་ཡོདཔ་ད་མོ་གིས་མོ་རའི་ལག་གཡོག་ཡང་བཞག་སྟེ་ཀེ་ར་ཨོ་ཀེ་བཙུགས་ནི་སྦེ་ཐག་བཅད་ནུག། མོ་གིས་སླབ་མི་ནང་སྤྲོ་སྟོན་ལྟེ་བའི་གི་གནས་ཚད་སྒྲིག་ཚུགས་ཚུགས་ལུ་ལཱ་ཁག་ར་བཏང་ཡི་ཟེར་ཨིནམ་ད་མོ་དང་འཁྲིལ་བ་ཅིན་ཀེ་ར་ཨོ་ཀེ་འདི་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་གཅིག་དེ་ཅིག་འགྲོ་སོང་བཏང་ཡི་ཟེར་ཨིན་མས། ལཱ་སོ་སོ་ཅིག་མ་འབད་བར་ཨ་ཙི་ཅིག་སྟབས་ཅིག་མེད་དེ་ནི་མེད་ཟེར། ཨ་ནི་འབད་ནི་གི་ད་རུང་ཁ་ཙ་ཁ་ཉིནམ་དེ་ཅིག་ཁར་ནིའུསི་ནང་ལུ་ཚར་ཅིག་ཨ་ནི་གཞལམ་སྒང་ལུ་ཨེན་ཊར་ཊེན་མེནཊ་ག་ཅི་མིན་འདུག་ཟེར་ཨ་ནི་སྦེ་མནོ་བསམ་བཏང་སྦེ་ཨ་ནཱ་ལུ་ནིའུསི་ཅིག་ཐོན་པའི་སྒང་ལུ་ང་མནོ་བསམ་ཅིག་བཏང་ཡི། ད་གཞན་མི་འདི་ཨེན་ཊར་ཊེན་མེནཊ་ག་ཅི་མིན་འདུག། ད་ཨ་ནི་ཀ་ར་ཨོ་ཀེ་ཅིག་ང་གིས་བཙུགས་ཚུགས་པ་ཅིན་ཏེ་མི་སེར་འདི་ཚུ་ལུ་ཕན་ཐོགས་ནི་མས། ཏེ་ང་ར་ལུ་ཡང་ད་ང་གི་ད་ཕམ་དང་སྤུན་ཆ་འདི་ཚུ་ལུ་ཨ་ཙི་ཕན་ཐོགས་ནི་མས་ཟེར་མནོ་སྟེ་ཨ་ནི་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན་ལགས། གཞལམ་སྒང་ཁྲོམ་ཁ་ལུ་ཀེ་ར་ཨོ་ཀེ་འདི་འགོ་དང་པ་འབདཝ་ལས་ད་རེས་མོ་གི་ཀེ་ར་ཨོ་ཀེ་ནང་ལུ་འོང་མི་ལེ་ཤ་ཡོདཔ་ཨིན་མས། ཀུན་འཛོམས་འབད་སར་འོང་མི་མང་ཤོས་ཅིག་ར་ནང་གི་ཨམ་དང་ཡིག་ཚང་ནང་འགྱོ་མི་ཚུ་ཨིན་མས། ཧེ་མ་འབད་བ་ཅིན་ང་བཅས་སྔོན་མ་སྔོན་མ་འདི་རོགས་འདི་ཞབས་བྲོ་རེ་རྐྱབ། ཏེ་གཡུས་ཁ་ལས་ད་དུང་སེར་འབད་བ་ཞབས་བྲོ་རྐྱབ། དེ་ལས་རང་ཁྱིམ་ནང་སྡོད་སྦེ་ཏེ་ཊི་ཝི་ར་ཨ་ཙི་ལྟ་སྦེ་སྡོད་ནི་ར་ཙམ་ཅིག་ཨིན་ལགས། ཏེ་གཞན་འབད་བ་ཅིན་ཕར་དང་ཚུར་འགྱོ་ནི་ག་ཏེ་མེད་ལགས། ཏེ་ད་རེས་ནངས་པ་འབད་བ་ཅིན་ང་བཅས་ནཱ་གཞལམ་སྒང་ལུ་འབད་བ་ཅིན་ཏེ་ང་བཅས་ར་གི་ཨ་ནི་ཞབས་བྲོ་འཐེན་ནི་གི་ས་གོ་གཉིས་གསུམ་འབད་ཞིནམ་ལས་ཧབ་ཏ་རེ་རེ་བར་ན་ཚར་གཅིག་མི་ཡོད་པས་ལགས། ཏེ་ང་བཅས་ར་འགྱོ་བའི་ཤུལ་ལུ་ཨ་ཙི་རེ་འཐེན་ད་སྦེ་ཏེ་སྤྲོ་བ་བྱུང་མས་ཟེར་ཞུ་དོ་ལགས། ད་ཡར་རྒྱས་གོང་འཕེལ་ཟེར་རུང་ག་ཅི་ར་ཟེར་རུང་ཏེ་ད་ཧེ་མ་གི་དུས་དང་ད་ལྟོ་གི་དུས་འདི་རྩ་ལས་ར་འདྲ་ས་མིན་འདུག་ཟེར་ཞུ་ནི་མས་ལགས། ག་དེ་སྨོ་ཟེར་བ་ཅིན་ཧེ་མ་གི་འབད་བ་ཅིན་ཏེ་གནམ་གྱི་གི་སྐརམ་འདི་ཡར་ཏེ་གནམ་ཁ་ལུ་རྐྱངམ་ཅིག་མཐོངམ་མས་ཟེར། ད་དུས་ཚོད་ཡང་ཅིག་ཁར་ལྷོདཔ་ད་ལུ་ཏེ་གནམ་གྱི་སྐརམ་འདི་མར་ས་ཁ་ལུ་བབས་དོ་བཟུམ་སྦེ་ག་ཏེ་འགྱོ་རུང་ཏེ་དགའ་ཏོག་ཏོ་ག་ཏེ་འགྱོ་རུང་སྐྱིད་ཏོག་ཏོ། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་ཁོང་ར་ལཱ་དང་གཡོག་གི་འུ་སྡུག་སུ་ཅིག་སྦེ་སྡོད་པའི་སྐབས་བདུན་ཕྲག་རེ་དང་ཡང་ཅིན་ཟླཝ་རེ་ནང་ལུ་ཀེ་ར་ཨོ་ཀེ་ནང་ལུ་ཚར་རེ་འགྱོཝ་ད་ངལ་རངས་ཚུགས་པས་ཟེར་བཤད་ཅི། ད་རེས་ཀུན་འཛོམས་ཀྱི་ཚོང་ལཱ་འདི་ལེགས་ཤོམ་སྦེ་འགྱོ་དོ་ཡོདཔ་ཨིན་རུང་ཁ་ཙ་ཁ་ཉིནམ་ཅིག་ཁར་ཁྲོམ་གྱི་སྦུག་ལུ་ར་ད་རུང་ར་ཀེ་ར་ཨོ་ཀེ་ཅིག་སྒོ་ཕྱེ་སྟེ་ཡོདཔ་ལས་ཐོ་ཕོག་འོང་མནོ་བའི་གི་ཚ་གྱང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། ཁ་ཙ་རྒྱལ་དུ་དང་སྟག་ཐིག་གི་བར་ན་ལུ་སྣུམ་འཁོར་བཱས་འབོ་འགྲུལ་འགྱོ་ས་གི་ས་གོ་ནང་ལས་ད་རིས་ད་རུང་ར་ཏེ་འགྲུལ་པ་གསུམ་གྱི་ཕུངམ་ཐོབ་མི་འདི་རྩིཝ་ད་ལུ་རྐྱེན་ངན་འདི་ནང་ལུ་མི་དྲུག་ལུ་ཤི་རྐྱེན་བྱུང་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོག་ཕན་བདེ་ལས་རིམ་གྱི་འཐུས་མི་འདི་ཚུ་ལུ་ཨ་ལུ་གསརཔ་སྐྱེས་མི་འདི་ཚུ་གི་འཐུས་དངུལ་ཀྲམ་སྟོང་ཕྲག་10་རེ་བྱིན་ནི་སྦེ་གསལ་བསྒྲགས་འབད་ནུག། བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཧོངས་ལས་ཁྲོམ་སྡེ་ཆུ་ཤོག་གི་ཕྱགས་སྙིགས་མེདཔ་སྦེ་ཏེ་བཞག་ནི་གི་ལས་རིམ་ནང་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ མང་ཤོས་ཅིག་ར་ཉིམ་ཤར་ནི་དང་ཏེ་ས་སྨུག་ཨ་ཙི་རེ་སྤུངས་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་ས་སྨུག་སྤུངས་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ལུ་ཕྱི་རུ་ཁཝ་དང་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ད་ལས་ཕར་70་72ཀྱི་རིང་ལུ་བྱང་ཁ་ཐུག་གི་ས་གནས་དེ་ཚུ་ནང་ལུ་རླུང་འཚུབ་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། རྒྱང་བསྒྲགས་འཕྲུལ་ཁང་དེ་ནང་ལས་ཏེ་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་རྒྱལ་ཁབ་ནང་ལུ་ལཱ་གཡོག་དང་འབྲེལ་བའི་གོ་སྐབས་དང་ཐབས་ཤེས་གནས་སྐབས་དང་གནས་སྟངས་དེ་ཚུ་གི་སྐོར་ལས་ལཱ་གཡོག་དྲུང་ཆེན་དང་གཅིག་ཁར་ལུ་དྲི་ལན་འབད་དེ་ཡོད་པའི་གི་ལས་རིམ་དེ་གཟིགས་ཞུ་ནི། བཀའ་དྲིན་ཆེ། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་མི་མང་ལུ་གསལ་བསྒྲགས་འབད་མི་ནང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་15ལས་17ཚུན་ཉིནམ་གསུམ་གྱི་རིང་སྨོན་ལམ་ཆེན་མོ་གནང་ཚར་བའི་ཤུལ་མ་སྤྱི་ཚེས་18ལུ་དགེ་འདུན་སྨོན་ལམ་ཆེན་མོའི་ཐང་ནང་གསོལ་ཁ་གནང་ནི་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་9པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་བརྒྱ་འདྲེན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17416537དང་17645004གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་ཉིན་གྲངས་16གི་རིང་འཐུས་དངུལ་ཀྲམ་21500སྦེ་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་དང་ཝཱ་ར་ཎ་སི་ནཱ་ལནྡཱ་ཆུ་མོ་གངྒཱ་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཨོ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མར་དང་ཚིག་ཅིག་ཁ་ཟས་བཟོ་ཡི་པས། ཨ་ནི་གིས་ད་རིས་ཨོམ་བཅོ་སྟེ། ཙའི། ཨོ་གིས་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་པ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་2ཀྱི་འགན་ལེན་ཡང་ཕུལ་ཏེ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་50%མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6ཨའི་ཤར་སྣུམ་འཁོར་དང་གསོ་ཆས་ལུ་བི་རི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་བ་བི་སའི་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་www.stcb.bt ནང་ལུ་གཟིགས་གནང་ཟེར་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ང་བཅས་རའི་རྒྱལ་ཁབ་འདི་འཛམ་གླིང་རྒྱལ་ཁབ་གཞན་གྱི་ནང་པ་ཆོས་ལྡན་གྱི་རྒྱལ་ཁབ། རིག་གཞུང་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་སྦེ་ཡིད་ཆེས་དང་བརྩི་མཐོང་བསྐྱེདཔ་ཨིན་པས་ཟེར། ནང་པའི་ཆོས་ཟེར་རུང་ལམ་སྲོལ་དང་རིག་གཞུང་ཟེར་རུང་འདི་ཚུ་ག་ར་གི་གཞི་རྟེན་འདི་ཏེ་སྐད་ཡིག་འདི་ཨིན་པས་ཟེར། སྐད་ཡིག་འདི་ཨིནམ་ལས་བརྟེན་ཏེ་གིས་སྦེ་རྒྱལ་ཁབ་རང་སོའི་སྐད་ཡིག་འདི་ཏེ་ཁག་ཆེ་བའི་ནང་ལས་ཁག་ཆེ་ཤོས་ཀྱི་གནད་དོན་ཅིག་སྦེ་ར་ཡོད་ཟེར། ཨིན་རུང་ད་རེས་འཛམ་གླིང་གི་འཕོ་འགྱུར་དང་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་ལས་བརྟེན་ཏེ་རང་སོའི་སྐད་ཡིག་ལུ་བརྩི་མཐོང་མེད་པའི་གནས་སྟངས་རེ་དུམ་གྲ་རེ་བྱུངམ་ཨིན་པས་ཟེར། དེ་ལས་བརྟེན་རྒྱལ་ཡོངས་སྐད་ཡིག་རྫོང་ཁ་འདི་ང་རའི་ལས་རིམ་གྱི་དོན་ཚན་ཅིག་སྦེ་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་དོན་ཚན་འདི་གུ་གྲོས་བསྡུར་གནང་ནི་གི་དོན་ལུ་ཏེ་ང་རའི་སྐུ་མགྲོན་འདི་ཨིན་པ་ཅིན་བརྡ་དོན་དང་བརྒྱུད་འབྲེལ་ལྷན་ཁག་ནང་ལས་སྐད་ཡིག་གཙོ་འཛིན་འགོ་དཔོན་ནོ་ཏེ་སློབ་དཔོན་ཀུན་བཟང་རྡོ་རྗེ་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ང་དང་པ་ར་ནཱ་སློབ་དཔོན་ལུ་ང་བཅས་ར་རྒྱལ་ཡོངས་སྐད་ཡིག་རྫོང་ཁ་འདི་འགོ་ཐོག་བྱུང་བའི་གི་བྱུང་ཐངས་ཅིག་ག་དེ་སྦེ་ཨིན་ན་ཟེར་ཨ་ནི་ཅིག་ཞུ་ད་གེ་ལགས། ད་མ་གཞི་འདི་ཏེ་ང་གིས་ཤེསཔ་ཅིག་ཛ་དྲགཔ་ཅིག་ག་ནི་ཡང་མེད་ལགས། ཨིན་དེ་ར་འབད་རུང་ཏེ་ང་ར་ད་ལྟོ་ཚུན་ཚོད་ད་ལོ་ངོ་15དེ་ཅིག་ཏེ་སྐད་ཡིག་དང་འབྲེལ་བའི་གི་ལཱ་རིགས་ཚུ་ནང་ལུ་ཕྱག་ཞུ་ཞུ་བའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་ཏེ་ད་པར་མེད་རུང་སྤུ་གིས་བརྒྱན་སོ་མེད་རུང་ཛའུ་སྨུག་ཟེར་སླབ་དོ་བཟུམ་སྦེ་ཏེ་ང་རའི་ག་ཤེས་གུ་ཤེས་ཅིག་རྩ་འགེངས་ཏེ་ཞུ་གེ་ཟེར་ཞུ་ནི་སྦེ་ཨིན་ལགས། བྱུང་ཚུལ་འདི་མ་ཤེས་པའི་གི་ཧེ་མ་ད་ཨ་ནི་བྱུང་ཚུལ་འདི་ཧ་གོ་ནི་གི་དོན་ལུ་ད་འབྲུག་གི་རྒྱལ་ཡོངས་སྐད་ཡིག་རྫོང་ཁ་སླབ་མི་གི་མི་རིགས་བྱུང་བའི་གི་བྱུང་ཐངས་ཅིག་དང་པ་ཨ་ནི་ཧ་གོ་དགོ་པས་ཟེར་མནོཝ་མས་ལགས། ད་ཨ་ནི་འབད་ནི་འདི་གིས་ད་ང་གིས་དང་པ་ར་ཨ་ནི་མི་རིགས་བྱུང་བའི་བྱུང་ཚུལ་ཅིག་ཞུ་ད་གེ་ལགས། ད་ཨ་ནི་མི་རིགས་བྱུང་བའི་བྱུང་ཚུལ་འདི་བཤད་པ་ལུ་ཡང་ཏེ་ད་རུང་ཚན་རིག་གི་ཁ་ཐུག་ལས་བཤད་ཐངས་ཅིག་དང་དེ་ལས་ད་ང་བཅས་ར་གི་རྒྱལ་རབས་ཆོས་འབྱུང་ལ་སོགས་པའི་གི་ཏེ་ཡིག་ཆ་རྙིངམ་འདི་ཚུ་ལུ་གཞི་བཞག་སྟེ་གིས་སྦེ་བཤད་ཐངས་ཅིག་སྦེ་བཤད་ཐངས་ཁག་གཉིས་སྦེ་འོངམ་མས་ལགས། ཏེ་བཤད་ཐངས་ཁག་གཉིས་སྦེ་འོངམ་ད་ད་ཚན་རིག་གི་ཁ་ཐུག་ལས་ཀྱི་བཤད་ཐངས་འདི་ཨིན་པ་ཅིན་ཏེ་འདི་ང་གིས་གནམ་མེད་ས་མེད་ཏན་ཏན་ཅིག་སྦེ་ཞུ་ནི་མེད་ལགས། ཏེ་ཨིན་རུང་ད་ང་ར་གིས་ག་གོ་མི་ཅིག་ནཱ་ཞུ་དོ་ཅིག་འབད་བ་ཅིན་ཏེ་རུང་ཚན་རིག་གི་ཁ་ཐུག་ལས་འབད་བ་ཅིན་གཙོ་བོ་ཞིབ་འཚོལ་གྱི་ཐབས་རིག་འདྲཝ་མ་འདྲཝ་ལེ་ཤ་ཅིག་ར་འདུག་པ་ལགས། ཏེ་ཨ་ནི་ཡོད་པའི་ནང་ན་ལས་ཏེ་ད་ཐབས་རིག་གཙོ་བོ་ཅིག་འདི་ཏེ་རུང་མི་རྒྱུད་བརྟག་ཞིབ་ཀྱི་རིག་པ་ཨེན་ཐོ་རོ་པོ་ལོ་ཇི་ཟེར་མི་འདི་ཨ་ནི་ལུ་བརྟེན་དགོ་པས་ལགས། ཏེ་ཨ་ནི་ཨེན་ཐོ་རོ་པོ་ལོ་ཇི་གི་ནང་ན་ལུ་ཡང་དོ་རུང་གཙོ་བོའི་གི་ནང་གསེས་ཁག་བཞི་དེ་ཅིག་སྦེ་དབྱེ་ནི་འདུག་ལགས། ཏེ་དང་པ་ར་རུང་ཨ་ནི་ཨར་ཀི་ཡོ་ལོ་ཇི་ཟེར་མ་པ་གནའ་ཤུལ་བརྟག་ཞིབ་ཀྱི་རིག་པ་ཨིན་མས་པ། གནའ་ཤུལ་བརྟག་ཞིབ་ཀྱི་རིག་པ་གི་ཐོག་ལས་སྦེ་འབད་ཞིན་ན་མི་རྒྱུད་བྱུང་བའི་བྱུང་ཚུལ་ཧ་གོ་ནི་གི་བརྟག་དཔྱད་འབད་ནི་ཅིག། དེ་ལས་དེ་བཟུམ་སྦེ་ར་ལིང་གུ་སི་ཊིག་ཨེན་ཐོ་རོ་པོ་ལོ་ཇི་ཟེར་སྐད་ཡིག་རིག་པའི་གི་མི་རྒྱུད་བརྟག་ཞིབ་ཀྱི་རིག་པ་ཅིག། དེ་བཟུམ་སྦེ་ར་ཕི་ཟི་ཀལ་ཨེན་ཐོ་རོ་པོ་ལོ་ཇི་ཟེར་ཕྱིའི་གཟུགས་ཕུང་དང་འབྲེལ་བའི་གི་ཏེ་མི་རྒྱུད་བརྟག་ཞིབ་ཀྱི་རིག་པ། དེ་ལས་སོ་ཤི་ཡོ་ཀལ་ཅུ་རལ་ཨེན་ཐོ་རོ་པོ་ལོ་ཇི་ཟེར་ཏེ་ཨ་ནི་མི་སྡེའི་ལམ་སྲོལ་དང་འབྲེལ་བའི་གི་ མི་རྒྱུད་ལྟ་བཤལ་གྱི་རིག་པ་སྦེ་གཙོ་བོ་ཨ་ནི་རིག་པ་ཁག་བཞི་ལུ་གཞི་བཟུང་སྟེ་གིས་སྦེ་བཤད་སྲོལ་འདུག་ལགས། ཨིན་རུང་ད་དེ་བཟུམ་འདི་ཚུ་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ད་ལྟོ་དཔལ་འབྱོར་དང་ཏེ་མི་སྡེ་གི་ཤེས་ཡོན་འདི་ཚུ་ག་ར་གོང་འཕེལ་འགྱོ་བའི་ནམ་དུས་ཅིག་སྦེ་འབད་ནི་འདི་གིས་ཏེ་ད་ང་བཅས་ར་གི་ཁ་ཐུག་ལས་དེ་བཟུམ་མའི་རིག་པ་འདི་ཚུ་གཡོག་བཀོལ་ཏེ་གིས་སྦེ་ཞིབ་འཚོལ་ཞིབ་ཞིབ་སྦེ་འབདཝ་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་རོགས་ཕྱིའི་རྒྱལ་ཁབ་ཀྱི་མཁས་དབང་རེ་རེ་གཉིས་ཀྱིས་ཞག་དང་ཞོ་ཁ་ཨ་ཙི་རེ་ཏེ་འབད་ཡོད་མི་འདི་ཚུ་གུ་ལུ་གཞི་བཞག་སླབ་ནི་ཅིག་མ་གཏོགས་ཅིག་ཏེ་ད་མཐའ་གཅིག་ཏུ་ང་བཅས་ར་གི་འབྲུག་མི་ལུ་དཔག་པའི་གི་ཞིབ་འཚོལ་ལེགས་ཤོམ་སྦེ་འབད་བའི་གི་ཞིབ་འཚོལ་གྱི་གྲུབ་དོན་ད་རི་སརཆ་ཕའིན་ཌིང་ཟེར་མི་སྨོ་ཤིག་ལགས། ཨ་ནི་ཞིབ་འཚོལ་གྱི་གྲུབ་དོན་ད་ངེས་ཤེས་འདྲོངས་ཏོག་ཏོ་ཅིག་མིན་ནུག་པ་ལགས། ལགས། ད་ཨ་ནི་འབད་ནི་འདི་གིས་ད་ཞིབ་རོགས་ཚན་རིག་གི་ཁ་ཐུག་ལས་གནམ་མེད་ས་མེད་ཞུ་མི་ཤེས་པས་ཟེར་ཞུ་ནི་སྦེ་ཨིན། ད་གཙོ་བོ་འདི་ང་གིས་ད་ང་བཅས་ར་ནཱ་ང་བཅས་ར་གི་ད་རྒྱལ་རབས་ཆོས་འབྱུང་ལ་སོགས་པའི་གི་ཡིག་ཆ་རྙིངམ་ཚུ་ལུ་གཞི་བཞག་སྟེ་གིས་སྦེ་བཤདཔ་འདྲཝ་ཅིག་འབད་བ་ཅིན་ད་ཡིག་ཆ་རྙིངམ་ཟེརཝ་ད་མ་པ་ཏེ་ཡིག་ཆ་རྒྱལ་རབས་ཆོས་འབྱུང་གསར་པ་ལེ་ཤ་འདུག། ཏེ་གསརཔ་འདི་ཚུ་ར་འདི་གྲངས་ཞུ་གནམ་མེད་ས་མེད་བློ་གཏད་མི་ཚུགས་པས་ལགས། ལགས། ད་ཡིག་ཆ་རྙིངམ་ཟེརཝ་ད་དཔེ་འབད་བ་ཅིན་ཏེ་ད་ང་བཅས་ར་དུས་རབས་17པའི་ནང་ལུ་ད་ཞབས་དྲུང་ཞལ་བཞུགས་པའི་ནམ་དུས་ཙམ་ཅིག་ནང་ཨིན་མས་པ་ལགས། ཏེ་ཨ་ནི་ཁར་གཙང་མཁན་ཆེན་ད་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ། ལགས། ཏེ་ཁོང་གིས་ཞབས་དྲུང་གི་རྣམ་ཐར་རྒྱསཔ་ཆོས་ཀྱི་སྤྲིན་ཟེར་མི་ཅིག་མཛད་གནང་ནུག་པ། ཏེ་ཨ་ནི་འདི་དེ་ལས་དེ་བཟུམ་སྦེ་ར་ང་བཅས་ར་རྗེ་མཁན་ཁྲི་རབས་10པ་པཎ་ཆེན་བསྟན་འཛིན་ཆོས་རྒྱལ་གྱིས་ལྷོ་ཡི་ཆོས་འབྱུང་འཇམ་མགོན་སྨོན་མཐའི་ཕྲེང་བ་ཟེར་མི་ཅིག་མཛད་གནང་ནུག་ལགས། དེ་ལས་དེ་ཅོག་ར་འཐདཔ་སྦེ་ང་བཅས་ར་རྗེ་མཁན་ཁྲི་རབས་69པ་ཏེ་མཁས་དབང་དགེ་བཤེས་དགེ་འདུན་རིན་ཆེན་མཆོག་གིས་མཛད་གནང་མི་གི་ཏེ་ལྷོ་ཕྱོགས་ནགས་མོའི་ལྗོངས་ཀྱི་ཆོས་འབྱུང་བློ་གསར་རྣ་བའི་རྒྱན་ཟེར་མི་ཅིག་ཡོདཔ་སྨོ་ལགས། ལགས། ཏེ་ཨ་ནི་ཚུ་གུ་ལུ་གཞི་བཞག་སྦེ་ཞུ་རུང་ཅིག་འབད་བ་ཅིན་ད་མ་པ་ཏེ་ཕར་ཡིག་ཆ་དེ་ཚུ་ནང་ལས་ཀྱི་ནང་དོན་ག་ཨིནམ་སྦེ་ནཱ་ཞུ་དགོ་པ་ཅིན་འདི་ད་རིས་ལས་སྦེ་ཕུན་ཚོགས་རྣམ་རྒྱལ་ཁྱོད་ར་དང་ང་ནཱ་ལས་ཕར་དུས་ཡུན་ཆུ་ཚོད་ཏེ་གསུམ་བཞི་དེ་ཅིག་མཇལཝ་མཇལ་ས་ར་ཚེར་མ་ལྟ་བ་འགྱོ་འགྱོ་ཤེས་རུང་ཤེས་མ་ཚར་བའི་གི་ནང་དོན་ཕར་འདུག་པ་ལགས། ཏེ་དེ་འབདཝ་ད་ད་ང་བཅས་ཀྱི་ཏེ་ནཱ་ལས་རིམ་འདི་དུས་ཡུན་ཆུ་ཚོད་ཕྱེད་ཀ་གི་ལས་རིམ་ཨིན་སྨོ་ལགས། ལགས། ཏེ་ཨ་ནི་ད་དུས་ཚོད་ཀྱི་ཁེ་ཕན་ལུ་བལྟ་སྦེ་ང་གིས་ཚུར་བཅུད་བསྡུ་སྟེ་གིས་སྦེ་ལགས། ཞུ་རུང་ཅིག་འབད་བ་ཅིན་ད་ཨ་ཕ་ཡིག་ཆ་ནང་ལས་ག་ཅི་གསུངམ་སྨོ་ཟེརཝ་ད་ང་བཅས་ར་འགྲོ་བ་མི་གི་ཚེ་ལོ་བཞི་ཁྲི་མ་འགྲིབ་ཀྱི་སྐབས་ཙམ་ཅིག་ལས་ར་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ས་གཞི་འདི་ནང་ལུ་ལགས། ས་གཞི་འདི་ནང་ལུ་དང་པ་འགྲོ་བ་སེམས་ཅན་གྱི་གླིང་ཆགས་ཏེ་གི་ཡོད་པའི་གི་གྲངས་སུ་ལུ་ཏེ་ད་བྱང་ཆུབ་སེམས་དཔའ་འདི་ཚུ་མ་ངེས་པའི་གི་ཕུང་པོ་ལུ་སྤྲུལ་ཞིནམ་ལས་ཏེ་རི་དྭགས་སེམས་ཅན་སྤྱ་དང་དོམ་ཏེ་ཨ་ནི་བཟུམ་རི་དྭགས་སེམས་ཅན་སྤྱ་དང་དོམ་ལ་སོགས་པའི་གི་ཏེ་ལུས་རྟེན་བླངས་ཏེ་གི་སྦེ་བཞུགས་མི་ཡོད་པས་ཟེར་མས་ལགས། ལགས། ཏེ་བྱང་ཆུབ་སེམས་དཔའི་སྤྲུལ་པ་མེན་མས་ལགས། ད་ཨ་ནི་འདི་ཚུ་འགྲོས་ཀྱིས་བཏང་དེ་ལས་ཏེ་རུང་བྱང་ཆུབ་སེམས་དཔའ་ཐབས་མཁས་ཀྱི་རོལ་པ་ལས་སྦེ་ཏེ་མི་ལུ་འགྱུར། ཏེ་དེ་ལས་ད་ཨ་ནི་མི་འདི་ཚུ་ཡང་དང་པ་ཏེ་རི་མི་གི་ཚུལ་སྦེ་གནས་ཞིནམ་ལས་ཏེ་དེ་ལས་ཁ་དཀར་མོན་པ་ཟེར་བའི་གི་མིང་ཅིག་ཐོབ། ལགས། ཏེ་དེ་ལས་ཁོང་ཆ་ཁྱབ་ང་བཅས་འབད་ན་ཏེ་མི་མ་ཡིན་གྱི་དང་པ་མི་མ་ཡིན་གྱི་དབང་འདི་གིས་སྦེ་ཡུན་རིངམོ་སྦེ་གནས་ཏེ་སྡོད་ཅི་ཟེར་མས་པ་ལགས། ཏེ་དེ་ལས་ཤུལ་མ་འགྲོ་བ་མི་གི་ཚེ་ལོ་ཉི་ཁྲི་གི་སྐབས་ལུ་ཏེ་ཉི་ཁྲི་གི་སྐབས་ལུ་ང་བཅས་ར་ཏེ་འཇིག་རྟེན་ནང་རྣམ་འདྲེན་གསུམ་པ་སངས་རྒྱས་འོད་སྲུང་བྱོན་ཡི་ཟེར་མས་ལགས། ཏེ་སངས་རྒྱས་འོད་སྲུང་བྱོན་མི་གི་ནམ་དུས་ལུ་ད་ལྟོ་ང་བཅས་ཀྱི་ཆོས་སྲུང་གཙོ་བོའི་གྲངས་སུ་ཡོད་པའི་གི་དཔལ་ཡེ་ཤེས་མགོན་པོ་དེ་ཏེ་ང་བཅས་དེའི་སྐབས་ལུ་སྐྱེ་དགུའི་འཇིག་རྟེན་དང་མཐུན་པ་སྦེ་ཏེ་ང་བཅས་མི་ག་ཨིནམ་སྦེ་བཞུགས་ཏེ་ཡོད་དོ་ཡོདཔ་མས་པ་ལགས། ཏེ་དེ་ལས་རུང་དཔལ་ཡེ་ཤེས་མགོན་པོ་གིས་སངས་རྒྱས་འོད་སྲུང་གི་སྐུ་མདུན་ལུ་བཅར་སྦེ་ཏེ་བྱང་ཆུབ་ཀྱི་ལམ་སྒྲུབ་ནི་གི་ཐུགས་བསྐྱེད། ཏེ་དེ་ལས་མ་འོངས་ཚེ་ལོ་བརྒྱ་པའི་གི་སྐབས་ལུ་སངས་རྒྱས་ཤཱཀྱ་ཐུབ་པའི་བསྟན་པ་སྲུང་ནི་གི་ཞལ་བཞེས་འདི་ཚུ་ཡང་གནང་སྦེ་འབད་ཞིནམ་ཏེ་དེ་ལས་བཞེས་པའི་གྱད་ལྕམ་12ཀྱི་སྒོ་ལས་ང་བཅས་འབད་བ་ཅིན་ཏེ་བདུད་རིགས་ཀྱི་ཚོགས་ག་ར་བཏུལ་ཏེ་གི་སྦེ་ཏེ་སྣང་སྲིད་ཀྱི་ལྷ་སྲིན་ག་ར་འཁོར་སྦེ་སྡོད་པའི་གི་ནམ་དུས་ལུ་ཧེ་མ་ང་བཅས་འབྲུག་རྒྱལ་ཁབ་འདི་མོན་པའི་ཡུལ་སྦེ་སྡོད་ནུག་པ་ཏེ་སྨོ་ཤིག་ལགས། ཏེ་ཨ་ནི་འབྲུག་རྒྱལ་ཁབ་ཀྱི་ཡུལ་མོན་པའི་གི་ཡུལ་འདི་ནང་ལས་མོན་པ་ནག་པོ་བརྒྱ་སྦེ་ཏེ་དཔལ་ཡེ་ཤེས་མགོན་པོ་གི་འཁོར་སྦེ་སྡོད་ཡི་ཟེར་མས་པ་ལགས། ཏེ་ཨ་ནི་སྦེ་འཁོར་སྦེ་སྡོདཔ་ཨིནམ་ཤེས་མི་འདི་གིས་ག་ཅི་ཧ་གོ་ཡི་ཟེར་བ་ཅིན་དུས་དེའི་སྐབས་ལས་ར་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ས་གཞི་འདི་ནང་ལུ་མོན་པའི་ཡུལ་འདི་ནང་ལུ་མི་རིགས་ཅིག་བྱུང་སྟེ་འདུག་ཟེར་མས་པ་ལགས། ལགས། ཏེ་ད་ཅི་ང་ཡར་ལས་ཨ་ནི་བྱང་ཆུབ་སེམས་དཔའ་ཐབས་མཁས་ཀྱི་རོལ་པ་ལས་ཏེ་རི་དྭགས་སེམས་ཅན་སྤྱ་དང་དོམ་ལས་མི་ལུ་འགྱུར་བའི་ལོ་རྒྱུས་ཅིག་ཞུ་ཡི་པ་སྨོ་ཤིག་ལགས། ཏེ་ཨ་ནི་འདི་ད་ལ་ལུ་ཅིག་རྣམ་རྟོག་ལང་བཞུགས། ཏེ་འདི་ད་རྣམ་རྟོག་ལང་དགོཔ་ག་ནི་མེད། ཏེ་ང་བཅས་ར་གི་ཏེ་ད་ཕར་ནུབ་ཕྱོགས་ཨོ་རྒྱན་གྱི་ཡུལ་ལས་གསང་སྔགས་ཀྱི་བསྟན་པ་བྱུང་མི་གི་ནམ་དུས་ཨ་ནི་གསང་སྔགས་ཀྱི་བྱུང་རབས་འདི་ཚུ་བཤདཔ་ད་ཏེ་འགྲོ་བ་ཀླུ་འདི་ཚུ་ཕར་མི་ལུ་འགྱུར་བའི་གི་ལོ་རྒྱུས་ཡོད་པ་ལགས། ལགས། ཏེ་ཨ་ནི་དང་ཅོག་ར་འཐདཔ་སྦེ་ཁ་ལྷག་པར་དུ་ང་བཅས་ཨ་ནི་ཚན་རིག་གི་བཤད་ཐངས་འདི་ སེམས་ཅན་ལས་མི་ལུ་འགྱུར་ནི་འདི་ཧ་ལམ་ཐོན་མས་པ། ཏེ་རུང་ཚན་རིག་ཁ་ཐུག་ལུ་འབད་རུང་ད་ཨ་ནི་དུས་རབས་19པ་དེ་ཅིག་ནང་བྱོན་མི་གི་ད་ཨ་ནི་ཅར་ལིས་དར་ཝིན་ཟེར་མི་འདི་ཁོ་སྐྱེ་དངོས་རིག་པའི་མཁས་མཆོག་ཨིན་མས་པ། ཏེ་ཁོ་གིས་ཨ་ནི་སྐྱེ་དངོས་འཕེལ་རིམ་གྱི་རྣམ་གཞག་ཨེ་ཝོ་ལུ་ཤ་ནར་ཐི་ཡོ་རི་ཟེར་མི་ཅིག་ཡོད་པ། ཏེ་ཨ་ནི་འདི་གི་བཤད་ཐངས་དང་འཁྲིལ་བ་ཅིན་ཏེ་ཕར་སེམས་ཅན་ལས་མི་ལུ་འགྱུར་ནི་འདི་རོགས་ཕར་ཚན་རིག་གི་བཤད་ཐངས་ཡང་འདུག་པ། ཏེ་ཨིན་རུང་ཁོ་གིས་འདི་ཏེ་ས་གོ་ངོས་འཛིན་གྱི་ཐད་ཁར་འདི་ཨ་ཙི་སོ་སོ་ཅིག་ཡོད། ད་དེ་ཚུ་ནང་གནམ་མེད་ས་མེད་རྒྱས་ཤིང་རྒྱས་སྦེ་ཞུ་མ་དགོ་སྨོ་ཤིག་ལགས། ཏེ་ད་ང་གིས་བཅུད་བཅུད་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ད་འགྲོ་བ་མི་གི་ཚེ་ཚད་42000ལས་ར་འབྲུག་རྒྱལ་ཁབ་འདི་ནང་ལུ་མི་རིགས་ཅིག་བྱུང་སྟེ་འདུག་ཟེར། ད་མི་རིགས་ཅིག་བྱུང་སྟེ་ཡོད་པ་ཅིན་ཁོང་ལུ་ཨིན་ཅི་མིན་ཅི་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་ཅིག་ངེས་པར་དུ་འོང་དགོ་ཟེར། ད་ཨ་ནི་ཧེ་མ་ཁོང་གིས་ལག་ལེན་འཐབ་ཡོད་པའི་གི་བརྡ་དོན་སྤྲོད་ལེན་གྱི་ཁ་སྐད་འདི་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་འདི་གི་གཞི་རྩ་ད་ཆུ་འབེན་ཀ་གོ་འདི་དང་དེ་ལས་ཏེ་ཤིང་འབེན་ར་ཏོ་འདི་ཨ་ནི་ལུ་ཐུགཔ་ཨིན་མས་ཟེར། ཏེ་ཨ་ནི་འབད་ནི་འདི་གིས་ང་བཅས་ར་གི་རྒྱལ་ཡོངས་སྐད་ཡིག་རྫོང་ཁ་འདི་ཏེ་ཡར་ལས་བྱུང་བྱུངམ་མེན་མས། མར་ལས་བྱུང་བྱུངམ་མེན་མས། འབྲུག་ལུམ་འདི་ནང་ལས་ར་བྱུང་བྱུངམ་མའི་གི་ཁ་སྐད་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་ལོ་རྒྱུས་གཅིག་ཞུ་དང་གཉིས་ཟེར་མི་ནི་མེན་སྨོ་ལགས། ཏེ་ད་རེས་ནངས་པ་ད་རང་གི་རྒྱལ་ཡོངས་སྐད་ཡིག་གི་རྒྱབ་ཁུངས་ཤེས་ནི་དང་དེ་ལས་ཏེ་ད་རང་ལུ་མངའ་གསོལ་བཟང་པོའི་གི་རྒྱབ་ཁུངས་འདི་ཚུ་ཤེསཔ་ད་ཏེ་ཡར་ལས་ད་ལྟོ་ཨིན་ལོ་མར་ལས་ད་ལྟོ་ཨིན་ལོ་ཟེར་ཏེ་སྣང་བ་གང་ཤར་གྱི་ཐོག་ལས་ཤེས་མི་ལེ་ཤ་ར་མཐོངམ་མས་ལགས། དྲང་སྟེ་ར་ཞུ་དགོ། ཏེ་དེ་ལས་དཔེ་དེབ་ཀྱི་ཐོག་ལུ་ཡང་བྲིས་བྲིསཝ་མཐོང་ཅི་ལགས། ཏེ་ད་ངེ་གི་མནོ་བསམ་བཏང་ཐངས་བཟུམ་ཅིག་འབད་ནི་འདི་ཏེ་ཡར་དང་མར་ང་བཅས་ཨེ་དང་ཨ་པན་མེན་ནི་ཟེར་ཚུ་གཙོ་བོ་སྟོན་དགོཔ་ཅིག་མིན་ནུག་ཟེར་མནོཝ་མས་ལགས། ཏེ་ད་དེ་གི་རྒྱབ་ཁུངས་ཅིག་ཤེས་ར་ཤེས་ནི་ཏེ་དཔེ་དེབ་ནང་ཡང་བྲིས་ར་བྲིས་ནི་ཟེར་བ་ཅིན་ཏེ་དང་པ་ར་ང་བཅས་ར་གི་བླ་མ་གོང་མ་རྩ་ཆེན་ཚུ་གིས་མཛད་ཡོད་པའི་གི་གསུང་རབ་ཡིག་ཆ་འདི་ཚུ་ལུ་ལེགས་ཤོམ་སྦེ་གཟིགས་ཞིནམ་ལས་ཞིབ་འཚོལ་ཅིག་གནང་། ཏེ་ག་ནི་བ་ཁག་ཆེཝ་སྦེ་ད་ལྟོ་ང་བཅས་ར་དུས་རབས་21པའི་གི་གནས་སྟངས་ནང་ལུ་ཏེ་འཛམ་གླིང་རྒྱལ་སྤྱི་གི་གནས་ཚད་ནང་ར་འགྱུར་བ་ག་དེ་སྦེ་འགྱོ་དེས་ག། ཏེ་ང་བཅས་ར་གི་ཡར་དང་མར་གྱི་ཁྱིམ་ཚང་རྒྱལ་ཁབ་རུ་སྟོབས་ཅན་རྒྱལ་ཁབ་སྦོམ་འདི་ཚུ་དང་གཅིག་ཁར་ལུ་ཉན་ཚུགསཔ་ག་དེ་སྦེ་འདུག་ག། ཏེ་ག་ནི་བ་རྩ་ཆེཝ་སྦེ་དེ་ལས་ང་བཅས་ར་གི་རྒྱལ་ཁབ་ཆུང་ཀུ་ཅིག་འདི་གིས་ཏེ་རང་བཙན་སྲུང་སྐྱོབ་ཀྱི་སྲིད་བྱུས་དང་ཏེ་ཉེན་སྲུང་གི་སྲིད་བྱུས་འདི་ཚུ་སེམས་ཁར་དྲན་པའི་གི་ཐོག་ལས་སྦེ་ཏེ་དྲན་ཤེས་བག་ཡོད་ཀྱི་སྒོ་ལས་སྦེ་སྣང་བ་གང་ཤར་སྦེ་མེན་པར་དྲན་ཤེས་བག་ཡོད་ཀྱི་སྒོ་ལས་སྦེ་གཟབ་གཟབ་སྦེ་ཤེས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས་ལགས་ལགས། ཏེ་ད་ཨ་ནི་ང་བཅས་ཀྱི་རྒྱལ་ཡོངས་སྐད་ཡིག་གི་འབྱུང་ཁུངས་འདི་འབད་བ་ཅིན་ཏེ་ཨ་ནེམ་ཅིག་ངེའི་ཁ་ཐུག་ལས་ཨ་ནེམ་ཅིག་ཨིན་མས་ལགས། ལགས། བཀའ་དྲིན་ཆེ་ལགས། སློབ་དཔོན་གྱི་ཁ་ཐུག་ལས་ཉམས་མྱོང་དང་མཁས་རིག་དེ་ལས་ཞིབ་འཚོལ་འདི་ཚུ་དཔང་ལུ་བཙུགས་ཏེ་གིས་སྦེ་ར་གསུངས་གནང་དེས་ཟེར། ད་ལྟོ་ནཱ་ཆུ་འགོ་འདི་གངས་ལུ་ཐུག་ཟེར་གྱི་དཔེ་བཟུམ་སྦེ་སློབ་དཔོན་གྱི་ཁ་ཐུག་ལས་བྱུང་རབས་འདི་བཤད་པའི་གི་སྐབས་ལུ་ཏེ་ང་བཅས་ར་རྒྱལ་ཡོངས་སྐད་ཡིག་འདི་བྱུང་བའི་གི་དུས་ཚོད་ཨིན་པ་ཅིན་རྙིང་པའི་གི་རྙིང་ཤོས་ཅིག་ག་ཅི་སྨོ་ཟེར་བ་ཅིན་ཚེ་ལོ་42000གི་སྐབས་ལས་ར་ཡོད་པའི་གི་ཁུངས་སྦེ་བཤད་གནང་དེས་ཟེར་ཞུ་ནི། ད་དེ་ལས་རིམ་པ་བཞིན་དུ་ང་བཅས་ར་གི་སྐད་ཡིག་འདི་ལག་ལེན་ཅིག་འཐབ་དགོ་པས་སྨོ་ལགས། དེ་ལས་དར་ཁྱབ་ཅིག་འབྱུང་དགོ་པས། ཨ་ནི་འབདཝ་ད་ལག་ལེན་དང་དར་ཁྱབ་ཅིག་དེ་ལས་ཚུར་སྦེ་རིམ་པ་བཞིན་དུ་ག་དེ་སྦེ་ཅིག་བྱུང་ནུག་ག་ཟེར་ལགས། ད་ནི་ལག་ལེན་དང་དར་ཁྱབ་ཀྱི་ཐད་ཁར་ལྷོདཔ་ད་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་དང་པ་ར་ད་ང་བཅས་ནཱ་ལུ་མི་རིགས་ཅིག་བྱུང་ནུག་པ་སྨོ་ཤིག་ལགས། རྒྱལ་ཡོངས་སྐད་ཡིག་རྫོང་ཁ་སླབ་མི་མི་རིགས་ཅིག་ཧེ་མ་ལས་བྱུང་ནུག་པ་སྨོ་ཤིག་ལགས། ད་ཨ་ནི་མི་རིགས་འདི་ཏེ་དེ་ལས་ད་མི་རིགས་འདི་ཆེ་ཆེ་གི་སྦེ་འོང་། ཏེ་མི་རིགས་ཆེ་སྟེ་གི་སྦེ་འོངམ་ད་ར་ཏེ་དེ་ལས་སྐད་ཡིག་འདི་སླབ་མི་གི་མི་རློབས་འདི་མང་སུ་མང་སུ་སྦེ་ཐོན་སྦེ་སྦེ་འབད་ཞིནམ་ཏེ་མཐའ་མཇུག་ལུ་ད་ནཱ་ང་བཅས་ར་ནཱ་ནུབ་ཕྱོགས་རྫོང་ཁག་གི་ས་གོ་ཏེ་ནུབ་ཕྱོགས་རྫོང་ཁག་བརྒྱད་དེ་ཅིག་མས་སྨོ་ཤིག་ལགས། ཏེ་ཨ་ནི་ས་གོ་ནང་དང་ཕུ་ལས་ར་ཏེ་ཨ་ནི་ཁ་སྐད་རྫོང་ཁ་སླབ་མི་གི་མི་རིགས་ཅིག་སྦེ་བྱུང་སྡོད་ནུག་པ་ཏེ་སྨོ་ཤིག་ལགས། ཏེ་དེ་ལས་གལ་ཆེ་ཤོས་ཅིག་ཏེ་ད་དེ་ལས་རིམ་པ་བཞིན་དུ་སྤྱི་ལོ་1616གི་ལོ་ལུ་ཏེ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་ཏེ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་ལ་སོགས་པའི་གི་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་གི་ལུང་བསྟན་དང་ཞལ་ཆེམས་ཏེ་དེ་ལས་ལམ་སྟོན་དང་བསྐུལ་མ་འདི་ཚུ་ག་ར་གུང་འཛོམས་ཏེ་གི་སྦེ་ཏེ་དེ་ལས་ང་བཅས་ནཱ་སྨན་ལྗོངས་ལྷོ་ཡི་གི་ཞིང་ཁམས་འདི་ནང་ལུ་ཕྱག་ཕེབས་གནང་། ཏེ་དེ་ལས་དང་པ་ར་ཡར་ཏེ་ང་བཅས་ར་ནཱ་ཐིམ་ཕུག་ལྕགས་རི་བདུད་འདུལ་ཕོ་བྲང་ཏེ་དེ་ལས་ནཱ་སེམས་རྟོགས་ཁ་རྫོང་ཏེ་དེའི་ནང་དོན་ཉིད་ལས་དཔལ་ལྡན་འབྲུག་པའི་སྲོག་རྫོང་བཟུམ་འདི་ཏེ་ད་ཕར་སྤུ་ན་བདེ་བ་ཆེན་པོའི་ཕོ་བྲང་གི་ཏེ་ད་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ང་བཅས་རྒྱབ་ཁ་ལས་ར་འདུག་སྨོ་ཤིག་ལགས། ཏེ་ཨ་ནི་གིས་གཙོས་པའི་རྫོང་གཞིས་ཁག་མང་རབས་ཅིག་གསར་བཞེངས་གནང་སྦེ་སྦེ་འབད་ཞིནམ་ཏེ་དེ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་དབུ་བཙུགས་ཏེ་གི་སྦེ་ཏེ་ང་བཅས་ར་ལྷོ་ཁྲིམས་མེད་ལུ་ཁྲིམས་དང་རྫ་ལུང་མེད་ལུ་ལུང་བཏགས་པའི་ཚུལ་གྱིས་སྦེ་ཏེ་མི་སེར་ག་ར་ གཅིག་སྒྲིལ་གྱི་སྒོ་ལས་ཏེ་ལུགས་གཉིས་འཁོར་ལོ་བསྒྱུར་བའི་གི་བསྟན་པ་བསྐྱང་རུང་བའི་ནམ་དུས་ལས་ར་ཏེ་བརྡ་དོན་སྤྲོད་ལེན་གྱི་གསུང་སྐད་འདི་ཏེ་དེ་སྔ་མིང་རྫོང་ཁ་ཟེར་མ་བཏགས་ཏེ་འབད་ཟེར་ཞུ་རུང་ད་གཞི་རྟེན་གྱི་ཁ་སྐད་གཙོ་བོ་འདི་ད་ཨ་ནི་རྫོང་ཁ་ད་ལྟོ་ཡོད་པའི་རྫོང་ཁ་གི་ཁ་སྐད་འདི་ལུ་ར་གཞི་བཟུང་སྟེ་གི་སྦེ་གནང་བཞུགས་ནུག་པ་ལགས། ལགས། ཏེ་དེ་ལས་འཕྲོ་མཐུད་དེ་གི་སྦེ་འབད་ཞིནམ་ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་མར་བཟུམ་ཅིག་ཨིན་པ་ཅིན་ཏེ་རྗེ་མཁན་ཁྲི་རབས་དང་པ་མཁན་ཆེན་པད་དཀར་འབྱུང་གནས་མས་སྨོ་ཤིག་ལགས། ཏེ་མཁན་ཆེན་པད་དཀར་འབྱུང་གནས་ལས་སྦེ་དབུ་བཟུང་སྟེ་གི་སྦེ་ད་ལྟོ་ང་བཅས་ར་གི་སྐྱབས་མགོན་ཏེ་ཁྲི་རབས་70པ་ཚུན་ཚོད་ལུ་ཏེ་ང་བཅས་ར་ཆོས་ཕྱོགས་ཀྱི་མཛད་འཕྲིན་འདི་ཚུ་ལུ་མཇལ་བ་ཅིན་ཏེ་ག་ར་གསུང་སྐད་འདི་ནཱ་རྫོང་ཁ་གི་ཐོག་ལས་ར་གནང་སྟེ་གི་སྦེ་བྱོན་ནུག་ཟེར་བཞུགས་ནུག་ཟེར། ཏེ་དེ་ལས་ད་དེ་བཟུམ་སྦེ་ར་སྲིད་ཀྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་ད་སྡེ་སྲིད་དང་པ་འདི་དབུ་མཛད་བསྟན་འཛིན་འབྲུག་རྒྱལ་མས་སྨོ་ཤིག་ལགས། བསྟན་འཛིན་འབྲུག་རྒྱལ་ལས་སྦེ་དབུ་བཟུང་སྟེ་གི་སྦེ་ཏེ་ད་སྡེ་སྲིད་55ཟེར་རྩིས་རུང་ར་ཏེ་ད་རེས་ནངས་པ་58འདུག་ཟེར་ལ་ལུ་ཅིག་དེ་སྦེ་བཤདཔ་མས། ཏེ་55ཨིན་རུང་58ཨིན་རུང་སྡེ་སྲིད་མཐའ་མ་འདི་ཕྱོགས་ལས་ཡེ་ཤེས་དངོས་གྲུབ་མས་པ་ལགས། ཏེ་ཨ་ནི་ཕྱོགས་ལས་ཡེ་ཤེས་དངོས་གྲུབ་ཚུན་ཚོད་ལུ་འབད་དེ་འབད་ཟེར་ཅི་རུང་ཏེ་ང་བཅས་ར་སྲིད་ཀྱི་ཕྱག་ལཱ་འདི་ཚུ་ག་ར་རྫོང་གཞིས་ཁ་ལས་སྦེ་འབད་ཞིནམ་ཏེ་གསུང་སྐད་འདི་རྫོང་ཁ་གི་ཐོག་ལས་ར་གནང་སྟེ་བཞུགས་ནུག་ཟེར། ཏེ་ད་ལྷག་པར་དུ་ང་བཅས་ར་སྤྱི་ལོ་1907ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ལུང་བསྟན་ཅན་གྱི་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཏེ་ང་བཅས་ར་མི་དབང་ཆོས་རྒྱལ་བྱང་ཆུབ་སེམས་དཔའ་རིམ་བྱོན་འདི་ཚུ་གིས་ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཆོས་སྲིད་ཟུང་འབྲེལ་གྱི་ཕྱག་ལཱ་འདི་ཚུ་ག་ར་རྫོང་གཞིས་ཁ་ལས་སྦེ་འབད་ཞིནམ་ཏེ་གསུང་སྐད་འདི་རྫོང་ཁ་གི་ཐོག་ལས་ར་ཏེ་གནང་དང་གནང་བཞིན་དུ་སྦེ་བཞུགས་ཡོདཔ་ལས་བརྟེན་ཏེ་གིས་ཏེ་ང་བཅས་ཀྱི་རྫོང་ཁ་འདི་རྒྱལ་ཡོངས་སྐད་ཡིག་རྫོང་ཁ་འདི་ཧེ་མ་ལས་ར་དུས་དང་ཕུ་ལས་ར་ཏེ་དར་ཁྱབ་ག་ནི་བ་ཆེ་བའི་ཁ་སྐད་ཅིག་སྦེ་ར་དེ་སྦེ་བྱུང་སྟེ་འོང་ནུག་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ད་གོ་ཐོས་བྱུང་བའི་གི་བྱུང་ཐངས་དེ་ལས་རིམ་པ་བཞིན་དུ་ལག་ལེན་དང་དར་ཁྱབ་ཚུ་ག་དེ་སྦེ་བྱུང་ཡོད་ག་ཏེ་ར་སའི་ཁུངས་སུ་རྐྱབ་སྟེ་གི་སྦེ་ར་གསུངས་གནང་དེས་ཟེར་ལགས། ད་ད་ལྟོ་ནཱ་གི་རྒྱབ་ཁུངས་སུ་བཤད་པའི་ལོ་རྒྱུས་ཉན་ལྟཝ་ད་ལུ་རྫོང་འདི་ཧེ་མ་ལས་མེད་པའི་གི་ལོ་རྒྱུས་ཨིན་པས་སྨོ་ལགས། དཔལ་ལྡན་འབྲུག་པ་རིན་པོ་ཆེ་ང་བཅས་ར་གི་ནཱ་ཆིབས་ཁ་བསྒྱུར་སྦེ་ཏེ་ཆོས་སྲིད་ཀྱི་ཆབ་སྲིད་སྐྱོང་ནི་འགོ་བཙུགསཔ་ད་རྐྱངམ་ཅིག་ང་བཅས་ར་གི་རྫོང་གཞིས་འདི་ཚུ་ཏེ་བཞེངས་པའི་གི་ལོ་རྒྱུས་འདུག་ཟེར། ཨ་ནི་འབདཝ་ད་དེ་སྒང་ང་བཅས་ར་གི་ནཱ་འབྲུག་ལུང་པ་ལུ་ལག་ལེན་འཐབ་མི་གི་ཁ་སྐད་འདི་དེ་སྒང་ལས་ར་མིང་ཅིག་ག་དེ་སྦེ་སྡོད་ཡོད་ག་ཟེར་ལགས། དེ་ལས་རིམ་པ་བཞིན་དུ་སྦེ་རྫོང་ཁ་ཟེར་བཏགས་དགོ་པའི་གི་རྒྱབ་ཁུངས་མདོར་བསྡུས་སུ་ཅིག་གསུངས་སོང་པ་ཅིན། ལགས་ལགས། རྒྱལ་ཡོངས་ཀྱི་རྫོང་ཁ་འདི་ཏེ་ཧེ་མ་རྫོང་ཁ་ཟེར་མ་བཏགས་པའི་གི་སྔ་གོང་ལས་ད་མིང་འདི་འབད་བ་ཅིན་ཏེ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ཨ་ནི་ཁ་སྐད་འདི་ཧེ་མ་འབད་བ་ཅིན་ཏེ་ལག་ལེན་འཐབ་ས་གཙོ་བོ་འདི་ནཱ་ནུབ་ཕྱོགས་ཨ་ནི་སྔ་ལོགས་པའི་ས་གོ་ནང་འབད་ནི་འདི་གིས་ཏེ་དེ་ལས་ཁ་སྐད་འདི་གི་མིང་ལུ་སྔ་ལོགས་པའི་ཁ་ཟེར་བཏགས་ཏེ་སྡོད་ནུག་པ་ལགས། ཏེ་དེ་ལས་ད་ཤུལ་ལས་ཏེ་ང་བཅས་ར་འདི་ལུ་མིང་རྫོང་ཁ་ཟེར་བཏགས་དགོ་པའི་གནད་དོན་བཟུམ་ཅིག་འབད་བ་ཅིན་ཏེ་འབྲུག་རྟེན་འབྲེལ་ལུ་མངའ་བརྙེས་པ་འབད་ནི་འདི་གིས་ཏེ་ཧེ་མ་ལས་ང་བཅས་ར་ད་ཞབས་དྲུང་རིན་པོ་ཆེ་གིས་རྟགས་དང་རྟེན་འབྲེལ་འདི་ཚུ་མ་བཏུབ་བཏུབ་སྦེ་བསྒྲིགས་ཏེ་གི་སྦེ་ཏེ་རྫོང་གཞིས་ཚུ་ནང་ལུ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་གྱི་དོན་ལུ་བརྡ་དོན་སྤྲོད་ལེན་གྱི་གསུང་སྐད་འདི་ད་ད་ཅི་ཞུ་ཡི་པ་སྨོ་ཤིག་ལགས། བརྡ་དོན་སྤྲོད་ལེན་གྱི་གསུང་སྐད་འདི་ཨ་ནི་རྫོང་ཁ་འདི་ར་གཞི་བཟུང་གནང་། ཏེ་དེ་ལས་འཕྲོ་མཐུད་དེ་གི་སྦེ་ཏེ་ད་ཆོས་ཕྱོགས་ཀྱི་ཁ་ཐུག་ལས་ཨིན་རུང་འདྲ་ཏེ་རྒྱལ་སྲིད་ཀྱི་ཁ་ཐུག་ལས་ཨིན་རུང་འདྲ་ཏེ་ཨ་ནི་རྫོང་ཁ་འདི་ར་གསུང་སྐད་འདི་ཨ་ནི་རྫོང་ཁ་འདི་ར་གཙོ་བོ་བཏོན་གནང་འོངམ་ཅིག་སྦེ། ཏེ་དེ་ལས་དེ་ནང་དེ་ཉིད་ལས་ཏེ་རྫོང་ཁ་འདི་ཧ་ལམ་ཆོས་སྐད་དང་གཞི་མཐུན་ཆེ་དྲགས་སྦེ་འདུག་པ་སྨོ་ཤིག་ལགས། ཐ་སྙད་ལག་ལེན་དང་མི་ཚིག་གི་ག་ཅི་འབད་རུང་། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་མི་དབང་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ཏེ་ང་བཅས་ར་བཟུམ་མའི་གི་མི་ཕལ་པ་མེན་པར་ཞིན་ན་ཏེ་ཁོང་ཆོས་རྒྱལ་བྱང་ཆུབ་སེམས་དཔའི་གི་རྣམ་འཕྲུལ་ཏེ་གནམ་མེད་ས་མེད་མཁྱེན་རྒྱ་བླ་ན་མེད་པ་ཏེ་ཐུགས་ཀྱི་དགོངས་བཞེད་ང་བཅས་ར་མི་སྤྱིར་བཏང་དང་མ་འདྲ་བར་གནམ་མེད་ས་མེད་མཆོག་ཏུ་གྱུར་པ་འབད་ནི་འདི་གིས་ཏེ་ཁོང་གི་ཐུགས་བཞེད་རྒྱ་ཆེ་བའི་གི་སྒོ་ལས་སྦེ་ཏེ་དང་པ་ཁ་སྐད་འདི་རྒྱལ་ཡོངས་སྐད་ཡིག་སྦེ་ངོས་འཛིན་གནང་། ཏེ་དེ་ལུ་མིང་འདི་དེ་ལས་ཕར་དོན་གྱི་གནད་འགག་དང་མཐུནམ་སྦེ་རྫོང་ཁ་ཟེར་གསོལ་གནང་གནངམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། མིང་བཏགས་ཐངས་དང་དེ་ཚུ་ང་བཅས་ར་རྫོང་ཁ་ཟེར་བཞག་དགོ་པའི་གི་རྒྱབ་ཁུངས་ཚུ་ཡང་ལེགས་ཤོམ་སྦེ་ར་གསལ་གནང་དེས་ཟེར་ལགས། ད་གཏམ་ཆོས་བཤད་རྐྱབ་པ་ཧ་མི་ལོ་ཟེར་སྨོ་ལགས། དོན་ཉམས་སུ་ལེན་ཐངས་ཧ་གོ་དགོ་ཟེར། ད་ད་རེས་ཀྱི་གནས་སྟངས་ཅིག་བལྟ་བ་ཅིན་ང་བཅས་རྫོང་ཁ་ལུ་བརྩི་མཐོང་མེད་པའི་གི་གནས་སྟངས་ཅིག་དེ་ར་ཐོན་ཏེ། ཏེ་ལག་ལེན་དང་དར་ཁྱབ་བཏང་མི་དེ་ལས་གོང་འཕེལ་བཏང་མི་ཚུ་གི་ཁ་ཐུག་ལས་དུམ་གྲ་རེ་འཐུས་ཤོར་བའི་གི་ལོ་རྒྱུས་རེ་ཡང་གོཝ་མས་ཟེར། ཨ་ནི་འབདཝ་ད་ད་རེས་རྫོང་ཁའི་སྐད་ཡིག་གི་གནས་ཚད་ཅིག་ག་དེ་སྦེ་གཟིགསཔ་མས་ག་ཟེར་ལགས། ད་ང་ཨ་ནི་ཁག་གཉིས་སྦེ་ཞུ་གེ་ལགས། རྫོང་ཁ་ཁོ་རའི་གི་རྒྱལ་ཡོངས་སྐད་ཡིག་རྫོང་ཁ་ཁོ་རའི་གི་སྤུས་ཚད་ཀྱི་གནས་ཚད་ཅིག་དང་དེ་ལས་ལག་ལེན་གྱི་གནས་ཚད་ཅིག་སྦེ་ཁག་གཉིས་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་དང་པ་ང་བཅས་ར་རྫོང་ཁ་ཁོ་རའི་གི་སྤུས་ཚད་ཀྱི་གནས་ཚད་བཟུམ་ཅིག་འབད་བ་ཅིན་ཏེ་ད་རེས་ནངས་པ་ད་རོགས་རྒྱལ་ཁབ་གཞན་དང་མི་རིགས་གཞན་གྱི་ཏེ་ད་ཐ་སྙད་ལག་ལེན་གྱི་རིམ་པ་དང་དེ་ལས་བརྗོད་སྒྲ་སླབ་ཐངས་ཀྱི་རིམ་པ་འདི་ཚུ་ང་བཅས་ཀྱི་རྒྱལ་ཡོངས་ཀྱི་རྫོང་ཁ་དང་གཅིག་ཁར་སླ་བསྲེ་རྐྱབ་སྟེ་སླབ་མི་མང་སུ་མང་སུ་ཐོནམ་སྦེ་འབད་བའི་སྒང་ལས་ཏེ་རྫོང་ཁ་སྒྲ་དག་སྤུས་དག་སྦེ་སླབ་མི་འདི་ད་སྐྱོན་ར་སྐྱོན་མས་ཟེར་ཞུ་ནི་ཨིན་ལགས། ད་ཡིག་དེབ་ཀྱི་ཐད་ཁར་འབད་དེ་ཟེར་ཅི་རུང་ཏེ་རྒྱལ་ཡོངས་ཀྱི་རྫོང་ཁ་ཡིག་ཐོག་བྲི་ནི་འདི་ཁ་ཙ་ཁ་ཉིནམ་ཅིག་ཁར་གསརཔ་འགོ་བཙུགས་བཙུགསཔ་བཟུམ་སྦེ་ཏེ་མར་ཡིག་ཐོག་ཅིག་བྲི་བའི་སྒང་ལས་རེ་རེ་གིས་རེ་རེ་ཡིག་དེབ་མ་འདྲཝ་རེ་བྲིས་སྦེ་སྦེ་ཏེ་ད་ལྟོ་བར་ན་ཡང་ང་བཅས་ར་གཅིག་མཚུངས་དང་གཅིག་སྒྲིལ་ཅིག་མེད་པའི་གི་དཀའ་ངལ་འདི་སྦོམ་སྦེ་ར་འདུག་པ་ལགས། ཨིན་རུང་དེ་ཚུ་དཀའ་ངལ་སྦོམ་འདི་མེན་མས་ལགས། ཏེ་སེལ་ཚུགས་པའི་དཀའ་ངལ་མེད་པ། ད་དཔེ་འབད་བ་ཅིན་ང་བཅས་ར་རོགས་ད་རེས་ནངས་པ་གི་རིག་གསར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་རྫོང་ཁ་གི་བརྡ་སྦྱོར་ལམ་ལུགས་དང་དེ་ལས་ཏེ་ཚིག་མཛོད་འདི་ཚུ་ཡང་ཕར་བརྗོད་སྒྲ་སླབ་ཐངས་ལས་འགོ་བཟུང་སྟེ་གིས་སྦེ་ཡིན་ངེས་ཐིང་ངེ་སྦེ་བཟོ་སྦེ་སྦེ་ཏེ་རོགས་ཨིང་ལིཤ་གི་འདུག་པ་ཏེ་སྨོ་ཤིག་ལགས། རྒྱལ་སྤྱིའི་གནས་ཚད་དང་མཐུན་པའི་གི་དཔེ་དེབ་འདི་ཚུ་བཟོ་སྦེ་སྦེ་བཀྲམ་སྤེལ་འབད་བ་ཅིན་དཀའ་ངལ་འདི་ཧ་ལམ་ཅིག་དེ་གིས་ར་སེལ་ཚུགས་པས་ཟེར་མནོཝ་མས་ལགས། ཏེ་དེ་ལས་ད་གཉིས་པ་ཨ་ནི་ལག་ལེན་གྱི་གནས་ཚད་ཅིག་ཞུ་བ་ཅིན་ད་དེ་གཙོ་བོ་དར་ཁྱབ་ཀྱི་དབང་དུ་བཏང་སྦེ་སྦེ་ང་ནཱ་ཞུ་དགོཔ་ཅིག་འབད་བ་ཅིན་ད་སྔོན་མ་ཧེ་མ་གི་དུས་ཚོད་དང་ཕྱདཔ་ད་འདི་ཏེ་ད་རེས་ནངས་པ་ད་ཨ་ནི་ལག་ལེན་གྱི་དར་ཁྱབ་འདི་ད་ག་གིས་མཁྱེན་མས་སྨོ་ཤིག་ལགས། ད་རེས་ནངས་པ་གནམ་མེད་ས་མེད་རྒྱ་ཆེ་དྲགས་སྦེ་ར་རྒྱ་སྐྱེད་འགྱོ་སྟེ་འདུག་པ། ཏེ་དེ་ལས་ཨིན་རུང་ཏེ་ད་ཁག་ཆེ་ས་གི་ས་གོ་ནང་ཕར་འདི་དུམ་གྲ་རེ་དུམ་གྲ་རེ་ཏེ་འཐུས་ཤོར་འགྱོ་དོ་མེན་ན་ཟེར་མནོཝ་མས། ད་ད་ལས་ཕར་གྱི་གནས་སྟངས་འདི་འབད་བ་ཅིན་ཏེ་ཨ་ཙི་ཙི་ཚ་གྱང་ལང་མི་གི་གཞི་ཅིག་ཨིན་མས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ད་རུང་རྒྱལ་སྤྱི་གི་གནས་ཚད་ནང་ར་ཏེ་ཨིང་ལིཤ་གི་སྐད་ཡིག་འདི་གནམ་མེད་ས་མེད་ཤུགས་ཐོན་ཏེ་གིས་སྦེ་འགྱོཝ་མས་པ། ཏེ་ཨིང་ལིཤ་གི་སྐད་ཡིག་འདི་ཤུགས་མ་ཐོནམ་མ་ཐོནམ་མེན་ནོ། ཨིང་ལིཤ་གི་སྐད་ཡིག་ཁོ་ར་དང་སྐད་ཡིག་དེའི་ཐོག་ལུ་ཡོད་པའི་གི་ཤེས་ཡོན་འདི་ཚུ་གི་ཁ་ཐུག་ལས་སྦེ་ཏེ་རོགས་གོ་སྐབས་དང་ཁེ་ཕན་འདི་ཚུ་འདྲ་མ་འདྲ་རྣམ་པ་སྣ་ཚོགས་ལེ་ཤ་ཅིག་འོང་མི་ག་ལས་ཏེ་རང་བཞིན་ཤུགས་ཀྱིས་ར་རོགས་ག་ར་དེ་ལུ་སྤྲོ་བ་སྐྱེ་འགྱོཝ་མས་པ་ལགས། ཏེ་ད་ང་བཅས་རའི་རྫོང་ཁ་འདི་བཟུམ་ཅིག་བལྟ་བ་ཅིན་ཏེ་ད་དང་པ་རྒྱལ་ཁབ་ཆུང་ཀུ་ཅིག་གི་ཁ་སྐད་ཅིག་སྦེ་དེ་ལས་མི་རློབས་ཉུང་དྲགས་སྦེ་ཏེ་ང་བཅས་རའི་རྒྱལ་ཁབ་ནང་ལས་ཐོན་ཁུངས་འདི་ག་ནི་ཡང་མེད། ཏེ་སྐད་ཡིག་འདི་ལུ་བརྟེན་ཏེ་གིས་སྦེ་ཁེ་ཕན་ཅིག་གནམ་མེད་ས་མེད་ཅིག་བྱུང་ཐབས་ཅིག་མེད་པས་འབད་ནི་འདི་གིས་ཏེ་ཨ་ནི་གིས་ད་མ་འོངས་པ་ན་གཞོན་འདི་ཚུ་གི་ནང་ལས་ཕར་ཏེ་ཚར་གཅིག་བ་ཚར་གཅིག་སྤྲོ་བ་སྐྱེ་མི་ཉུང་སྦེ་སྦེ་ཏེ་དང་པ་ཨ་ཙི་ཙི་ཏེ་ཚ་གྱང་ལང་མི་གཞི་ཅིག་སྦེ་མི་འགྱོ་ག་ཟེར། ཏེ་ད་དེ་གི་གདོང་ལེན་བཟུམ་ཅིག་གི་ཐབས་ཤེས་ད་ང་བཅས་ར་མ་འོངས་པའི་གི་གནས་སྟངས་ལུ་དཔག་པའི་གི་སྲིད་བྱུས་དང་ཐབས་ལམ་འདི་ཚུ་ད་ལྟོ་ལས་ར་སྒྲིག་མི་དགོ་ག་ཟེར་བའི་གི་མནོ་བསམ་ཡང་བཏངམ་མས་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་སྐད་ཡིག་འདི་ལྷབ་དགོ་པ་ཅིན་ན་གཞོན་ཚུ་གིས་འདི་ལུ་སྤྲོ་བ་ཅིག་སྐྱེ་དགོ་པ་ཅིན་འཕྲལ་འདི་འདི་ར་གིས་ཕན་ཐོགས་ཅིག་སྨོ་ལགས། ཕུགས་ལུ་ཡང་འདི་ལས་བརྟེན་པའི་གི་ཕན་ཐོགས་ཅིག་ཡོད་པ་ཅིན་མི་གི་སྤྲོ་བ་སྐྱེཝ་མས་པ་ལགས། ད་ཅི་ནཱ་ལས་དཔེ་བཞག་སྟེ་གིས་སྦེ་ར་སོང་སྟེ་ཨིང་སྐད་བཟུམ་ཅིག་འབད་བ་ཅིན་འདི་གི་གོ་སྐབས་ལས་བཅོས་ཟེར་རུང་ཁེ་ཕན་ལས་བཅོས་ཟེར་རུང་སྦོམ་སྦེ་ཡོདཔ་ད་མི་གིས་འདི་ལུ་སྤྲོ་བ་སྐྱེཝ་མས་ཟེར། ད་ང་བཅས་རའི་སྐད་ཡིག་འདི་ང་བཅས་ར་གིས་སྤྲོ་བ་ཅིག་སྐྱེ་ལྷབ་སྦྱང་འབད་དེ་དེ་བཟུམ་སྦེ་ལག་ལེན་འཐབ་རྒྱུན་སྐྱོང་འབད་སྨོ་ལགས། དར་ཁྱབ་བཏང་ནི་འདི་ཚུ་ནང་ལུ་ང་བཅས་ར་གིས་སེམས་ཤུགས་ཐེབས་སྦེ་བསྐྱེད་དེ་གིས་སྦེ་འབད་རུང་དེ་གིས་ཕན་ཐོགས་ཅིག་ག་ཅི་མེད་ག་ཟེར། ཕན་ཐོགས་ཅིག་འཕྲལ་དང་ཕུགས་ཀྱི་ཕན་ཐོགས་ཅིག་འོང་དགོ་ནི་མས་ཟེར། དེ་ཅིག་ག་དེ་སྦེ་གཟིགསཔ་མས་ཟེར། ད་འཕྲལ་གྱི་ཁེ་ཕན་བཟུམ་ཅིག་མནོ་བསམ་བཏང་པ་ཅིན་འདི་ཏེ་ད་རྫོང་ཁ་འདི་ང་བཅས་ར་གི་རྒྱལ་ཡོངས་སྐད་ཡིག་ཅིག་སྦེ་ཏེ་འདི་ང་བཅས་ར་གི་རྒྱལ་ཁབ་ཀྱི་ད་ངོ་རྟགས་གཙོ་བོ་ཅིག་འབད་ནི་འདི་གིས་ཏེ་འཕྲལ་ལུ་ང་བཅས་ར་གི་རང་བཙན་སྲུང་སྐྱོབ་འབད་ནི་ལུ་ཡང་ཁེ་ཕན་འདུག། ཏེ་དེ་ལས་ང་བཅས་ར་གི་ཆོས་དང་རིག་གཞུང་དེ་ལས་ཏེ་འགྲོ་ལུགས་སྡོད་ལུགས་བཟའ་ལུགས་འཐུང་ལུགས་མནོ་ལུགས་བསམ་ལུགས་འདི་ཚུ་ཡང་རྫོང་ཁ་གི་ཁ་ཐུག་ལས་སྦེ་ཉེན་སྲུང་འབད་ཚུགས་པས་ལགས། ཏེ་དེ་ལས་རྫོང་ཁ་ལུ་བརྟེན་ཏེ་གིས་སྦེ་ང་བཅས་ར་དམ་པའི་གི་ཆོས་སྒྲུབ་ཚུགས་པའི་གི་དགོས་པ་འདི་ཚུ་ཡང་འདུག་པ། ཏེ་ང་བཅས་ར་ག་ར་ཏེ་ད་གཞོནམ་ཧུར་ཐག་འབད་ཐག་སྦེ་སྡོད་པའི་ནམ་དུས་ག་དེ་སྦེ་སྡོད་དེ་སྦེ་ཟེར་ཅི་རུང་ཏེ་ལོ་ན་འདི་ཡར་རྒས་གཟུགས་ཀྱི་བབས་འདི་ཤོར་སེམས་ཀྱི་དྲན་པ་འདི་ཚར་གཅིག་བ་ཚར་གཅིག་བརྗེད་སྦེ་འགྱོ་བའི་སྒང་ལས་ཏེ་དེ་ལས་ལགཔ་ཤེས་སུ་ཟེར་རུང་བློ་ཕུགས་གཏད་སུ་ཟེར་རུང་དམ་པའི་ཆོས་འདི་ར་མས། ག་ར་ཆོས་ར་ཚུདཔ་མས་སྨོ་ཤིག་ལགས། ཏེ་ཨ་ནི་ད་ལྟོ་ལས་ར་ང་བཅས་ར་རྫོང་ཁ་གི་སྐད་ཡིག་གི་འབྲི་ལྷག་ཤེས་ཡོན་ཅིག་ཡོད་པ་ཅིན་ཏེ་ལོ་ན་རྒས་པའི་སྐབས་ཁོ་ཐག་ཆོད་མི་དགོ་པར་ཏེ་ཁ་ཏོན་དགེ་སྦྱོར་རེ་བཏང་ཏེ་འགྲོ་གི་འགྲོ་གི་བཏང་བྱང་ཆུབ་སྒྲུབ་པའི་གི་གོ་སྐབས་ཚུ་ཡང་སྦོམ་སྦེ་ར་འདུག་ཟེར་མནོཝ་མས་ལགས། ལགས་ལགས། ཕུགས་ཀྱི་ཁེ་ཕན་ཨིན་པ་ཅིན། ཨ་ནི་ད་ཕུགས་ལུ་ཁེ་ཕན་འདི་ཏེ་ད་ང་བཅས་ར་ཏེ་དང་པ་ད་མི་རང་རྐྱང་གི་དབང་དུ་བཏང་པ་ཅིན་ཨ་ནི་སྦེ་ད་ཆོས་སྒྲུབ་ཚུགས་པའི་གི་གོ་སྐབས་ཏེ་རྒྱལ་ཁབ་ཀྱི་དབང་དུ་བཏང་སྟེ་དེ་ལས་ཕུགས་ལུ་དེ་གི་ནང་ཕུགས་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་ཁབ་དང་མི་རིགས་ཡུན་དུ་གནས་ཚུགས་པའི་གི་ཁེ་ཕན་འདི་ཚུ་ཏེ་དེ་ལས་བརྟེན་ཏེ་བྱུང་དགོ་པས་ལགས། ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཡོངས་སྐད་ཡིག་འདི་ར་ཏེ་ང་བཅས་རའི་ཆོས་དང་རིག་གཞུང་ལམ་སྲོལ་ག་ར་གི་སྲོག་རྩ་བཟུམ་ཅིག་མས་པ་ཏེ་སྨོ་ཤིག་ལགས། ཏེ་དེ་བདག་འཛིན་འབད་ཆི་བ་ཅིན་ཏེ་དེ་གིས་སྦེ་ང་བཅས་ར་ནང་འཁོད་ཀྱི་ཁེ་ཕན་འདི་ཚུ་ག་ར་དེ་ལས་ཏེ་བྱུངམ་མས་ཟེར་མནོཝ་མས་ལགས། ལགས། ད་སྐད་ཡིག་གི་དབང་ལུ་བཏང་སྟེ་གིས་སྦེ་ང་བཅས་གྲོས་བསྡུར་འབད་དགོ་པ་ཅིན་ད་ཅི་ནཱ་ལས་འགོ་བཙུགསཔ་ད་ནཱ་ལས་གསུངས་གནང་སྟེ་ཉིནམ་སྦེ་འགོར་དགོ་རུང་ཉིནམ་སྦེ་སྡོད་དེ་གིས་སྦེ་ཏེ་གྲོས་བསྡུར་འབད་དགོ་རུང་འབད་མ་ཤེས་ཟེར་ང་ར་གིས་དྲི་བ་ཡང་ཞུ་མི་ས་ནི་མས་ཟེར། ཨིན་རུང་ད་ལྟོ་དུས་ཚོད་ཀྱི་ཁེ་ཕན་ལུ་བལྟ་སྦེ་ང་དྲི་བ་མཇུག་ཅིག་ཞུ་གེ་ལགས་ནཱ་ལུ། ད་གལ་སྲིད་ང་བཅས་ར་གི་རྫོང་ཁའི་སྐད་ཡིག་གི་ལག་ལེན་དང་རྒྱུན་སྐྱོང་འཐབ་ནི་ཚུ་དེ་ས་ཅིག་སྦེ་ལུས་སོང་པ་ཅིན་ནམ་རྒྱུན་ལུ་འདི་གིས་ཉེན་ཁ་ཅིག་ག་ཅི་འབྱུང་ནི་བཟུམ་སྦེ་གཟིགསཔ་མས་ལགས། ད་ང་བཅས་ར་རྒྱལ་ཡོངས་སྐད་ཡིག་འདི་རྒྱུན་སྐྱོང་མ་འབད་བར་སྦེ་ཉམས་སོངམ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ད་དཀའ་ངལ་བྱུང་ནི་གི་ཉེན་ཁ་འདི་ཏེ་ད་ང་བཅས་ར་རྒྱལ་ཡོངས་སྐད་ཡིག་འདི་ར་ད་ཅི་ཞུ་དོ་བཟུམ་སྦེ་ཆོས་དང་ལམ་སྲོལ་གྱི་སྲོག་རྩ་བཟུམ་ཅིག་མས་པ་ཏེ་སྨོ་ཤིག་ལགས། ཏེ་སྐད་ཡིག་ཁོ་ར་ར་ཉམས་པའི་སྒང་ལས་ཏེ་ཨ་ནི་ཆོས་དང་ལམ་སྲོལ་ལ་སོགས་པའི་གི་རྒྱལ་ཁབ་ཀྱི་ངོ་རྟགས་ཁྱད་ཆོས་ཐུན་མོང་མ་ཡིན་པ་འདི་ཚུ་ཏེ་རིམ་པ་བཞིན་དུ་མར་ཉམས་འགྱོཝ་སྨོ་ཤིག་ལགས། ཏེ་དེ་ལས་ད་དང་ཕུ་དུས་རྒྱུན་ལས་ང་བཅས་ར་གི་ཕ་ལས་བུ་བུ་ལས་ཚ་སྦེ་འོང་མི་གི་ཏེ་འགྲོ་ལུགས་སྡོད་ལུགས་ཟ་ལུགས་འཐུང་ལུགས་མནོ་ལུགས་བསམ་ལུགས་ལ་སོགས་པའི་དམ་པའི་ཆོས་དང་མཐུན་པའི་གི་ད་བྱ་བ་སྤྱོད་ལམ་འདི་ཚུ་རིམ་པ་བཞིན་དུ་འགྱུར་བཅོས་འགྱོ། ཏེ་མཐའ་མ་མཐའ་མ་ད་དེ་སྒང་ལས་འདི་ང་ད་ཟེར་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཚུ་ལག་ལེན་འཐབ་དོ་ག་ཟེར་མནོཝ་མས། ཏེ་ལག་ལེན་འཐབ་སྟེ་འབད་དེ་འབད་ཟེར་ཅི་རུང་ད་གོ་གྱོན་དཀྱི་ར་དཀྱི་སྟེ་འབད་ཟེར་ཅི་རུང་ཏེ་ཤིང་འབྲས་འདི་ཚུ་བཟུམ་སྦེ་ཕྱི་ཁ་ལས་འདི་འབྲུགཔ་སྦེ་ཏེ་དེ་ལས་ཁ་སྐད་འདི་ཨིང་ལིཤ་རྐྱབ། ནང་ན་གི་མནོ་ཐངས་བཅའ་ཐངས་དང་འབད་བཞག་བྱ་བཞག་འདི་ཚུ་ག་ར་རོགས་ཕར་ཕྱི་ཁ་ནུབ་ཕྱོགས་རྒྱལ་ཁབ་ལ་སོགས་པའི་གི་རོགས་ཀྱི་ལུགས་སྲོལ་ལ་སོགས་རྐྱབ་སྦེ་སྦེ་སྡོད་ད་པ་ཅིན་ཏེ་དེ་ལས་ང་བཅས་ར་གི་རང་ལུགས་འདི་ཏེ་སྦྱང་ར་སྦྱང་ནི་གི་ཉེན་ཁ་སྦོམ་སྦེ་ར་མཐོངམ་མས་ཟེར་མནོཝ་མས་ལགས། ཏེ་ཨ་ནི་གི་དོན་ལས་ད་ལྟོ་ལས་ར་ང་བཅས་ཏེ་ད་ཅི་ཞུ་དོ་བཟུམ་སྦེ་མ་འོངས་པའི་གི་གནས་སྟངས་ལུ་དཔག་པའི་གི་སྲིད་བྱུས་དང་ཐབས་ལམ་འདི་ཚུ་ག་དེ་དྲག་དྲག་སྟོན་ཞིན་ན་ང་བཅས་རའི་རྫོང་ཁ་འདི་ཏེ་ཨིང་ལིཤ་དང་འདྲ་འདྲ་སྦེ་བཞག་ཚུགས་རུང་རབ་མས། ཏེ་དེ་མེན་རུང་མར་ཉམས་ཡར་མ་སོངམ་ཅིག་ཏེ་དུམ་གྲ་ཅིག་ཁོ་གི་སྲོག་རྩ་འདི་སྒྲིང་སྒྲི་སྦེ་ཡོདཔ་ཅིག་སྦེ་ར་བཞག་ནི་གི་དཔའ་བཅམ་དགོཔ་འདི་ག་ནི་བ་གལ་ཆེ་ཟེར་མནོཝ་མས་ལགས། ལགས་བཀའ་དྲིན་ཆེ་ལགས། ད་ནཱ་གི་ཁ་ཐུག་ལས་དང་པ་ར་ང་བཅས་ར་སྐད་ཡིག་གི་བྱུང་བའི་གི་བྱུང་ཐངས་དེ་ལས་རིམ་པ་བཞིན་དུ་ལག་ལེན་དང་དར་ཁྱབ་ཚུ་ག་དེ་སྦེ་ར་བྱུང་ཡི་ག། ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་འདི་གི་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག། འདི་ལག་ལེན་འཐབ་པ་ཅིན་ཁེ་ཕན་ག་ཅི་ཡོད་ག། འདི་ནང་ལག་ལེན་མ་འཐབ་པར་དེ་ས་ཅིག་སྦེ་ལུས་སོང་པ་ཅིན་འདི་གིས་ནམ་རྒྱུན་ལུ་ཉེན་ཁ་ག་ཅི་ཡོད་ག་ཚུ་ཏེ་མ་གསལ་གསལཝ་སྦེ་གསུངས་གནང་མི་འདི་གིས་ཏེ་ལས་རིམ་གཟིགས་མི་ཚུ་ལུ་ཕན་ཐོགས་འོང་མནོ་བའི་གི་རེ་བ་ཡོད་ལགས། ཏེ་དེ་གཅིག་ཁར་ནཱ་གིས་ང་ར་གིས་ཞུ་བ་ཕུལ་བཞིན་དུ་ཏེ་ནཱ་སྐུ་མགྲོན་སྦེ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར། ཏེ་ད་གཅིག་ཁར་ང་རའི་ཁ་ཐུག་ལས་ཞུ་དགོཔ་འདི་ད་ང་བཅས་རའི་རྒྱལ་ཡོངས་སྐད་ཡིག་རྫོང་ཁ་འདི་ཏེ་ལམ་སྲོལ་འབད་རུང་འདྲ་ཆོས་འབད་རུང་འདྲ་འདི་ཚུ་ག་ར་གི་གཞི་རྟེན་ས་ཅིག་སྦེ་འབད་ནི་འདི་གིས་ཏེ་ག་ར་གིས་རྒྱལ་ཡོངས་སྐད་ཡིག་ལག་ལེན་འཐབ་ནི་དང་རྒྱུན་སྐྱོང་འཐབ་ནི་འདི་བཟུམ་སྦེ་དར་ཁྱབ་བཏང་ནི་དང་གོང་འཕེལ་བཏང་ནི་ལུ་བརྩོན་གེ་ཟེར་ལགས། ཏེ་དེ་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། དགེ་ལེགས་ཕུག་གསེར་གཞོང་སྔ་འགྱུར་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་ནང་ལུ་རང་ཟླ་9པའི་གི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཏེ་ལོ་ལྟར་ཚེས་བཅུ་སྐབས་10པ་དེ་གྲྭ་ཚང་གི་དབུ་འཛིན་སྤྲུལ་སྐུ་རྡོ་རྗེ་ཐོགས་མེད་མཆོག་གིས་གཙོས་པའི་མཁན་སློབ་རྣམས་དང་དགེ་སློང་དང་ཨ་ནེ་ཞལ་གྲངས་90ལྷག་ཙམ་གྱིས་འཆམ་དང་གསེར་གཞོང་མི་སེར་ཚུ་གི་ཁ་ཐུག་ལས་ཞབས་བྲོ་གི་ལས་རིམ་ཁག་དང་བཅས་པའི་བརྩི་སྲུང་ཞུ་ནི་ཨིནམ་ད་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་སྐུ་ཚེ་ཞབས་པད་བརྟན་ཅིང་བློན་འབངས་རྣམས་བདེ་སྐྱིད་འབྱུང་ནི་གི་ཐབས་ལུ་རིག་འཛིན་འདུས་པའི་ཚོགས་འཁོར་འབུམ་ཚོགས་དང་མཆོད་མེ་སྟོང་མཆོད་ཚུ་ཕུལ་ནི་གུ་རུ་མཚན་བརྒྱད་ཀྱི་མཐོང་གྲོལ་ཆེན་མོའི་མཇལ་ཁ་གནང་ནི་དང་ནང་རྟེན་རྩ་ཆེན་ཚུ་གི་མཇལ་ཁ་ཡང་གནང་ནི་ཡོདཔ་མ་ཚད་དེ་ཁར་ལུ་རིག་འཛིན་འདུས་པའི་དཀྱིལ་འཁོར་གྱི་དངོས་གྲུབ་བླང་བ་གནང་ནི་དང་འབྲེལ་བླ་ཆེན་རྣམས་ཀྱི་རྩ་ཆེན་བྱིན་རླབས་དམ་རྫས་ཕྱོགས་བསྡུས་རིལ་བུ་དང་སྲུང་མ་བྱིན་རླབས་ཅན་ཚུ་བཀྲམ་སྤེལ་འབད་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་དྲོ་པ་ཆུ་ཚོད་8ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་དང་གཅིག་ཁར་མི་སེར་ཚུ་ལུ་ཉིན་མ་གི་གསོལཝ་ཡང་གྲྭ་ཚང་གི་ཁ་ཐུག་ལས་དྲང་ནི་ཨིན་ཟེར་བའི་ཁྱབ་བསྒྲགས་ཕུལཝ་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རི་ཆོས་ཚོགས་ཀྱིས་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་རང་ཟླ་9པའི་ཚེས་22ལས་25 སྤྱི་ཟླ་11པའི་སྤྱི་ཚེས་15ལས་18ཚུན་ཉིནམ་བཞི་གི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་པོ་འདི་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བསྐལ་བརྒྱར་བརྟན་ཅིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་མངའ་འབངས་འཁོར་དང་བཅས་པའི་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་མཁན་སྤྲུལ་ཀརྨ་འཇིགས་མེད་རིན་པོ་ཆེ་དབུ་བཞུགས་ཐོག་བླ་སྤྲུལ་དགེ་སློང་70ལྷག་ཙམ་ཅིག་གིས་སྔ་འགྱུར་སྨོན་ལམ་ཆེན་མོ་ཐེངས་བཞི་པ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་སྦྱིན་བདག་རྣམས་ཞལ་འདེབས་དང་གསོལཝ་ཚོགས་དྲང་ནི་ཐུགས་འདོད་རེ་ཡོད་པ་ཅིན་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་གནས་སྐོར་ལས་རིམ་ཚུ་ལེགས་ཤོམ་འགྱོ་ཡོད་བཞིན་དུ་དོ་རུང་ར་གནས་སྐོར་ཁག་གཉིས་སྦེ་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་ལ་སོགས་པའི་གི་གནས་ཁག་སོ་སོ་ཚུ་ནང་ལུ་མཇལ་བར་འཁྱིད་ནི་དང་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་མཆོད་རྟེན་བྱ་རུང་ཁ་ཤོར་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་27558396གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རང་ཟླ་དགུ་པའི་ཚེས་22ལྷ་བབས་དུས་ཆེན་དང་བསྟུན་སྒང་སྟེང་གསང་སྔགས་ཆོས་གླིང་ལུ་སྦེ་ཉིན་གྲངས་གསུམ་གྱི་རིང་པད་གླིང་ཆོས་ཀྱི་དགའ་ཚལ་གཞི་ཚོགས་ཀྱི་འགོ་འདྲེན་ཐོག་ལས་དགོན་པ་འདི་ནང་ཡོད་པའི་ནང་རྟེན་བྱིན་ཅན་ཚུ་གི་གྲས་ལས་ཐང་ཀ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17835957དང་17686299ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕོ་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་1300ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རིན་བསྡུར་ནང་ལུ་ཀེ་བ་གི་གོང་ཚད་ཚུ་ལེགས་ཤོམ་ཐོབ་དོ་ཡོདཔ་ལས་རིན་བསྡུར་འདི་འཕྲོ་མཐུད་དེ་འགོ་འདྲེན་འཐབ་འོང་ཟེར་མས། དེ་ཨིན་རུང་ཀེ་བ་ཚུ་ས་གནས་གཞན་ཁ་ལས་ཡང་ཐོན་དོ་ཡོད་མི་དེ་གིས་སྦེ་མགྱོགས་པ་ར་ཀེ་བ་གི་གོང་ཚད་མར་ཕབ་འགྱོ་ནི་གི་ཉེན་ཁ་ཡོདཔ་ལས་བསག་མ་བཞག་པར་རིན་བསྡུར་ནང་ལུ་འབག་འོང་གནང་ཟེར་མས། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་བསྟན་པ་འཛིན་པའི་གི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་ཐེངས་12པ་འདི་རང་ཟླ་དགུ་པའི་གི་22ལས་25ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་མཁན་སྤྲུལ་བསོད་ནམས་རྒྱལ་མཚན་གྱི་དབུ་བཞུགས་ཀྱི་ཐོག་ལས་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་རང་ཟླ་དགུ་པའི་གི་25ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་དང་དམིགས་བསལ་རྡོར་གླིང་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་འདུས་ཀྱི་ཚོགས་འཁོར་བསྐོར་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་དུ་རྡོར་གླིང་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་གིས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཨ་མི་སྡེ་བ་བྱང་པ་བྱོན་མི་ཚུ་21ལུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་ཚུ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་གཅིག་ཁར་1765900ཀྱི་ཐོག་ལས་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོག་གི་དོན་ལུ་ལག་ལེན་དངུལ་དར་ཆོས་འབྱོར་འདི་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིམ་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་སྟོན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། Kuzuzangpo and welcome to BBS News. I'm Kezang Wangmo. In the headlines. Death count from Takti bus accident goes up to six. RCSC announces childbirth allowances for civil servants. And Samdrup Jongkhar Thromde's initiative to enforce ban on plastic bags hindered by people going shopping to Indian border towns. An update on the Takti bus accident which occurred yesterday. The search and rescue team has been able to locate the three missing passengers from the accident site. The death toll from the accident now stands at six. The remaining 18 people who were on the bus are recovering at health facilities and hospitals in Chukha and Thimphu. A passenger bus with its driver and 23 monks of the Kanglung Shedra in Trashigang plummeted off a cliff between Takti and Gedu in Chukha yesterday afternoon. They were on their way back after attending the oral transmission and Moenlam Chenmo in Thimphu. The Ta Dzong Royal Heritage Museum in Trongsa has opened a temporary exhibition platform for private art collectors. The platform was opened on Friday, coinciding with the birth anniversary of the fourth Druk Gyalpo. According to officials, the platform will merge the artifacts of the general public with the existing museum items and provide more variety to visitors. The royal attires of the first hereditary king and great Grand Queen Mother were on exhibition as part of the opening event at the Royal Heritage Museum. Visitors were also able to see many historical royal objects such as weaponry, traditional containers, and His Majesty the King's inspirational addresses. The curator says such a temporary exhibition is introduced for the first time in the country to provide more variety to the visitors. མི་སེར་གྱི་ལག་ཁར་འབད་དེ་འབད་རུང་ཏེ་སྒེར་པ་གི་ལག་ཁར་འབད་དེ་འབད་རུང་ནི་དང་ཕུ་གི། People have numerous ancient artifacts, but keeping them safe at home is a challenge. There are chances that such precious items might get spoiled. Hence, our aim is to preserve and maintain those objects and return them safely after the exhibition or when it is time to return them. ཅ་ལ་འབག་འོང་པ་ཅིན་ཅ་ལ་འདི་ང་བཅས་ཀྱིས་ཉམས་སྲུང་འབད། The museum has designated five galleries for the exhibition. From ancient Bhutanese textiles to Thor and Zang or ancient bronze pots, the galleries have them all. Not only we Bhutanese people are benefited, but through this exhibition, foreigner can also get a chance to see the things that are preserved during our forefathers' time. And not only that, if there are lots of foreigner visiting all those things, then surely there will be lots of tourists visiting our countries, and your child will get a chance to see as well. It's really a pleasure for me to see the old gos from the first and the second king, and all this old thing from the kings. It is really, really worth to see. The temporary exhibition will be held every year hereafter. Besides the displays of rare and precious artifacts of the Wangchuck dynasty in the other lhakhang of the museum. The museum, dedicated to the monarchs, was constructed in 2008. For Passang in Trongsa, Kinley Dem, BBS News. It has been about 2 years since a motorable bridge was constructed in Bali Chiwog of Punakha, but the road has remained mostly unused until now due to an incomplete bridge. Without the bridge, the road remained unconnected and people continued with their struggles, especially while transporting farm produce to the market. But today, the wishes of the people of Bali have been fulfilled. The 150-foot-long Bailey Bridge was inaugurated yesterday. The construction of the bridge took almost 2 years to complete due to the pandemic. The contractor asked for the contract to be terminated a few months ago due to cost escalation caused by the pandemic. The district administration, with support from the Construction Development Corporation Limited, then completed the construction of the bridge. Despite the delay, people are happy as they no longer have to suffer like in the past. We are old. Moreover, we don't have enough manpower, and it is very difficult to transport farm produce like those days. But now we can easily take it to the market. Even if we cannot go to the market, buyers can come to our village. ཧེ་མ་འབདན་ཏེ་ད་ང་བཅས་ཨེ་མ་ཐོག་ 10 11 བཏོག་པ་ཅིན་ཕྱི་རུ་ཁམས་བ་ཛ། Earlier, we had to harvest the chilies in the morning hours and arrange for it to be transported in the afternoons. But now we can harvest it in the evening hours and conveniently transport it in a vehicle the next morning. Earlier, the elderly people traveled through the old trail. We couldn't use the ropeway as it is risky. But now it has become convenient for us as well, thanks to the bridge. According to the district administration officials, measures have also been put in place to ensure the safety of the bridge. བརྟན་ཏོག་ཏོ་སྦེ་བཞག་ནི་གི་དོན་ལུ་ལགས་ང་བཅས་མེན་ལི་འདི། We needed to change the river direction so that it didn't directly hit the bridge. So we have constructed the boulder protection to protect the abutment. Likewise, the bridge materials are also new. གསརཔ་སྦེ་ར་ལག་ལེན་འཐབ་ཅི་ཟེར་ཞུ་དོ་ལགས། The bridge was constructed at a cost of over 20 million ngultrum, which was supported by the Government of India. Balu Chiwog has 30 households and is one of the highest vegetable producing regions in Punakha. For Changa Dorji in Punakha, Tshering Zam, BBS News. The Royal Civil Service Commission has announced that it will be starting a childbirth allowance under its Civil Servants Welfare Scheme, or CSWS. As per a news release, a lump sum amount of 10,000 ngultrum will be given to members of the CSWS on the birth of a child with effect from 11th November this year. This, according to the RCSC, is part of their effort to explore avenues to introduce additional welfare benefits to cater to emerging needs of civil servants. And in rural pockets of the country, successful farming is crucial for economic prosperity, but this has remained an unrealized dream for decades for farmers of Sambe Gewog in Haa. Lack of irrigation facilities has impeded their efforts in commercial farming. However, this problem is likely to be solved now as farmers have received a reliable irrigation water supply under the Desuung National Service Water Project. 12 households of Shaba village under Sambe Gewog say the irrigation water supply which they received a week ago has given them a new lease of life. They now look forward to taking up commercial farming on a large scale and boost their incomes. Earlier, such farming endeavors remained unfulfilled despite favorable weather conditions. According to the farmers, rice cultivation over the years decreased from 20 to 8 acres, and this was largely due to the erratic irrigation water. ཧེ་མ་འདི་ང་བཅས་ཆུ་གི་དཀའ་ངལ་གནམ་མེད་ས་མེད་ཡོད་ཟེར། Earlier, we had acute water shortage, especially during the paddy cultivation season. Those were days of hardship. Now, we are so grateful that we received a reliable water supply as a gift from the throne. We are hoping to grow paddy in the future. བྱ་དེ་གནམ་མེད་ས་མེད་ལེགས་ཤོམ་སྦེ་ཚུགས་ས་སོང་ནི་གི་རེ་བ་ཡོད་ཟེར་ནི། We have many arable land which are left fallow due to shortage of water. Now, with this project, we will revive all fallow land and put them to use. We also face inadequate drinking water, which is only sufficient during summer and otherwise in the winter. All these problems will be solved now. ཏེ་ད་སབ་ཇི་གི་ལཱ་འདི་ག་བཟུམ་སྦེ་འབད་དེ་ར་འབད་རུང་ Till date, we have not been able to grow vegetables in abundance since we didn't have enough water. Now, things are looking promising and we hope to grow all vegetables. ཏེ་ད་འབད་ཚུགསཔ་འདྲཝ་ཅིག་འབད་བ་ཅིན། The 10th month-long integrated irrigation project commenced in January this year. the project worth more than 7 million ngultrum under the flagship National Water Program was successfully completed by about 40 Desuups. The reservoir has a water storage capacity of over 150,000 liters. Such irrigation facilities are timely, with climate change becoming more evident on agricultural communities across the world. For Namgay Wangchuk in Paro, this is Pema Lhaden, BBS News. The Zambhala Cooperative, which is run by a dairy farmers group in Norbugang Gewog, is one of the most successful cooperatives in Pema Gatshel district, but it is faced with space crunch affecting the growth of the business. However, the problem may end soon since the cooperative's new milk processing unit is almost complete. This double-storied traditional house will become a milk processing unit, or MPU, for the Zambhala Cooperative in a month or so. Currently, the house is being painted. Its construction began in early of 2020. At the moment, the MPU is housed in a congested one-storied house. With increasing membership, the cooperative said it is challenging to ensure a favorable working environment. The cooperative, established in 2016, currently has 70 members. Due to limited space, cheese and butter storage boxes and some pots are also kept outside the unit. We collect huge quantities of milk, but our MPU is small, which causes challenges in our works. Due to space crunch, it is also difficult to maintain hygiene. We are waiting for the completion of the new MPU. Once we shift there, all the problems will be solved. Even around this time of the year, the cooperative collects more than 1,000 liters of milk from its members every day. It produces about 700 to 800 cheese balls and 30 to 35 kilograms of butter in a day. The production increases during the summer season. The cooperative supplies its products to Thimphu, Nganglam and Panbang. For Thinley Dorji in Pema Gatshel, this is Pema Lhaden, BBS News. Residents of Gelephu Thromde in Sarpang can now pay their water bills, property taxes and rental payments online. The Gelephu Thromde launched the GT Pay app for online bill payment on Friday. Thimphu and Phuentsholing Thromdes also have similar bill payment apps, while Samdrup Jongkhar Thromde is also developing one. Gelephu Thromde has a population of more than 10,000 people. We have a shortage of manpower and sometimes we have to close our shop to go to the Thromde office to pay the bills. The app will be convenient for everyone in Gelephu town. In the past, without an online system, we had to go to the Thromde office. But now we can pay the bills from our home using our mobile phones. ཕོན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ཝ་ཊར་བིལ་དང་ཨ་ནི་ཚུ་སྤྲོད་ཚུགས་ནི་མས་ཟེར་ཞུ་ནི་ལགས། Samdrup Jongkhar Thromde has been continuing with its efforts to keep the town free of plastic waste. The Thromde administration still enforces the ban on the use of plastic bags, but the endeavor is now facing a new challenge. People go to the Indian border towns for shopping and return with plastic shopping bags. With the help of regular sensitizations and monitoring by authorities, residents say Samdrup Jongkhar Thromde has been able to control its plastic waste to some extent. Only transparent plastics are allowed for packaging goods, while the public and shops are discouraged from using plastic bags. But with the opening of the border gates, this initiative to manage plastic waste in the area has come under threat of failure. Every day, more than 100 people visit the Indian towns across the border for shopping. And when they return, people come with the goods placed inside plastic bags. At the border gates, there's no one to monitor this. Some sections of the society, especially the business people, are calling for the authorities to step up and enforce the rules uniformly. Plastic bags are not allowed here in the market, but people can freely bring it from across the border. So I don't think it's of any use if this continues. Plastic bag from across the border will also pollute the environment. ང་བཅས་ནཱ་འདི་ད་བཙོང་ནི་མ་པ་ལས་མེད། བྱིན་ནི་མ་པ་ལས་མེད་པས། ཏེ་མར་ལས་འབག་འོངམ་ད་འདི་ཤ་ར་ད་པུ་ར། We are not allowed to give plastic carry bags, but many people bring things in plastic carry bags from the towns in India, and I think it is allowed. Most of the people go across the border. ང་བཅས་ནི་ཌའི་རེཀཊ་ཨོ་ཕིསི་ནང་ལས་འོང་མི་འདི་དགོ་པས་ཟེར་དེ་སྦེ་གསུངས་མས་ལགས་ཀ་སི་ཊ་མར་འདི་ཚུ་གིས། It would be better if they started monitoring at the border gate. Right now, everyone is bringing goods in plastic shopping bags and they will throw these bags here. The Thromde office says they are planning to hold talks with relevant agencies to address this issue. ཅིག་ང་བཅས་ཀྱིས་ད་མི་གོ་བ་བརྡ་སྤྲོད་ཀྱི་ལས་རིམ་སྨོ་ཨེཌ་ཝོ་ཀེཊ་ཅིག་འབད་སྦེ། We will carry out some awareness programs. We will meet with stakeholders like the police and customs officials so that we can stop people from using plastic shopping bags. ཅིག་ཁར་འབྲེལ་བ་འཐབ་སྟེ་གིས་ང་བཅས་ཀྱིས་སྤྲོད་བཅུག་སྦེ་ད་མ་པ་ལས་ར་ད། The country first banned the use of plastic bags in 1999, grabbing international headlines. But after years of struggle to enforce it, the National Environment Commission issued a reinforcement notification in 2019 with fines for defaulters. The usage of plastic bags still remains common across the country. For Kinley Wangchuk in Samdrup Jongkhar, Yeshe Gyaltsuen, BBS News. Zhemgang town has a karaoke bar now. While this might sound funny and unworthy as news, it is worth all the while for residents in the district. Zhemgang has not many options when it comes to entertainment. The new karaoke bar opened last week has given the residents a respite from their busy lives. Tenzin Kinjom started her karaoke bar on the outskirts of Zhemgang town. The 27-year-old left her job to venture into this business. She says it was very difficult for her to meet the required standard of an entertainment center. According to her, she invested about 1 million ngultrum to fully set up and make her karaoke bar operational. ལཱ་སོ་སོ་ཅིག་མ་འབད་བར་ཨ་ཙི་ཅིག་སྟབས་ཅིག་མེད་དེ་ནི་མེད་ཟེར། After resigning from my job, I felt it was not good to remain idle at home. I also saw a news piece in media stating that people out here need an entertainment center. So I immediately took a decision to open a karaoke bar where I thought it would serve people's purpose for good cause and mine too. ཨ་ཙི་ཕན་ཐོགས་ནི་མས་ཟེར་མནོ་སྟེ་ཨ་ནི་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན། Today, she has a considerable number of patrons for her business. This is the first karaoke bar in the entire Zhemgang town. ཏེ་ཨོམ་ར་ངལ་འབདཝ་ད་ལུ་ཏེ་ང་བཅས་ར། When we are bored, it is good to come here. Before, we passed our free time witnessing local sporting events, watching TV, and sometimes simply staying idle at home. However, now we have two karaoke centers in Zhemgang, and we occasionally come here and enjoy. ཏེ་གཞན་འབད་བ་ཅིན་ཕར་དང་ཚུར་འགྱོ་ནི་ག་ཏེ་མེད་ལགས། ད་ཡར་རྒྱས་གོང་འཕེལ་ཟེར་རུང་ག་ཅི་ར་ཟེར་རུང་། This is a new development in Zhemgang. We cannot compare past and present world because it has totally changed. We need such recreational centers. So I feel the modern world needs all sorts of centers for people to live happily, unlike in the past. ས་ཁོག་ལུ་འབབ་དོ་བཟུམ་སྦེ་ག་ཏེ་འགྱོ་རུང་ཏེ་དགའ་ཏོག་ཏོ་ག་ཏེ་འགྱོ་རུང་སྐྱིད་ཏོག་ཏོ། Most of Kinjom's customers are housewives and office goers. They consider this karaoke center as a good recreational facility for them to rejoice once in a week or month after a tiring office work and household chores. While Kinjom is enjoying a brisk business today, there is this growing concern that it is not going to last long. Another karaoke bar was also opened in the middle of the town just recently, and like most business ideas in the country, many will follow suit. For Pema Samdrup in Zhemgang, Kinley Dem, BBS News. Now a reminder of the headlines. Death count from Takti bus accident goes up to six. RCSA announces childbirth allowances for civil servants. And Samdrup Jongkhar Thromde's initiative to enforce ban on plastic bags hindered by people going shopping to Indian border towns. Now the weather update from the NCHM. Tomorrow is expected to be mostly sunny to partly cloudy across the country. The weather on Tuesday and Wednesday is likely to be partly to mostly cloudy. There is also a possibility of light rain or snow at high altitudes and passes, and gusty winds are likely over the northern parts in the next 3 days. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Chhukha Dzongkhag announces the general public that the annual 3 days Moenlam Chenmo will commence from 15th till 17th of November 2022, followed by 1 day Tsoekha on 18th of November 2022 by the Venerable Tshoki Lopen of the Zhung Dratshang at the Gedu Moenlam Chenmo ground. The Department of Agricultural Marketing and Cooperatives under the Ministry of Agriculture and Forest notifies all the potato growers that potato marketing, especially through the auction, is progressing well and is expected to continue for a while. In this regard, farmers are encouraged to avail the current market opportunity and not hoard the produce. The future market is uncertain as the potato prices are likely to fall soon due to competition from other potato sources. Exciting offers on BS6 Eicher vehicles, stock, genuine Eicher spare parts, lubricants and Apollo tires. Visit its stall at STCBL Eicher showroom at Babesa Expressway to avail attractive discounts from 11th till 15th of November 2022 and a chance to win exciting gifts on every purchase. For more details, please log on to www.stcb.bt. Introducing BNB mPay Monthly Sweepstakes. Use mPay and win exciting prizes. 14 prizes every month, from free city bus smart cards to free data and more. Use mPay and get paid. Plan your next spiritual journey this winter to Bodh Gaya with Druk Air. Book your flight before seats get sold out to be present in offering prayers at the Great Sakya Moenlam, Dolma Bumchok Moenlam, the Nyingma Moenlam Chenmo, and recitation of 21 Tara supplication prayers at Mahabodhi Temple at Bodh Gaya. Druk Air flights will operate twice a week, every Wednesday and Sunday from December. For any queries and booking, email at inquiry@drukair.com.bt or call toll-free number 1300. You can also book flights using Druk Air's mobile app from the comfort of your home and pay online. The Bhutan Broadcasting Service would like to inform that the practical test for the post of driver will be held on Wednesday, 16th of November 2022. Therefore, applicants are requested to report at BBS complex as per the details uploaded on our website. For further information, please visit www.bbs.bt. སྐུ་གཟུགས་བཟང་པོ་ལགས། We've had quite an eventful October. Moving forward, we hope you're just as excited about the lineup of programs we have for the month of November. For our little ones, we're delighted to present an exclusive home-produced series featuring local authors and books, animated and narrated in Ngalu Sunchi Tang. For our older audience, we have a myriad of both local and international selections. In Engineering the Future, a global industrial revolution is on the way, driven by passion and dedicated individuals intent on shaping the new world into a cleaner, greener world. Similarly, we cover the issues of waste management and how policies can help shape a cleaner Bhutan, and how you can also play an important role in this four-part docuseries, produced by the National Environment Commission. In Bright Now, we explore advances in technology, pivotal moments in history, and the fascinating people at the center of it all. Find our entire program list on our social media so that you don't miss out on any of these fantastic shows. BBS Channel 3, learn something. ཝའེ་ཚེ་རིང་། ང་ཨིན་ཝའེ་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའེ་ང་ལུ་ཆ་རོགས་ཅིག་འབད་གནང་ཝའེ། ཨོ་རྡོ་རྗེ་ཝའེ། ད་ཡུན་རིངམོ་ལས་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའེ་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ཁོ་རེ། ཝའེ་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000་རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་འདི་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ལས་ཁྱོད་ངོ་ཤེས་འདྲ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་འདི་ཁྲིམས་ལས་འགལ་ལཱ་ཅིག་ཨིནམ་ལས་སྡུག་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝའེ། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་འདི་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའེ། ཙ་ཡི་དེ་མ་འབད་ཨིན། ཝའེ་འདི་དེ་ཞབས་དྲང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུ་སྡོད་དགོཔ་ཐོན་འོང་མས། Kuzuzangpo and welcome to another segment of Bhutan This Week. I'm Kezang Wangmo. Our top stories this week. His Majesty the King graces opening ceremony of the Parliament. Oral transmission of Kunkhyen Kabum ends at Kuensel Phodrang. And Parliament adopts Gyalsung Bill. His Majesty the King has graced the opening ceremony of the eighth session of the third Parliament. His Majesty also addressed the nation during the opening ceremony of the Parliament. His Majesty was accompanied by Her Majesty the Gyaltsuen and other members of the royal family. His Majesty the King was received in traditional Chibdrol ceremony by the Prime Minister, the National Assembly Speaker, the National Council Chairperson, the Opposition Leader, and the members of the Parliament. On behalf of the parliamentarians, the Speaker of the National Assembly expressed gratitude to His Majesty the King for gracing the opening ceremony and addressing the Parliament. The Speaker thanked His Majesty the King for granting citizenship kidu to the families of the armed forces in August. དུས་ཅི་ཐད་ཁར་འབད་རུང་འཛམ་གླིང་སྤྱི་ཚོགས་ཀྱིས་ His Majesty the King has always worked towards asserting Bhutan's position in the international arena. Among all the activities, Bhutan started participating in the United Nations peacekeeping in 2014. This year too, at the request of the UN, Bhutan sent a contingent of 180 personnel from the Royal Bhutan Army. The opportunity is historic, and we would like to express our deepest gratitude to His Majesty the King. བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། The Speaker also thanked His Majesty for visiting Phuentsholing and Samtse to ensure the well-being of the people. He also offered gratitude to His Majesty the King, Her Majesty the Gyaltsuen, and His Royal Highness Gyalsey Jigme Namgyal for travelling to London to attend the funeral of Her Majesty Queen Elizabeth II and for meeting the Prime Minister of India and reaffirming the commitment and friendship between the two countries. The Speaker also thanked His Holiness the Je Khenpo for conducting the oral transmission of Kunkhyen Kabum and other religious prayers for the country. Meanwhile, the two houses will deliberate on a number of bills, including the Civil Liability Bill, Civil Service Reform Bill, and the Clean Wage Bill. Kinley Dem for BBS News. Bhutan's first UN peacekeeping contingent boarded a special Drukair flight to Central African Republic on Sunday. His Majesty the King and Her Majesty the Gyaltsuen graced the departure ceremony at Paro Airport. A guard of honor was presented at the ceremony. Bhutan's contingent, which comprises 180 Royal Bhutan Army personnel, will be part of the United Nations Multidimensional Integrated Stabilization Mission for the Central African Republic. Phub Kim for BBS News. During the ceremony, His Majesty the King granted the Drakpoi Rinchen Chokthor Medal to Tshewang Chophel Dorji in recognition of his services for Bhutan's participation in the United Nations peacekeeping force. Tshewang C. Dorji worked to coordinate Bhutan's participation in the United Nations peacekeeping force since 2014, while he was working at the Ministry of Foreign Affairs. Drakpoi Rinchen Chokthor is the Royal Bhutan Armed Forces' highest medal for distinguished services in peacetime. Feeling very overwhelmed, an honor to have received this medal from His Majesty on the eve of the departure of our first peacekeeping contingent. Till date, we've sent over 242 officers, and their feedback was critical in putting together our first contingent. And it is not that the moment we have a unit in place that we can deploy them. They have to go under rigorous training. There are other requirements that the UN requires that the unit meet. But given that the Royal Bhutan Army is a professional force and army, we were able to meet all the requirements. In fact, earlier this year in January, the UN sent their assessment team, and our contingent did extremely well, extremely well. And even the assessors from the UN were very surprised at the standard of training that our contingent had achieved. It is a proud moment for the nation, a proud moment for the armed forces in Bhutan. And personally, from my side, I feel a deep sense of satisfaction that His Majesty's vision. The rear team of Bhutan's United Nations peacekeeping contingent was seen off in a ceremony at the Paro airport on Thursday. They boarded a special Drukair flight to the Central African Republic. As with the main contingent, His Majesty the King graced the ceremony. As with the main contingent, Their Majesties graced the ceremony. The ceremony included the offering of marchang and guard of honor. The Prime Minister, Foreign Minister, Chief Operations Officer of the Royal Bhutan Army, IMTRAT Commandant and senior government officials also attended the ceremony. The team was seen off earlier at the Paro Shaba Commando Wing by the families and friends, with prayers offered at the Commando Wing Lhakhang for a successful deployment. Meanwhile, the main contingent, which departed on November 6th, has reached safely in Bangui, the capital of Central African Republic, and commenced their duty. Bhutan's contingent is in the Central African Republic as part of MINUSCA, a UN peacekeeping mission to help and protect civilians in the country under Chapter 7 of the UN Charter. The contingent, which is a light quick reaction force, comprises 180 personnel. Sonam Pem for BBS News. The month-long Kuenkheng Kabum Jaklung prayer ceremony in Thimphu has come to an end. Thousands of devotees have been gathering at the Kuensel Phodrang every day to attend the prayers. As the prayer ceremony came to an end, a Chokhor was held, followed by five-day Moenlam Chenmo. The National Assembly has unanimously adopted the Gyalsung Bill of the Kingdom of Bhutan 2022. During the deliberations, a few members of the National Assembly raised concerns pertaining to the training's ineligibility criteria. The members claimed that the opportunity should be given equally to all, irrespective of criminal records. Prior to the introduction of the bill, the National Assembly Speaker read out the Royal Kashog on the Gyalsung Bill. The Gyalsung Bill states that a child who is serving a sentence for a third-degree felony and above shall be ineligible. But a few members of the parliament stated that they too should get the training as it will help bring a positive change in their lives. མང་ཤོས་ར་ཡ་བྲལ་ལུས་པའི་ཕམ་ཡམ་ཡོམ་ཡོད་ཀྱི་སྦེ། ལ་ལུ་ནཱ་རྒྱུས་མེད། ལ་ལུ་ཁ་མེད་པའི་གི་ཕམ། ཏེ་ད་ལ་ལུ་ཁྲིམས་ཧ་མ་གོ་བའི་གི་ཏེ་ད་ཕམ་འདི་ཚུ་གི་ཨ་ལུ་འདི་ཚུ་ག་ར་ཏེ་ད་དོ་དམ་གྱི་རྒྱབ་ཁ་ལུ་རྒྱལ་སྲུང་ནང་18་ལྷོདཔ་ད་ལུ་འཛུལ་ནི་གི་གོ་སྐབས་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མི་མནོ་ནི་ཡོད་མི་གིས་འཛུལ་མེད་པར་ན་གཞོན་འདི་འཛུལ་ར་འཛུལ་འོང་ཟེར་ཞུ་ནི་ཨིན་ལགས། Tashi Sonam Kinga, who is leading the National Service Corps Working Group and who introduced the bill to the House, clarified the criteria will not impact a huge number of youth. ད་འོས་འབབ་མེད་པའི་གི་གནས་ཚད་ཟེརཝ་ད་ལུ་ད་འོས་འབབ་མེད་མི་ཡང་ཧ་ལམ་བརྒྱ་ཕྲག་སྟོང་ཕྲག་སྦེ་འཐོན་རུང་མི་འགྱོ་ག་མནོ་བའི་གི་ཐུགས་ཀྱི་ཚ་གྱང་རེ་ཡོདཔ་འོང་། དེ་བཞེས་མ་ཅིག་ཟེར་ལགས། དཔྱེ་ཙམ་ཅིག་སྦེ་ཞུ་བ་ཅིན་ལགས། ད་རེས་ཀྱི་དྲང་ཁྲིམས་ཀྱི་རྩིས་ལས་བརྟེན་ལྟཝ་འདྲཝ་ཅིག་འབད་བ་ཅིན་གནམ་ལོ་2001་ལས་ད་22་ཀྱི་བར་དུ་དབྱེ་རིམ་གསུམ་པ་ཕོག་མི་བིད་དོ་གཉིས་ར་མས་ལགས། དབྱེ་རིམ་བཞི་པ་ཨ་ནི་ཡང་ངེས་ལེགས་བཅར་འདོད་ཅན་དང་རྒྱུན་འཇགས་གནས་བརྒལ་པ་འབདཝ་ལས་ཡར་སེང་འབད་མི་བིད་དོ་གཅིག་ར་མས་ལགས། The bill also talks about the offences and penalties related to registration of the training, the Gyalsung training, and the Gyalsung duty. The Parsam Shongphu Member of Parliament suggested reducing the grading for the offence of evading or deserting the training could be reduced to a misdemeanor from a fourth degree felony. ཏེ་ག་དེམ་ཅིག་སྦེ་ ཏེ་ང་བཅས་ཀྱི་ཏེ་ཁྲིམས་འདི་ཏེ་དབྱེ་རིམ་བཞི་པ་སྦེ་བཞག་པ་ཅིན་ཏེ་སྦྱོང་བརྡར་འབད་ནི་འབྲུག་པའི་གི་མི་ཟེར་ང་གིས་ཕྱག་ཞུ་ནི་ཨིན་ཟེར་མེན་པར་ཏེ་ང་ག་དེམ་ཅིག་སྦེ་མ་འགྱོ་བ་ཅིན་ཏེ་ཁྲིམས་ཕོག་ནི་མས་ཟེར་ཏེ་ཨ་ནེ་སྦེ་ཏེ་མནོ་བསམ་བཏང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི། ཏེ་གཞན་མི་རྒྱལ་ཁབ་དང་ང་བཅས་རྒྱལ་ཁབ་འདི་མི་འདྲ་ཟེར་ཞུ་ནི། ང་གིས་འབད་བ་ཅིན་ཏེ་ན་གཞོན་ག་ར་གིས་ཏེ་འདི་བཟུམ་སྦེ་ཏེ་ལས་རིམ་ནང་འདི་བཅའ་མར་གཏོགས་འོང་ཟེར་ང་རའི་ཁ་ཐུག་ལས་རེ་བ་ཡོད། However, Tashi Sonam Kinga said a lighter penalty may lead to disparity in the society, since reducing the degree would make the offence compoundable, meaning those who can do so would pay fines instead of undergoing the training. However, after the deliberations and clarifications, the members agreed to all the clauses in the bill. The bill was passed after all the 45 members present in the House voted in favor of the bill. Kinley Dem for BBS News. The Gyalsung Bill has been passed to the National Council and will be deliberated tomorrow. The first batch of the Gyalsung program is expected to commence in 2024, and the training will be a year-long one. Our next story brings you the details of the Gyalsung program. The Gyalsung Bill is His Majesty's vision to institutionalize the Gyalsung to empower all Bhutanese youth in the process of nation building. It is to further enhance the security, peace, unity, harmony and sovereignty of the nation. རྒྱལ་སྲུང་ལས་བརྟེན་ཏེ་དང་པ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བསྐལ་པ་མ་སྟོངས་ཀྱི་བར་དུ་གནས་ནི་དང་། གཉིས་པ་ཆབ་སྲིད་གོང་ལས་གོང་དུ་འཕེལ་ནི། གསུམ་པ་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དཔལ་ཡོན་ཡར་དྲག་བཏང་ནི་འདི་དུས་དང་རྣམ་པ་ཀུན་ཏུ་ཁག་ཆེ་བའི་ཁར་ན་གཞོན་ཚུ་གི་རྒྱུད་ལུ་ཕྱིའི་རིག་རྩལ་དང་འཇོན་ཐང་ནང་ན་དཔལ་ལྡན་འབྲུག་པའི་གི་ཁྱད་ཆོས་བཟང་པོ་ཚུ་བསྟན་བྱིན་དགོཔ་ཨིནམ་ད་ཨ་ནི་ཕྱི་ནང་གི་ཡོན་ཏན་ཚུ་ཕམ་དང་སློབ་དཔོན་ཚུ་གིས་བསྟན་བྱིན་ནི་གི་སྒོ་ལུ་རྒྱལ་སྲུང་ལས་རིམ་གྱིས་སྦེ་རྒྱ་ཆེཝ་སྦེ་ཕན་ཐོགས་དགོ་པའི་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་གསུངས་གནང་མི་འདི་ག་ར་གིས་མཁྱེན་གསལ་ཆེཝ་ཅིག། As a one-time measure, the Governing Council will determine the eligibility criteria for the first batch of Gyalsung cadets. However, a medically unfit person deemed by the medical board will be exempted from training. Tashi Sonam Kinga, while introducing the bill, said the Gyalsung training program is a one-year integrated training program mandatory for all youth attaining the age of 18 or after completion of grade 12 if they are in school. ལས་རིམ་འདི་དང་པ་ད་རིས་ནངས་པ་ང་བཅས་ར་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་གློ་བུར་གྱི་ཉེན་འཚུབ་ཐོན་ཏེ་འཚབ་འཚབ་རུ་རུ་སྦེ་གདོང་ལེན་འབད་ནི་གི་དོན་དག་ལུ་དམག་སྦྱོང་གཞི་བཙུགས་ཟེར་ན་ཨིན་ར་མེན་པས་ཟེར་ཞུ་ནི་ཨིན། གཉིས་པ་རྒྱལ་སྲུང་སྦྱོང་བརྡར་དང་དེ་གི་ཤུལ་ལས་རྒྱལ་སྲུང་ཞབས་ཏོག་ཡང་གཞན་མི་གི་རྒྱལ་ཁབ་ནང་བཟུམ་དམག་སྦྱོང་རྐྱངམ་ཅིག་དང་དམག་གི་ཞབས་ཏོག་རྐྱངམ་ཅིག་མེན་པར་གཙོ་བོ་རིག་རྩལ་དང་སྒྱུ་རྩལ་ལག་ཤེས་དང་སྦྱོང་བརྡར་ལྕོགས་གྲུབ་དང་འཇོན་ཐང་ཡར་དྲག་བཏང་ནི་གི་ལས་རིམ་ཨིན་པའི་སྒོ་ལུ་ཤུལ་ལས་ཞབས་ཏོག་ཡང་མང་ཆེ་བ་ཅིག་ཁས་བླངས་ཞབས་ཏོག་ཞི་བའི་གི་ཞབས་ཏོག་ཞུ་ནི་གི་གོ་སྐབས། According to the bill, the Gyalsung program will consist of Gyalsung training, Gyalsung duty, and Gyalsung reserve. The Gyalsung training will consist of basic military training, national education and life skills training, specialized training, and any other training as may be determined by the governing council. A Gyalsup has to render Gyalsung duty till the age of 35, after which he or she will serve as Gyalsung reservist until 45 years. After that, he or she may continue to serve as a Desup. As per the bill, upon requirement, the governing council and the headquarters can call for mandatory duty and voluntary duty, respectively. As of now, there are five Gyalsung training centers that are under construction. Kinley Dem for BBS News. The National Council has also adopted the Gyalsung Bill of Bhutan 2022. Prior to the adoption of the bill, one of the members asked the steering committee about the plans to make the Gyalsung program inclusive for youth with disabilities. According to Chapter 4 of the Gyalsung Bill, a person will have to undergo medical examination for the Gyalsung training. If considered medically unfit by a medical board, he or she will be exempted from the training. On this, the National Council member from Gasa questioned the National Service Corps Working Group if youth with disabilities who are interested can also take part in the Gyalsung program. ང་བཅས་ར་གི་འབྲུག་རྒྱལ་ཁབ་ཀྱི་སྲིད་བྱུས་རྒྱལ་ཡོངས་ཀྱི་དམིགས་གཏད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ད་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ར་ཆོས་ཡོན་ཏན་རྐྱངམ་ཅིག་ལུ་ཐོན་ནི་མེན་པ་ལགས། འབྲུག་རྒྱལ་ཁབ་ནང་བཞུགས་མི་ག་ར་ལུ་ཐོབ་དགོ་པས། དེ་བཟུམ་སྦེ་ང་བཅས་ར་གི་དབང་པོ་སྐྱོན་ཅན་མིག་གིས་མ་མཐོང་རྐངམ་པ་མ་ཚུགས། ཏེ་ཨ་ནི་ཚུ་ལུ་གོ་སྐབས་ཅིག་ག་དེ་སྦེ་ད་བཟོ་ནི་གི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག། Responding to the query, the member of the National Service Corps Working Group, Dasho Sonam Kinga, said the Gyalsung training is indeed an inclusive program. Explaining further, he said although youth who are medically unfit will be exempted from the training, the Gyalsung office has plans to come up with an alternative customized program for them. གདོང་ལེན་འདི་འདུག། ཏེ་གཟུགས་ཁམས་ལུ་དབང་པོ་ལུ་ཡོད་དེ་འབད་རུང་ཡང་ད་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་གོ་སྐབས་ང་བཅས་ཡང་ཞུ་དགོ་ཟེར་ར་མཐོང་ཡར་སོང་པ་ཅིན་ཏེ་ཡང་ཆ་འདི་ཡོད་དེ་འབད་རུང་ཡང་ཏེ་སྦྱོང་བརྡར་འདི་ད་མ་འདྲཝ་ཅིག་ཐབས་ལམ་སོར་ཆུད་ཅིག་སྒྲིག་སྟེ་གི་སྦེ་འབད་ནི་གི་ཏེ་མནོ་བསམ་བཏང་སྟེ་ང་བཅས་ར་ཐག་ཡང་དེ་སྦེ་བཅད། ཏེ་དེ་འབདཝ་ལས་བརྟེན་གཅིག་མེན་གཅིག་འབད་ཐབས་འདི་ཏེ་སྒྲིག་སྟེ་གཙོ་བོ་ར་གོ་སྐབས་བཟོ་ནི་ཏེ་ཕྱག་ཞུ་ཚུགས་ནི་གི་ས་གོ་བཟོ་ནི་འདི་ཁག་ཆེ་ཟེར། The Gyalsung Bill was adopted by all 24 members present during the deliberation today. The bill will now be submitted for royal assent. Samten Dolkar, BBS News. The stakeholders in the tourism sector are hoping that they will now be consulted for any policy matters as the Tourism Council of Bhutan becomes Tourism Department under the Economic Affairs Ministry. They said there was a lack of consultation while the TCB operated as an autonomous agency. The TCB was renamed and became Tourism Department earlier this week as part of the ongoing transformation. The renaming of TCB on Tuesday was met with criticism, with some netizens commenting that a mere change in the name wouldn't bring about any changes. However, the immediate stakeholders of the tourism sector, including tour operators, hotels and restaurants, and guides, have bigger hopes and aspirations. They said, headed by a minister and a secretary, the department will become more accountable and engaging. With the new change, we are hoping that, you know, the fund allocation for Department of Tourism would be much bigger than in the past. And also we are hoping that there would be genuinely, you know, more training and refresher courses given to the guides. Of course, there was a focus in tourism activities, but now with it being under the Ministry of Economic Affairs, we feel that there will be better synergies, better planning, and better implementation la. We hope that whatever decisions are made, we are not kept in the dark, firstly, because I think a lot of challenges in the past has been lack of consultation and also lack of information sharing la. So we feel if we are included in the decision-making process, firstly, people will be aware. The Association of the Bhutanese Tour Operators, in a written statement, also said the new Department of Tourism will hopefully provide more accountability, efficiency, and stakeholder consultation. Under TCB, ABTO felt that there was a lack of regular stakeholder consultation. With the new reforms, we hope there will be more efficiency in service delivery and more quality standard implementation. The stakeholders said the TCB do not consult the stakeholders for any decision making or change in policy matters. Some of them said they weren't consulted even during the latest transformation when the TCB became a department under the Economic Affairs Ministry. Some said they were consulted only in the later stages. Since its inception in 1971, the Tourism Department has changed its name several times and was placed under various ministries. It first started as Department of Tourism under the Finance Ministry, then became Bhutan Tourism Corporation under the then Ministry of Communication in 1983 and Tourism Authority in 1991. And in 1999, it was again renamed as Department of Tourism under the Ministry of Trade and Industry, which became the Tourism Council of Bhutan in 2008. Samten Dolkar, BBS News. Your travel experience on the national highways is expected to become better. Next time you're on the road, the chances of getting stuck in a roadblock will likely be less. This is because the Department of Roads will now be using drones to fetch data during disasters such as landslide, which is a major cause of roadblocks, especially during monsoon. To date, it has remained a challenge for the DOR officials to carry out assessment and report roadblocks on time. This aerial shot of the national highway at Songkalung between Trongsa and Zhemgang was captured by a drone. The stretch of the highway is considered prone to landslide. Engineers from the Department of Roads offices in Mongar, Trongsa, Trashigang, Zhemgang and Thimphu captured the footage while learning how to fly a drone. The engineers learned how to gather data during disasters such as landslide by flying a drone. A mentor from Japan is training the engineers. He says this drone can fetch data and pictures by flying almost 8 kilometers horizontally and up to a height of 100 meters within a short period. If landslide occur, we can't go near. But using drone, we can fly from distance, and we can know how big the landslide is, and we can know many, many information for landslide very safety. Besides, the use of drone can reduce the time and dependence on manpower while gathering information such as slope risks assessment to begin construction of new roads. During disasters such as landslides, we do not know what has happened on the other side of the road when there is no bypass. So it is difficult to decide the number of machines and people to be deployed at the site. Likewise, we update roadblock information on social media, but they are not really accurate. Hence, using drones, we will henceforth be able to provide realistic information to public. Even in the case of bridges, we will be able to carry out routine maintenance easily. For instance, drones can easily reach and take pictures of parts that require maintenance, such as underneath the bridge, which is otherwise difficult manually. The Department of Roads received two drones from JICA earlier this month. The department plans to train its engineers in all the regional offices. For Pasa in Trongsa, Pupkin, BBS News. And this is all we have for you this week. Thank you for watching. Goodbye. The Chhukha Dzongkhag announces the general public that the annual 3 days Moenlam Chenmo will commence from 15th till 17th of November 2022, followed by 1 day Sokha on 18th of November 2022 by the Venerable Tshoki Lopen of the Zhung Dratshang at the Gedu Moenlam Chenmo ground. The Department of Agricultural Marketing and Cooperatives under the Ministry of Agriculture and Forest notifies all the potato growers that potato marketing, especially through the auction, is progressing well and is expected to continue for a while. In this regard, farmers are encouraged to avail the current market opportunity and not hoard the produce. The future market is uncertain as the potato prices are likely to fall soon due to competition from other potato sources. Exciting offers on BS6 Eicher vehicles, stock, genuine Eicher spare parts, lubricants and Apollo tires. Visit its stall at STCBL Eicher showroom at Babesa Expressway to avail attractive discounts from 11th till 15th of November 2022 and a chance to win exciting gifts on every purchase. For more details, please log on to www.stcb.bt. Introducing BNB MPay Monthly Sweepstakes. Use MPay and win exciting prizes. 14 prizes every month, from free city bus smart cards to free data and more. Use MPay and get paid. Plan your next spiritual journey this winter to Bodh Gaya with Druk Air. Book your flight before seats get sold out. to be present in offering prayers at the Great Sakya Moenlam, Dolma Bumchok Moenlam, the Nyingma Moenlam Chenmo, and recitation of 21 Tara supplication prayers at Mahabodhi Temple at Bodh Gaya. Drukair flights will operate twice a week, every Wednesday and Sunday from December. For any queries and booking, email at inquiry@drukair.com.bt or call toll-free number 1300. You can also book flights using Drukair's mobile app from the comfort of your home and pay online. The Bhutan Broadcasting Service would like to inform that the practical test for the post of driver will be held on Wednesday, 16th of November 2022. Therefore, applicants are requested to report at BBS complex as per the details uploaded on our website. For further information, please visit www.bbs.bt. སྐུ་གཟུགས་བཟང་པོ་ལགས། We've had quite an eventful October. Moving forward, we hope you're just as excited about the lineup of programs we have for the month of November. For our little ones, we're delighted to present an exclusive home-produced series featuring local authors and books, animated and narrated in Ngalu Sunchi Tang. For our older audience, we have a myriad of both local and international selections. In engineering the future, a global industrial revolution is on the way, driven by passion and dedicated individuals intent on shaping the new world into a cleaner, greener world. Similarly, we cover the issues of waste management and how policies can help shape a cleaner Bhutan, and how you can also play an important role in this four-part docuseries produced by the National Environment Commission. In Bright Now, we explore advances in technology, pivotal moments in history, and the fascinating people at the center of it all. Find our entire program list on our social media so that you don't miss out on any of these fantastic shows. BBS Channel 3, learn something. ཝའི་ཚེ་རིང་། ང་ཨིན་ཝའི་རྡོ་རྗེ། ཏེ་ཁྱོད་ག་དེ་སྦེ་ལེགས་ཤོམ་སྦེ་ར་ཡོད་ག། ཝའི་ང་ཆ་རོགས་ཅིག་འབད་ན་ཝའི། ཨོ་རྡོ་རྗེ་ཝའི། ད་ཡུན་རིངམོ་ར་ཡར་སོང་སྨོ་ལོ་རྒྱུས་ར་མེད་པར། ཡོད་ཝའི་ང་ལེགས་ཤོམ་སྦེ་ར་ཡོད་སྨ་རེ། ཏེ་ག་ཆ་རོགས་ཅིག་འབད་དགོཔ་ཐོན་སོང་སྨོ་ཁོ་རེ། ཝའི་ང་ལུ་ཁྱིམ་ནང་གི་ལུ་ལཱ་འབད་མི་ཅིག་ངེས་པར་དུ་དགོཔ་ཐོན་སོངམ་ཨིན་ཟེར། ཏེ་དེ་འབད་ནི་དེ་གིས་ཁྱོད་ཀྱིས་ཕར་ས་མཚམས་ཀྱི་ཕྱི་ཁ་ལས་ང་ལུ་ལཱ་འབད་མི་ཅིག་འཚོལ་གནང་ཟེར་སླབ་ནི་སྦེ་ཨིན་ཏེ། ཏེ་ཟླཝ་རེ་ལུ་དངུལ་ཕོགས་10000་རེ་བྱིན་འོང་ང་གིས། གཙོ་བོ་ར་ལཱ་འབད་མི་འདི་ཁྱོད་ཀྱིས་འཚོལ་ཚུགས་པ་ཅིན་ནཱ་ཁྱིམ་འོང་ནི་གི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་ག་ནི་ཡང་མེད། ང་ཤེས་པ་ལས་ཁྱོད་ངོ་ཤེས་འདྲ་ཤ་ཡོད་ཟེར། ཨའོ་ཨ་ནི་དེ་སྦེ་ང་འབད་མི་ཚུགས་མས་ཁོ་རེ། དེ་འདི་ཁྲིམས་ལས་འགལ་ལཱ་ཅིག་ཨིནམ་ལས་སྡུག་ས་ཚུད་ནི་ཉེན་ཁ་འདུག་མེན་ན་ཏེ། ཙ་ཡི་ཝའི། སྟབས་མ་བདེཝ་ག་ནི་ཡང་མི་ཐོན་ཟེར། ཁྱོད་ར་ལཱ་འབད་མི་དེ་ར་འཚོལ་གནང་ཤིག། གཞན་མི་ག་ར་ང་ར་གིས་འབད་འོང་། ཏེ་ངེའི་ཁྱིམ་ནང་ལུ་ལཱ་གཡོག་འབད་ནི་གི་དོན་ལུ་རྐྱངམ་ཅིག་མ་གཏོགས་གཞན་མི་ག་ནི་ཡང་མེད། ཁྱོད་ཤེས་མེན་ན་ཏེ་ཝའི། ཙ་ཡི་དེ་མ་འབད་ཨའི། ཝའི་དེ་དེ་ཞབས་དྲང་། ད་མ་ཧིའུ་མེན་ཊེ་ཕི་ཀིང་ཟེར་མི་ནག་ཚོང་འཐབ་པའི་ཉེས་ཁྲིམས་ང་བཅས་ར་གཉིས་ཆ་ར་ལུ་ཕོག་སྟེ་བཙོན་ཁྲིམས་ཆ་ཞུ་སྡོད་དགོཔ་ཐོན་འོང་མས། The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and welcome to BBS News. I'm Kezang Wangmo. In the headlines. Death count from Takti bus accident goes up to six. RCSA announces childbirth allowances for civil servants. And Samdrup Jongkhar Thromde's initiative to enforce ban on plastic bags hindered by people going shopping to Indian border towns. An update on the Takti bus accident which occurred yesterday. The search and rescue team has been able to locate the three missing passengers from the accident site. The death toll from the accident now stands at six. The remaining 18 people who were on the bus are recovering at health facilities and hospitals in Chukha and Thimphu. A passenger bus with its driver and 23 monks of the Kanglung Shedra in Trashigang plummeted off a cliff between Takti and Gedu in Chukha yesterday afternoon. They were on their way back after attending the oral transmission and Moenlam Chenmo in Thimphu. The Ta Dzong Royal Heritage Museum in Trongsa has opened a temporary exhibition platform for private art collectors. The platform was opened on Friday, coinciding with the birth anniversary of the fourth Druk Gyalpo. According to officials, the platform will merge the artifacts of the general public with the existing museum items and provide more variety to visitors. The royal attires of the first hereditary king and great Grand Queen Mother were on exhibition as part of the opening event at the Royal Heritage Museum. Visitors were also able to see many historical royal objects such as weaponry, traditional containers, and His Majesty the King's inspirational addresses. The curator says such a temporary exhibition is introduced for the first time in the country to provide more variety to the visitors. མི་སེར་གྱི་ལགཔ་ཁར་འབད་དེ་འབད་རུང་ཏེ་སྒེར་པ་གི་ལགཔ་ཁར་འབད་དེ་འབད་རུང་ནི་དང་ཕུ་གི People have numerous ancient artifacts, but keeping them safe at home is a challenge. There are chances that such precious items might get spoiled. Hence, our aim is to preserve and maintain those objects and return them safely after the exhibition or when it is time to return them. ཅ་ལ་འབག་འོང་པ་ཅིན་ཅ་ལ་འདི་ང་བཅས་ཀྱིས་ཉམས་སྲུང་འབད། The museum has designated five galleries for the exhibition. From ancient Bhutanese textiles to Thor and Zang or ancient bronze pots, the galleries have them all. Not only we Bhutanese people are benefited, but through this exhibition, foreigner can also get a chance to see the things that are preserved during our forefathers' time. And not only that, if there are lots of foreigner visiting all those things, then surely there will be lots of tourists visiting our countries, and your child will get a chance to see as well. It's really a pleasure for me to see the old ghosts from the first and the second king, and all this old thing from the kings. It is really, really worth to see. The temporary exhibition will be held every year hereafter. Besides the displays of rare and precious artifacts of the Wangchuck dynasty in the Adal Lhakhang of the museum. The museum, dedicated to the monarchs, was constructed in 2008. For Passang in Trongsa, Kinley Dem, BBS News. It has been about 2 years since a motorable bridge was constructed in Bali Chiwog of Punakha, but the road has remained mostly unused until now due to an incomplete bridge. Without the bridge, the road remained unconnected and people continued with their struggles, especially while transporting farm produce to the market. But today, the wishes of the people of Bali have been fulfilled. The 150-foot-long Bailey Bridge was inaugurated yesterday. The construction of the bridge took almost 2 years to complete due to the pandemic. The contractor asked for the contract to be terminated a few months ago due to cost escalation caused by the pandemic. The district administration, with support from the Construction Development Corporation Limited, then completed the construction of the bridge. Despite the delay, people are happy as they no longer have to suffer like in the past. We are old. Moreover, we don't have enough manpower, and it is very difficult to transport farm produce like those days. But now we can easily take it to the market. Even if we cannot go to the market, buyers can come to our village. Earlier, we had to harvest the chilies in the morning hours and arrange for it to be transported in the afternoons. But now we can harvest it in the evening hours and conveniently transport it in a vehicle the next morning. Earlier, the elderly people traveled through the old trail. We couldn't use the ropeway as it is risky. But now it has become convenient for us as well, thanks to the bridge. According to the district administration officials, measures have also been put in place to ensure the safety of the bridge. We needed to change the river direction so that it didn't directly hit the bridge. So we have constructed the boulder protection to protect the abutment. Likewise, the bridge materials are also new. The bridge was constructed at a cost of over 20 million ngultrum, which was supported by the Government of India. Bali Chiwog has 30 households and is one of the highest vegetable producing regions in Punakha. For Changa Dorji in Punakha, Tsering Zam, BBS News. The Royal Civil Service Commission has announced that it will be starting a childbirth allowance under its Civil Servants Welfare Scheme, or CSWS. As per a news release, a lump sum amount of 10,000 ngultrum will be given to members of the CSWS on the birth of a child with effect from 11th November this year. This, according to the RCSC, is part of their effort to explore avenues to introduce additional welfare benefits to cater to emerging needs of civil servants. And in rural pockets of the country, successful farming is crucial for economic prosperity, but this has remained an unrealized dream for decades for farmers of Sambe Gewog in Haa. Lack of irrigation facilities has impeded their efforts in commercial farming. However, this problem is likely to be solved now as farmers have received a reliable irrigation water supply under the Desuung National Service Water Project. 12 households of Shava village under Sambe Gewog say the irrigation water supply which they received a week ago has given them a new lease of life. They now look forward to taking up commercial farming on a large scale and boost their incomes. Earlier, such farming endeavors remained unfulfilled despite favorable weather conditions. According to the farmers, rice cultivation over the years decreased from 20 to 8 acres, and this was largely due to the erratic irrigation water. ཧེ་མ་འདི་ང་ཚོ་ཆུ་གི་དཀའ་ངལ་གནམ་མེད་ས་མེད་ཡོད་ཟེར། Earlier, we had acute water shortage, especially during the paddy cultivation season. Those were days of hardship. Now, we are so grateful that we received a reliable water supply as a gift from the throne. We are hoping to grow paddy in the future. We have many arable land which are left fallow due to shortage of water. Now with this project, we will revive all fallow land and put them to use. We also face inadequate drinking water, which is only sufficient during summer and otherwise in the winter. All these problems will be solved now. ཏེ་ད་སབ་ཇི་གི་ལཱ་འདི་ག་བཟུམ་སྦེ་འབད་དེ་ར་འབད་རུང་ Till date, we have not been able to grow vegetables in abundance since we didn't have enough water. Now, things are looking promising and we hope to grow all vegetables. མ་གཞི་ཏེ་ད་འབད་ཚུགསཔ་འདྲཝ་ཅིག་འབད་བ་ཅིན། The 10th month-long integrated irrigation project commenced in January this year. The project, worth more than 7 million ngultrum under the flagship National Water Program, was successfully completed by about 40 desuups. The reservoir has a water storage capacity of over 150,000 litres. Such irrigation facilities are timely, with climate change becoming more evident on agricultural communities across the world. For Namgay Wangchuk in Paro, this is Pema Lhaden, BBS News. The Zambhala Cooperative, which is run by a dairy farmers group in Norbugang Gewog, is one of the most successful cooperatives in Pema Gatshel district, but it is faced with space crunch affecting the growth of the business. However, the problem may end soon since the cooperative's new milk processing unit is almost complete. This double-storied traditional house will become a milk processing unit, or MPU, for the Zambhala Cooperative in a month or so. Currently, the house is being painted. Its construction began in early of 2020. At the moment, the MPU is housed in a congested one-storied house. With increasing membership, the cooperative said it is challenging to ensure a favorable working environment. The cooperative, established in 2016, currently has 70 members. Due to limited space, cheese and butter storage boxes and some pots are also kept outside the unit. We collect huge quantities of milk, but our MPU is small, which causes challenges in our works. Due to space crunch, it is also difficult to maintain hygiene. We are waiting for the completion of the new MPU. Once we shift there, all the problems will be solved. Even around this time of the year, the cooperative collects more than 1,000 litres of milk from its members every day. It produces about 700 to 800 cheese balls and 30 to 35 kilograms of butter in a day. The production increases during the summer season. The cooperative supplies its products to Thimphu, Nganglam and Panbang. For Thinley Dorji in Pema Gatshel, this is Pema Lhaden, BBS News. Residents of Gelephu Thromde in Sarpang can now pay their water bills, property taxes and rental payments online. The Gelephu Thromde launched the GT Pay app for online bill payment on Friday. Thimphu and Phuentsholing Thromdes also have similar bill payment apps, while Samdrup Jongkhar Thromde is also developing one. Gelephu Thromde has a population of more than 10,000 people. ཏེ་རེས་སྐབས་འདི་ཏེ་ནཱ་ཚོང་ཁང་སྒོ་བསྡམས་སྦེ། We have a shortage of manpower and sometimes we have to close our shop to go to the Thromde office to pay the bills. The app will be convenient for everyone in Gelephu town. བ་ཟ་ནང་སྡོད་མི་ག་ར་ལུ་སྟབས་བདེ་ཞུ་ནི་ལགས། ཧེ་མ་ཏེ་ཨ་ནི་ཨོན་ལའིན་གྱི་སིསི་ཊེམ་མེད་པའི་སྐབས་སུ་ལུ་ཏེ་ཁྲོམ་སྡེ་གི་ཨོ་ཕིསི་ནང་ར་འགྱོ་དགོཔ་ཨིན་པས་ཟེར་ཞུ་དོ་ལགས། In the past, without an online system, we had to go to the Thromde office. But now we can pay the bills from our home using our mobile phones. ཕོན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ཝ་ཊར་བིལ་དང་ཨ་ནི་ཚུ་སྤྲོད་ཚུགས་ནི་མས་ཟེར་ཞུ་ནི་ལགས། Samdrup Jongkhar Thromde has been continuing with its efforts to keep the town free of plastic waste. The Thromde administration still enforces the ban on the use of plastic bags, but the endeavor is now facing a new challenge. People go to the Indian border towns for shopping and return with plastic shopping bags. With the help of regular sensitizations and monitoring by authorities, residents say Samdrup Jongkhar Thromde has been able to control its plastic waste to some extent. Only transparent plastics are allowed for packaging goods, while the public and shops are discouraged from using plastic bags. But with the opening of the border gates, this initiative to manage plastic waste in the area has come under threat of failure. Every day, more than 100 people visit the Indian towns across the border for shopping. And when they return, people come with the goods placed inside plastic bags. At the border gates, there's no one to monitor this. Some sections of the society, especially the business people, are calling for the authorities to step up and enforce the rules uniformly. Plastic bags are not allowed here in the market, but people can freely bring it from across the border. So I don't think it's of any use if this continues. Plastic bag from across the border will also pollute the environment. We are not allowed to give plastic carry bags, but many people bring things in plastic carry bags from the towns in India, and I think it is allowed. Most of the people go across the border. It would be better if they started monitoring at the border gate. Right now, everyone is bringing goods in plastic shopping bags and they will throw these bags here. The Thromde office says they are planning to hold talks with relevant agencies to address this issue. ཅིག་ང་བཅས་ཀྱིས་ད་མི་གོ་བ་བརྡ་སྤྲོད་ཀྱི་ལས་རིམ་སྨོ་ཨེཌ་ཝོ་ཀེཊ་ཅིག་འབད་སྦེ། We will carry out some awareness programs. We will meet with stakeholders like the police and customs officials so that we can stop people from using plastic shopping bags. ཅིག་ཁར་འབྲེལ་བ་འཐབ་སྟེ་གིས་ང་བཅས་ཀྱིས་སྤྲོད་བཅུག་སྦེ་ད་མ་པ་ལས་ར་ད། The country first banned the use of plastic bags in 1999, grabbing international headlines. But after years of struggle to enforce it, the National Environment Commission issued a reinforcement notification in 2019 with fines for defaulters. The usage of plastic bags still remains common across the country. For Kinley Wangchuk in Samdrup Jongkhar, Yeshe Gyaltsuen, BBS News. Zhemgang town has a karaoke bar now. While this might sound funny and unworthy as news, it is worth all the while for residents in the district. Zhemgang has not many options when it comes to entertainment. The new karaoke bar opened last week has given the residents a respite from their busy lives. Tenzin Kinjom started her karaoke bar on the outskirts of Zhemgang town. The 27-year-old left her job to venture into this business. She says it was very difficult for her to meet the required standard of an entertainment center. According to her, she invested about 1 million ngultrum to fully set up and make her karaoke bar operational. ལཱ་སོ་སོ་ཅིག་མ་འབད་བར་ཨ་ཙི་ཅིག་སྟབས་ཅིག་མེད་དེ་ནི་མེད་ཟེར། After resigning from my job, I felt it was not good to remain idle at home. I also saw a news piece in media stating that people out here need an entertainment center. So I immediately took a decision to open a karaoke bar where I thought it would serve people's purpose for good cause and mine too. ཨ་ཙི་ཕན་ཐོགས་ནི་མས་ཟེར་མནོ་སྟེ་ཨ་ནི་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ཨིན། Today, she has a considerable number of patrons for her business. This is the first karaoke bar in the entire Zhemgang town. ཏེ་ཨོམ་ལ་ངེས་པ་དེ་ལུ་ཏེ་ང་བཅས་ར་ When we are bored, it is good to come here. Before, we passed our free time witnessing local sporting events, watching TV, and sometimes simply staying idle at home. However, now we have two karaoke centers in Zhemgang, and we occasionally come here and enjoy. ཏེ་ཤིན་པ་ཅིན་ཕར་དང་ཚུར་འགྱོ་ནི་ག་ཏེ་མེད་ལགས། ད་ཡར་རྒྱས་གོང་འཕེལ་ཟེར་རུང་ག་ཅི་ར་ཟེར་རུང་This is a new development in Zhemgang. We cannot compare past and present world because it has totally changed. We need such recreational centers. So I feel the modern world needs all sorts of centers for people to live happily, unlike in the past. ས་ཁོ་ལུ་འབབ་དོ་བཟུམ་སྦེ་ག་ཏེ་འགྱོ་རུང་ཏེ་དགའ་ཏོག་ཏོ་ག་ཏེ་འགྱོ་རུང་སྐྱིད་ཏོག་ཏོ། Most of Kinjom's customers are housewives and office goers. They consider this karaoke center as a good recreational facility for them to rejoice once in a week or month after a tiring office work and household chores. While Kinjom is enjoying a brisk business today, there is this growing concern that it is not going to last long. Another karaoke bar was also opened in the middle of the town just recently, and like most business ideas in the country, many will follow suit. For Pema Samdrup in Zhemgang, Kinley Dem, BBS News. Now a reminder of the headlines. Death count from Takti bus accident goes up to six. RCSC announces childbirth allowances for civil servants. And Samdrup Jongkhar Thromde's initiative to enforce ban on plastic bags hindered by people going shopping to Indian border towns. Now the weather update from the NCHM. Tomorrow is expected to be mostly sunny to partly cloudy across the country. The weather on Tuesday and Wednesday is likely to be partly to mostly cloudy. There's also a possibility of light rain or snow at high altitudes and passes. And gusty winds are likely over the northern parts in the next 3 days. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Chhukha Dzongkhag announces the general public that the annual 3 days Moenlam Chenmo will commence from 15th till 17th of November 2022, followed by 1 day Tsoekha on 18th of November 2022 by the Venerable Tshoki Lopen of the Zhungdra Tsha at the Gedu Moenlam.